བཟང་པོ། ད་ད་རིས་ང་བཅས་རྒྱང་བསྒྲགས་ཀྱི་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ནཱ་བཀྲ་ཤིས་སྒང་རྫོང་ཁག་གི་ཏེ་བཀའ་ལུང་བསམ་མཁར་དབུ་ཟུར་རོང་གི་ཏེ་འདེམས་ཁོངས་ཀྱི་ས་གོ་ནང་ལས་སྦེ་ཞུ་དོ་ཞུ་ནི་ལགས། ད་ཏེ་ཞུ་ས་གི་ས་གོ་འདི་ནཱ་ཤེས་རབ་རྩེ་མཐོ་རིམ་སློབ་གྲྭ་གི་ཏེ་སྤྱི་དོན་ཁང་ནང་ལས་སྦེ་ཏེ་དེ་སྦེ་ཞུ་དོ། ཏེ་ལས་རིམ་འདི་ཏེ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ཏེ་དང་པ་ར་ད་རིས་ནཱ་གི་ང་བཅས་ཀྱི་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ནང་ལུ་ཏེ་ད་བྱོན་གནང་མི་རྫོང་ཁག་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གི་ཏེ་རྫོང་རབ་དེ་བཟུམ་ར་བཙག་འཐུ་གི་འབྲེལ་ཡོད་འགྱུར་མི་ལེ་ཤ་ར་འདུག། དེ་ལས་བཀའ་ལུང་བསམ་མཁར་དབུ་ཟུར་རོང་གི་ཏེ་ས་གོ་འདི་ནང་ལས་ཁོང་ར་ནཱ་བཅའ་མར་གཏོགས་པ་ལུ་དངོས་སུ་སྦེ་བྱོན་གནང་མི་གི་མི་སེར་ལེ་ཤ་ར་བྱོན་ནུག་ལགས། ཚོགས་རྒྱན་གྱི་ད་འོས་འབབ་ཡོད་མི་ཚོགས་རྒྱན་བཙུགས་མི་ག་ར་ནཱ་ལུ་བྱོན་གནང་ནུག། ག་ར་ལུ་བྱོན་པ་ལེགས་སོ་ཞུ་ནི། དེ་བཟུམ་སྦེ་ར་ང་བཅས་ཀྱི་ལས་རིམ་འདི་ཏེ་ད་རྒྱང་མཐོང་དང་ཏེ་རྒྱང་བསྒྲགས་ཀྱི་ཐོག་ལས་སྦེ་ཞུ་དོ་ལགས། དེ་འབདཝ་ལས་བརྟེན་ཏེ་སྦེ་ཏེ་རྒྱང་མཐོང་གཟིགས་མི་དང་རྒྱང་བསྒྲགས་ཉན་གསན་མི་ག་ར་ལུ་ཏེ་ད་རིས་ང་བཅས་ནཱ་བཀའ་ལུང་བསམ་མཁར་དབུ་ཟུར་རོང་གི་ཏེ་ད་འདེམས་ཁོངས་ཀྱི་གྲོས་བསྡུར་གྱི་ལས་རིམ་འདི་ནཱ་སྲིད་ཚོགས་བཞི་གི་ཏེ་ངོ་ཚབ་ཚུ་གི་བར་ན་ལུ་ཏེ་ཞུ་ནི་འགོ་བཙུགས་མི་ཏེ་ག་ར་ལུ་ཏེ་ད་བྱོན་པ་ལེགས་སོ་དང་སྐུ་གཟུགས་བཟང་པོ་ཡོད་ཞུ་ནི་ལགས། ད་ལས་རིམ་གྱི་སྒྲིག་གཞི་དང་འདི་ཚུ་སྐོར་ལས་ལོགས་སུ་སྦེ་ག་ནི་ཞུ་དགོཔ་མེད། ག་ར་ད་ཅི་ལས་རིམ་འགོ་མ་བཙུགས་པའི་ཧེ་མ་ལས་ང་ར་གིས་ནཱ་ངོ་ཚབ་ཚུ་ལུ་ཞུ་ཚར་ཡི། ཏེ་རྒྱང་མཐོང་དང་རྒྱང་བསྒྲགས་གཟིགས་མི་ཚུ་གིས་ག་ར་གིས་མཁྱེན་ལགས། ད་ལས་རིམ་ཕུལ་ཏེ་ལེ་ཤ་ཡར་སོངམ་ལས་བརྟེན་ཏེ་སྦེ་ལོགས་སུ་སྦེ་ཞུ་དགོཔ་ག་ནི་མེད། ད་དང་པ་ར་ང་ར་གིས་ཏེ་ད་ཁོང་ངོ་ཚབ་བཞི་གི་ཏེ་ད་ངོ་སྤྲོད་འདི་ང་ར་གིས་ཕུལ་དགོཔ་སྦེ་ཡོད། ཏེ་དེ་ཚུ་ཕུལ་ཞིནམ་ལས་ནཱ་མར་ལས་རིམ་འདི་ཏེ་ཤར་ཤར་སྦེ་འགོ་བཙུགས་ནི་ཞུ་ནི་ལགས། ད་དེ་ཚུ་ནཱ་བཞུགས་སའི་ས་གོ་ཏེ་གདམ་ཁ་ཕུལ་ཏེ་སྦེ་འབདཝ་ད་ལུ་དང་པ་ར་ཏེ་ད་ས་གོ་དང་པ་འདི་ནང་ལུ་ཏེ་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཡོད། ཏེ་ཁོ་གི་མཚན་འདི་དཔལ་ལྡན་རྡོ་རྗེ་ཨིན་ཞུ་ནི་ལགས། ད་ཁོ་གི་ཤེས་ཚད་འདི་འབད་བ་ཅིན་ཏེ་ད་སྤྱིར་བཏང་གི་ཏེ་མཐོ་རིམ་གྱི་ཤེས་ཚད་འདི་དེ་སྦེ་འདུག། དེ་ལས་ཉམས་མྱོང་འབད་བ་ཅིན་ཏེ་མདོ་དོན་ལས་སྡེ་གི་ནང་ལུ་ལས་འགུལ་འཛིན་སྐྱོང་པ་སྦེ་དེ་སྦེ་ཕྱག་ཞུ་ནི་ཞུ་གེ་ལགས། དེ་ལས་ས་གོ་གཉིས་པ་ནང་འབད་བ་ཅིན་ཏེ་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཡོད། ཏེ་ཁོ་རའི་གི་མཚན་འདི་འབད་བ་ཅིན་ནོར་བུ་དབང་ཕྱུག། ད་ཤེས་ཚད་འབད་བ་ཅིན་ཏེ་ཚོང་འབྲེལ་གྱི་ནང་ལུ་གཙུག་ལག་གི་ཤེས་ཡོན་འདུག་ཞུ་ནི་ལགས། དེ་ལས་ཉམས་མྱོང་འབད་བ་ཅིན་ཏེ་ད་ཤེས་རིག་གི་བློན་པོ་སྦེ་ཕྱག་ཞུ་ནུག། དེ་ལས་ས་གོ་གསུམ་པ་ནང་ལུ་འབྲུག་མཉམ་རུབ་ཚོགས་པའི་ངོ་ཚབ་ཡོད། ཏེ་ཁོ་གི་མཚན་འདི་བསྟན་འཛིན་རྣམ་རྒྱལ། ཏེ་ཁོ་གི་ཤེས་ཚད་འདི་འབད་བ་ཅིན་ཏེ་བརྡ་བརྒྱུད་ཀྱི་ནང་ལུ་གཙུག་ལག་འོག་མའི་གི་ཤེས་ཚད་འདུག། དེ་ལས་ཉམས་མྱོང་འབད་བ་ཅིན་ཀུན་གསལ་ལས་འཛིན་གྱི་ནང་ལུ་ད་གནས་ཚུལ་བསྡུ་ལེན་པའི་གི་གཙོ་འཛིན་སྦེ་ཏེ་དེ་སྦེ་ཕྱག་ཞུ་ནུག་ཞུ་གེ་ལགས། དེ་ལས་ས་གོ་བཞི་པ་ནང་ལུ་འབད་བ་ཅིན་འབྲུག་ཕུན་སུམ་ཚོགས་པའི་ངོ་ཚབ་ཡོད། ཏེ་ཁོ་གི་མཚན་འདི་འབད་བ་ཅིན་ཏེ་བསམ་གྲུབ་ཨར་དབང་ཕྱུག་ཨིན་པས། ཏེ་ཁོ་གི་ཤེས་ཚད་འབད་བ་ཅིན་ཏེ་ད་གསོ་དཔྱད་ཀྱི་ནང་ལུ་གསོ་དཔྱད་ད་ང་བཅས་ར་གསོ་དང་འབྲེལ་བའི་གི་ཏེ་ད་ཤེས་ཚད་ཀྱི་ནང་ལུ་གཙུག་ལག་གི་ཤེས་ཚད་འདུག་ཞུ་ནི་ལགས། དེ་ལས་ཉམས་མྱོང་གི་དབང་ལུ་བཏང་འགྱོ་བ་ཅིན་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཏེ་གསོ་དཔྱད་སྡེ་ཚན་གྱི་ནང་ལུ་ཏེ་གཙོ་འཛིན་སྦེ་དེ་སྦེ་ཕྱག་ཞུ་ནུག་ཞུ་གེ། ད་ཁོང་ར་ངོ་ཚབ་བཞི་གི་ཏེ་ད་ངོ་སྤྲོད་འདི་ཨ་ནེམ་ཅིག་ཨིན་ཞུ་ནི་ལགས། ད་ཕྲང་ཕྲང་ར་ང་གིས་འགོ་བཙུགས་ཀྱི་གསལ་བཤད་སྐར་མ་གསུམ་གསུམ་རེ་ཕུལ་ནི་གི་གོ་སྐབས་ཕུལ་དགོཔ་སྦེ་ཡོད། ཏེ་དེ་ཚུ་རིམ་པ་བཞིན་དུ་ཕུལ་ནི། དང་པ་ར་ཏེ་ད་ས་གོ་གི་གདམ་ཁ་དང་འཁྲིལ་ཏེ་སྦེ་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་སྐར་མ་གསུམ་གྱི་གསལ་བཤད་ནང་ག་བཅར་གནང་ལགས། སྐུ་གཟུགས་བཟང་པོ་ལགས། ནཱ་ལུ་མཇལ་མི་འདི་ཚུ་ག་ར་ལུ་བཀྲ་ཤིས་རྫོང་བདག་གིས་དབུ་གཙོས་པའི་ཏེ་ང་དུས་ཚོད་གནམ་མེད་ས་མེད་ཅིག་མིན་འདུག། ང་ཕྲང་སྟེ་ར་ནཱ་ལས་ང་འགོ་བཙུགས་གེ་ཟེར་ལགས། ང་བཅས་འབྲུག་ཀུན་མཉམ་ཚོགས་པ་གི་ལྟ་བ་གསུམ་ཡོད་ཟེར་ཞུ་ནི་ཨིན་ལགས། ཏེ་ལྟ་བ་གསུམ་འདི་གཅིག་ངན་ལྷད་ཨིན་ལགས། ཏེ་གཉིས་འདི་རང་མགོ་རང་འདྲོངས། ཏེ་གསུམ་པ་འདི་ལོ་ལྔ་ལས་རྒྱབ་ལས་ཏེ་ཨིང་སྐད་ནང་ལས་འབད་བ་ཅིན་Beyond 5 years ཟེར་ཨིན་ལགས། ཏེ་ལྟ་བ་དང་པ་གི་འགོ་བཙུགས་པ་ཅིན་ངན་ལྷད་ང་བཅས་ཀྱི་ཀུན་མཉམ་ཚོགས་པ་གི་གཙོ་བོ་བརྩོན་ཤུགས་འདི་ར་ངན་ལྷད་ལུ་བཀལ་ནི་གི་ཨིན་ལགས། དེ་ལས་ངན་ལྷད་འདི་མར་རྩ་མེད་བཏང་ནི་མེན་པར་ངན་ལྷད་འདི་ག་དེ་དྲག་དྲག་ཕབ་ཚུགས་ནི་གི་ཏེ་ང་བཅས་ཀྱི་ལྟ་བ་དང་དམིགས་པ་འདི་ཨ་ནི་ལུ་ར་གཞི་བཞག་སྟེ་གི་བཀལ་ནི་ཨིན་ལགས། དེ་ལས་ངན་ལྷད་འདི་ཕབ་ཚུགས་པ་ཅིན་ཏེ་ང་བཅས་ར་གི་མི་སེར་ཚུ་ལུ་འདྲ་མཉམ་དང་དྲང་བདེན་ཡང་ཐོབ་ཚུགསཔ་ཟེར་ཨིན་ལགས། དེ་ལས་ཕྱུགཔོ་དང་སྤྱང་ཀ་གི་བར་ན་ལུ་ཡང་ང་བཅས་ར་གི་ས་གོ་བསུབ་ཚུགསཔ་ཟེར་ཨིན་ལགས། དེ་ལས་ད་རུང་མི་སེར་དམངས་གཙོ་ཚོགས་པ་གི་གཞི་རྩ་ཅིག་འདུག། ཁོང་གི་དབང་ཚད་ཕྱིར་སྤེལ་ཟེར། དེ་ལས་དབང་ཚད་ཕྱིར་སྤེལ་འདི་ཚུ་ཡང་ང་བཅས་ཀྱིས་ཕུལ་ཚུགསཔ་ཟེར་ཨིན་ལགས། ང་བཅས་ཀྱིས་ཨ་ནི་ངན་ལྷད་འདི་མར་ཕབ་བཏངམ་ད་ལུ་དེ་ལས་ངན་ལྷད་འདི་མར་ཕབ་ཚུགས་པ་ཅིན་ཏེ་ང་བཅས་ཀྱི་གོང་འཕེལ་འདི་ཡང་ཏེ་ལེགས་ཤོམ་སྦེ་རྐྱབ་ཚུགསཔ་ལགས། ཏེ་དཔེ་འབད་བ་ཅིན་ད་ང་བཅས་ཀྱི་ཕྱི་གི་རྒྱལ་ཁབ་ཡོད་ལགས། ཁོང་ངན་ལྷད་མེད་པའི་གི་རྒྱལ་ཁབ་འདི་ཁོང་ངན་ལྷད་མེད་ནི་གི་རྟེན་ལས་ར་ཏེ་རྒྱལ་ཁབ་འདི་ཆུང་ཀུ་ཅིག་ལ་ཆུང་ཀུ་ཅིག་ཨིན་རུང་གནམ་མེད་ས་མེད་ཀྱི་གོང་འཕེལ་ཡར་རྒྱས་འགྱོ་འགྱོ་གི་ ཏེ་དཔེ་ཡང་ཡོད། ཏེ་དེ་བཟུམ་མའི་གི་དམིགས་པ་ལུ་བསྐྱེད་དེ་ཏེ་ང་བཅས་ར་གིས་ངན་ལྷད་ལུ་བརྩོན་ཤུགས་བསྐྱེད་དོ་ལགས། དེ་ལས་གཉིས་པ་འདི་རང་མགོ་རང་འདྲོངས་ཟེར་ཏེ་ང་བཅས་མི་དབང་མངའ་བདག་རིན་པོ་ཆེ་གིས་གསུངས་གསུངས་ས་ར་ཨིན་ལགས། ག་ཏེ་འགྱོ་རུང་ག་ཏེ་གསལ་བཤད་གནང་རུང་ད་ལོ་50་དེ་ཅིག་འགྱོ་མས། ཏེ་ང་བཅས་ར་གིས་ནམ་ཚུན་ཚོད་འདི་རོགས་ལས་རེ་སྟེ་སྡོད་ནི་སྨོ། ཏེ་ང་བཅས་ཀྱི་དམིགས་པ་ངོ་མ་ཅིག་འདི་གྲོང་གསེབ་འདི་ཡར་རྒྱས་རང་མགོ་རང་འདྲོངས་བཟོ་ནི་གི་ཨ་ནི་བཟུམ་གྱི་ཁས་བླངས་འདི་ཚུ་བཟོ་སྟེ་ཡོད་ལགས། དེ་ལས་དྲང་སྟེ་ར་ང་འགྱོ་གེ། གསུམ་པ་འདི་ཏེ་ཨིང་སྐད་ནང་ལས་འབད་བ་ཅིན་Beyond 5 Years། ཏེ་ང་བཅས་ར་གི་འཆར་གཞི་གོང་འཕེལ་ག་ཅི་གི་འབད་རུང་ཏེ་ང་བཅས་འཕྲལ་ཁར་འདུག་གི་མེན་པར་འཕྲལ་དང་ཕུགས་ཀྱི་དོན་ལས་ར་ཏེ་ང་བཅས་ར་མ་འོངས་པ་གི་ལོ་100་100་གི་ཨ་ནི་བཟུམ་གྱི་ཁས་བླངས་འདི་ཚུ་བཟོ་སྟེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་རུང་ལོག་སྟེ་ར་ང་ངན་ལྷད་ཀྱི་སྐོར་ལས་དུམ་གྲ་ཅིག་ཞུ་གེ་ལགས། ཏེ་ངན་ལྷད་ཟེར་སླབ་ད་ལུ་ཏེ་ང་བཅས་མི་སེར་འདི་ཚུ་རྣམ་རྟོག་ཟ། ལགས། ད་ང་བཅས་ཀྱིས་གོ་སྐབས་ཕུལ་ཟེར་ཞུ་ནི་ལགས། དགོངས་པ་ཁྲེལ། འཕྲོ་མཐུད་ཐ་མ་གསུང་གནང་ཞུ་གེ། ད་མི་སེར་དམངས་གཙོའི་ཚོགས་པའི་ངོ་ཚབ་ཀྱིས་སྐར་མ་3་གྱི་གོ་སྐབས་དེ་བཞེས་བཀའ་དྲིན་བསྐྱང་གནང་ལགས། བཀའ་དྲིན་ཆེ། གནམ་ལོ་2013་ང་བཅས་འབྲུག་རྒྱལ་ཁབ་ཀྱི་སྤྱི་ཚོགས་གཉིས་པ་གི་ཏེ་བཙག་འཐུ་གི་སྐབས་ལུ་འབྲུག་པའི་མི་སེར་ཡོངས་ཀྱིས་ང་བཅས་མི་སེར་དམངས་གཙོའི་ཚོགས་པ་ལུ་ཐུགས་གཏད་དེ་གིས་སྦེ་ཏེ་གཞུང་སྐྱོང་གི་འགན་ཁུར་ང་བཅས་ལུ་རྩིས་སྤྲོད་གནང་ཡི་ཟེར་ཞུ་ནི་ལགས། ཏེ་ལོ་5་ཕྱག་ཞུ་འབདཝ་ད་ལུ་ཏེ་དང་པ་ང་བཅས་དཔལ་འབྱོར་ལེགས་བཅོས་འབད་ཐབས་ལུ་གཙོ་བོ་བཏོན་ཏེ་གིས་སྦེ་ཏེ་ད་རེས་རུ་པི་མ་ལང་མི་གི་དཀའ་ངལ་སེལ། ཚ་གྱང་ཡོད་པའི་གི་བུ་ལོན་མར་ཕབ། ག་ནི་བ་ཁག་ཆེ་བའི་གི་འཆར་གཞི་11་ཟད་འགྲོ་ཐེར་འབུམ་226་འདི་ཏེ་ད་རེས་གཡུས་སྒོ་གཡུས་སྒོ་ནང་ལས་ཕར་ཏེ་གྲུབ་འབྲས་བྱུང་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་ང་བཅས་རྒྱལ་ཁབ་འདི་ཆུང་ཀུ་ཅིག་ཨིན་པ་གི་ཁར་ལུ་ཏེ་སྟོབས་ཤུགས་ཅན་གྱི་ཏེ་རྒྱལ་ཁབ་ཀྱི་སྦུག་ལུ་ཨིན་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཕྱི་འབྲེལ་གྱི་མཐུན་ལམ་འདི་ཏེ་གནམ་མེད་ས་མེད་ཁག་ཆེ། མི་དབང་མངའ་བདག་རིན་པོ་ཆེ་གི་ཏེ་སྲིད་བྱུས་བཟང་པོའི་གི་འོག་ལུ་ཏེ་ང་བཅས་ལོ་5་གི་རིང་ལུ་ཏེ་འདི་ཕྱི་འབྲེལ་གྱི་མཐུན་ལམ་དམ་ཟབ་བཟོ་ཐབས་ལུ་དམིགས་ཏེ་གིས་སྦེ་ཏེ་ད་རེས་རྒྱ་འབྲུག་གི་མཐུན་ལམ་འབད་དེ་འབད་རུང་ཁྱིམ་ཚང་རྒྱལ་ཁབ་དང་ཆ་འབད་དེ་འབད་རུང་གཞན་མི་འཛམ་བུ་གླིང་ནང་གི་ཏེ་རྒྱལ་ཁབ་གཞན་དང་ཆ་འབད་དེ་འབད་རུང་ར་ཏེ་ཕྱི་འབྲེལ་གྱི་མཐུན་ལམ་འདི་ཏེ་ལེགས་ཤོམ་ཐལ་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་གསུམ་པ་གི་ཐད་ཁར་ལྷོདཔ་ད་ལུ་ང་བཅས་རྒྱལ་ཁབ་ནང་ལུ་དམངས་གཙོ་རིང་ལུགས་གཞི་བཙུགས་འབད་དེ་གིས་སྦེ་ཏེ་ལོ་10་ཐམ་ཡར་སོ་ཡི་ཟེར་ཞུ་ནི། ཏེ་འདི་འགན་ཁུར་ཁག་ཆེཝ་འདི་ཏེ་འདི་དམངས་གཙོ་གི་རིང་ལུགས་འདི་ཏེ་བརྟན་ཏོག་ཏོ་ཏེ་རྩ་བརྟན་བཟོ་ནི་འདི་ཁག་ཆེ་ཟེར་ཞུ་ནི། ལོ་5་གི་རིང་ལུ་ཏེ་ང་བཅས་དབང་ཚད་ཕྱིར་སྤེལ་གུ་གནས་ཏེ་གིས་སྦེ་ཏེ་དང་པ་དབང་ཚད་ས་གནས་གཞུང་ལུ་ཕུལ། ས་གནས་གཞུང་ལས་སྦེ་བརྒྱུད་དེ་གིས་སྦེ་ཏེ་མི་སེར་ལུ་ཕུལ་འབདཝ་ད་ལུ་ཏེ་ད་རེས་མི་སེར་གྱིས་ཏེ་ཁོང་ར་གི་འཆར་གཞི་ཁོང་ར་གིས་བརྩམ་ཚུགསཔ་ཐལ། ཏེ་འདི་དང་འདྲཝ་སྦེ་ཏེ་མ་དངུལ་སྤྱོད་ཚུགས་པའི་གི་ཏེ་ལྕོགས་གྲུབ་བལྟ་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་འདི་དང་འདྲཝ་སྦེ་ཏེ་ང་བཅས་གཞུང་ལྟེ་བ་གི་ཧོངས་ལས་ལོ་5་ཕྱག་ཞུ་འབདཝ་ད་ལུ་ཏེ་དང་པ་ཏེ་ཁྲིམས་ཀྱི་རིང་ལུགས་ལུ་གནས་ཏེ་གིས་སྦེ་ཏེ་ཕྱག་ཞུ། ཏེ་འདི་དང་འདྲཝ་སྦེ་ཆགས་སྡང་ཕྱོགས་རིས་མེད་པར་སྦེ་ཕྱག་ཞུ། ངན་ལྷད་ལས་འཛེམ་སྟེ་གིས་སྦེ་ཕྱག་ཞུ་འབདཝ་ད་ལུ་ཏེ་སྲོལ་བཟང་དམངས་གཙོ་རིང་ལུགས་ཀྱི་སྲོལ་བཟང་ཏེ་གཞི་བཙུགས་འབད་དེ་གིས་སྦེ་ཡོད་ཟེར་ཞུ་ནི། ཏེ་ད་རེས་གནམ་ལོ་2018་ཏེ་སྤྱི་ཚོགས་གསུམ་པ་གི་བཙག་འཐུ་འབད་བའི་སྐབས་ལུ་ཏེ་འབྲུག་པའི་མི་སེར་ཡོངས་ཀྱིས་ཏེ་ཐུགས་གཏད་དེ་གིས་སྦེ་ཏེ་ང་བཅས་ལུ་ཏེ་རྒྱབ་སྐྱོར་གནངམ་འདྲཝ་ཅིག་འབད་བ་ཅིན་ད་ཨ་ནི་མི་སེར་དམངས་གཙོ་ཚོགས་པ་གི་ཁས་བླངས་ཏེ་ཟད་འགྲོ་ཐེར་འབུམ་336་གནས་ནི་ཡོད་མི་འདི་ཏེ་ང་བཅས་ཀྱིས་ལྷག་བསམ་རྣམ་དག་གི་ཐོག་ལས་ཕྱག་ཞུ་ནི་གི་ཏེ་ཁས་བླངས་དམ་བཅའ་ཕུལཝ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་དེ་བཟུམ་ར་གོ་སྐབས་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་སྐར་མ་3་ཡོད་ལགས། ལགས་སོ་ལགས། ད་ནཱ་བྱོན་གནང་མི་སྐུ་མགྲོན་ཡོངས་དང་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ང་ར་འདས་པའི་ལོ་13་གྱི་རིང་གནས་ཚུལ་བསྡུ་ལེན་འབད་བའི་ཕྱག་ཞུ་བའི་སྐབས་ལུ་ད་ང་བཅས་རའི་རྒྱལ་ཁབ་ནང་ལུ་མི་ལ་ལུ་བཟའ་མ་ཚར་འཐུང་མ་ཚར། ལ་ལུ་རང་གི་དངུལ་ཕོགས་ཀྱིས་རང་གི་བཟའ་ཚང་ཡང་སྐྱོང་མ་ཚུགས་པའི་གི་དཀའ་ངལ། ལ་ལུ་ད་རིས་བཟའ་ནངས་པ་བཟའ་ནི་མེད་པའི་གི་དཀའ་ངལ་འདི་ཚུ་ཧ་གོ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ཨིན་ལགས། ད་མ་གཞི་དེ་བཟུམ་གྱི་ཁྱད་པར་འདི་ཚུ་སྔར་ཚོགས་བསགས་སྒྲིབ་སྦྱང་གི་འབྲས་བུ་ཨིན་ས་ཅི་རུང་ལ་ལུ་གོ་སྐབས་དང་ཏེ་ཞབས་ཏོག་འདི་ཚུ་དུས་ཚོད་ཁར་དང་འདྲ་མཉམ་མ་ཐོབ་ལས་བརྟེན་ཏེ་ཨིནམ་ལས་དེ་ཚུ་དཀའ་ངལ་སེལ་ཐོག་ལས་མི་སེར་ཉམ་ཆུང་ཚུ་ཡར་འཐེན་ནི་ཨིན་མི་འདི་ང་བཅས་ར་མཉམ་རུབ་ཚོགས་པ་གི་ལྟ་བ་ཨིན་ཟེར་ཞུ་ནི་ཨིན་ལགས། ད་ཡོདཔ་དང་མེད་པའི་གི་ཁྱད་པར་འདི་ང་བཅས་ར་ཁམས་ཤིང་མེ་ཏོག་ངོ་རྟགས་འཆང་མི་མཉམ་རུབ་ཚོགས་པ་གི་ལས་རིམ་དང་འཆར་གཞི་སྣ་ཚོགས་ཀྱི་ཐོག་ལས་ཏེ་ང་བཅས་ཀྱིས་ཞབས་ཏོག་ཕུལ་ནི་ཨིན་མི་གི་ནང་ལས་གཙོ་རིམ་དང་པ་འདི་ར་གསོ་བའི་ཞབས་ཏོག་འདི་ཨིན་ཟེར་ཞུ་ནི་ཨིན་ལགས། ད་འདི་ཡང་ང་བཅས་ར་ལཱ་ག་ཅི་ར་འབད་ས་ཅི་རུང་རང་གི་གཟུགས་ཁམས་འདི་སྒྲིང་སྒྲིང་དགོཔ་ལས་བརྟེན་ཏེ་གིས་སྦེ་ཏེ་ང་ ང་བཅས་ར་གི་གསོ་བའི་ཞབས་ཏོག་འདི་ཚུ་དུས་ཚོད་དང་སྤུས་ཚད་དང་ལྡནམ་སྦེ་མ་ཐོབ་པ་ཅིན་རང་གི་ཚེ་སྲོག་མ་རྫོགས་པའི་ཧེ་མ་ལས་ར་འཇིག་རྟེན་ཕྱི་མ་གི་ལམ་དུ་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི་ཨིན་ལགས། ད་དེ་དང་རིགས་བསྒྲེས་ཏེ་གིས་ང་རའི་འདེམས་ཁོངས་ཀྱི་ཁས་བླངས་ཅིག་ནཱ་ལུ་ཕུལཝ་འདྲཝ་ཅིག་འབད་བ་ཅིན་ང་བཅས་རའི་བཀང་ལུང་སྨན་ཁང་ཆུང་བ་འདི་ལུང་ཕྱོགས་གཙོ་བསྟེན་སྨན་ཁང་གི་གསོ་བའི་ཞབས་ཏོག་ཕུལ་ཐོག་ལས་ཏེ་རྒྱ་སྐྱེད་འབད་ནི་ཟེར་ཞུ་ནི་ཨིན་ལགས། དེ་དང་འདྲཝ་སྦེ་ར་ང་བཅས་ར་དབུ་ཟུར་རོང་དང་བསམ་མཁར་རྒེད་འོག་སྨན་ཁང་ཆུང་བ་འདི་ཚུ་ཡང་ད་འདི་ནང་ལུ་གྲོང་ཚོ་དང་གསོ་བའི་འཕྲུལ་ཆས་དེ་ལས་ནདཔ་སྐྱེལ་ཨེམ་བུ་ལེནསི་འདི་ཚུ་ཞབས་ཏོག་ཕུལ་སྦེ་རྒྱ་སྐྱེད་ཕུལ་ནི་ཨིན་ལགས། ད་གསོ་བའི་གི་ཧོངས་ལས་ད་དེ་ཅིག་ཞུ་ཚར་ཡི། ད་ཤེས་རིག་གི་ཧོངས་ལས་འབད་བ་ཅིན་ང་བཅས་ར་གི་སློབ་གྲྭ་ལྟེ་བ་གི་ལམ་ལུགས་འདི་ཚུ་ལེགས་བཅོས་འབད། སློབ་གྲྭ་སྒོ་བསྡམ་མི་འདི་ཚུ་ལོག་སྒོ་ཕྱེ། ཉིནམ་གི་ལྟོ་གི་ཞབས་ཏོག་འདི་ཚུ་ཕུལ། སོ་ནམ་ཐོན་སྐྱེད་ཀྱི་རིགས་འདི་ཚུ་ག་ར་ང་བཅས་གཞུང་གིས་སྦེ་ཏེ་ཉོ་ཞིནམ་ལས་མི་སེར་འདི་ཚུ་སོ་ནམ་ཐོན་སྐྱེད་ཀྱི་རིགས་ཚོང་འབྲེལ་འཐབ་མ་ཚུགས་པའི་དཀའ་ངལ་འདི་ཚུ་ག་ར་སེལ་ནི་ཟེར་ཞུ་ནི་ཨིན་ལགས། ད་འགྲུལ་འཕྲིན་གྱི་ཐོག་ལས་འབད་བ་ཅིན་ང་བཅས་ར་གི་ད་འགྲུལ་འཕྲིན་མོ་བཱའིལ་གྱི་ཐོག་ལུ་ཁྲལ་བཀལ་མི་འདི་ཡང་ང་བཅས་ཀྱིས་ཆ་མེད་བཏང་ནི་ཨིན། འདི་ཡང་མེདཔ་བཟོ་ནི་ཨིན་ཟེར་ཞུ་ནི་ཨིན་ལགས། དེ་མ་ཚད་ང་བཅས་ར་གི་ཏེ་གསུང་བྱོན་ཨེཔ་ཟེར་མི་གི་ཐོག་ལས་ཏེ་རྒྱུན་འབྲེལ་གྱི་ཞབས་ཏོག་འདི་ཚུ་རིན་མེད་སྟོང་པ་སྦེ་ཕུལ་ནི་ཨིན། ད་ཞི་གཡོགཔ་འདི་ཚུ་གི་ཨམ་སྲུ་འབད་བ་ཅིན་ད་སྐྱེ་དམན་ངལ་གསོ་ཟེར་ཟླཝ་དྲུག་གི་རིང་ཏེ་ཐོབ་ནི་འདུག། འདི་ཚུ་ཡང་ང་བཅས་ཀྱིས་ད་ལས་ཕར་ལས་འཛིན་དང་སྒེར་སྡེ་ནང་ལུ་ཕུལ་ནི་ཨིནམ་མ་ཚད་ང་བཅས་ར་གི་གཡུས་སྒོ་ལུང་ཕྱོགས་ནང་བཞུགས་མི་ཏེ་མི་སེར་སོ་ནམ་པ་གི་ཨམ་སྲུ་འདི་ཚུ་ལུ་ཡང་སྐྱེ་དམན་ངལ་གསོ་གི་ཏེ་འདི་ང་བཅས་ར་གི་ཉིན་ལྟར་གྱི་རྒྱལ་ཡོངས་ལས་མི་གི་གླ་ཆ་དངུལ་ཀྲམ་450འདི་ལུ་ཡར་སེང་འབད་དེ་གིས་སྦེ་ཟླཝ་དག་པ་ཅིག་གི་རིང་ཕུལ་ནི་ཨིན་ཟེར་ཞུ་ནི་ལགས། དེ་མ་ཚད་སྣུམ་འཁོར་ཊཱག་གི་ད་དེ་གི་ཚད་གཞི་དང་གླ་འཁོར་གྱི་གནས་ཡུན་གྱི་ད་འདི་ཚུ་ཡང་ང་བཅས་ཀྱིས་ཡར་སེང་འབད་དེ་ཞབས་ཏོག་ཕུལ་ནི་ཨིནམ་མ་ཚད་ང་བཅས་ར་གི་ཕྱག་འཚལ་ས་གི་རྟེན་ད་ལྷ་ཁང་དགོན་སྡེ་འདི་ཚུ་ལུ་ད་ཉམས་གསོ་ཞུ་ནི་ཨིནམ་མ་ཚད་དེ་ཁར་མཐུད་འབྲེལ་འབད་མི་གི་འཁོར་ལམ་འདི་ཚུ་ཡང་རྩི་ནག་བཏང་། དེ་ནང་ལུ་ང་བཅས་ར་གི་སྐུ་ཆས་འབུམ་སྡེ་དང་ལོ་ལྟར་ཚེས་བཅུ་བཟུང་ནི་གི་དོན་ལུ་ཡང་མ་དངུལ་འདི་ཚུ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་དེ་བཟུམ་ར་ད་ལྟོ་འགོ་བཙུགས་ཀྱི་གསལ་བཤད་ཕུལ་ནི་གི་གོ་སྐབས་མཇུག་འདི་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ལགས། ད་རིས་ནཱ་ལུ་བྱོན་གནང་མི་སྐུ་མགྲོན་ཡོངས་དང་དེ་ལས་འབྲུག་མི་ཡོངས་ལུ་ག་ར་ང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ང་བཅས་འབྲུག་ཕུན་སུམ་ཚོགས་པ་ལུ་མི་སེར་གྱིས་རྒྱབ་སྐྱོར་གནང་པ་ཅིན་ང་བཅས་ཀྱི་འབྲུག་ཕུན་སུམ་ཚོགས་པ་གི་ཁས་བླངས་གསལ་བསྒྲགས་འདི་གཙོ་རིམ་གསུམ་སྦེ་བཟོ་སྟེ་ཕུལ་ནི་ཨིན་ཟེར་ཞུ་ནི་ལགས། གཙོ་རིམ་དང་པ་རྒྱལ་ཡོངས་ཀྱི་གཙོ་རིམ་དང་གཙོ་རིམ་གཉིས་པ་ཁྲོམ་སྡེ་གི་གཙོ་རིམ་དེ་ལས་གཙོ་རིམ་གསུམ་པ་གྲོང་གསེབ་ཀྱི་གཙོ་རིམ། ད་གཙོ་རིམ་རེ་རེ་ལས་ཚིག་དོན་གཉིས་གཉིས་གསུམ་རེ་ཞུ་བ་ཅིན་ད་གཙོ་རིམ་རྒྱལ་ཡོངས་ཀྱི་གཙོ་རིམ་ནང་མི་སྡེ་དཔལ་འབྱོར་ཡར་རྒྱས་བཏང་སྦེ་དེ་ལས་སྤྱི་ལོ་2025ལས་ང་བཅས་འབྲུག་རྒྱལ་ཁབ་འདི་རང་མགོ་རང་འདྲོངས་བཟོ་ནི་གི་དམིགས་གཏད་བསྐྱེད་དེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ད་གློག་མེ་གི་ལས་འགུལ་ཡང་གནམ་མེད་ས་མེད་ཤུགས་བཏོན་སྦེ་ཏེ་རྒྱལ་ཁབ་ཀྱི་འོང་འབབ་ཡར་དྲག་བཏང་ནི་གི་ཏེ་ཨ་ནི་ལུ་ང་བཅས་ཀྱིས་གཙོ་བོ་བཏོན་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ད་ཨ་ནི་བཏོན་དགོ་པའི་འདི་ག་ཅི་སྨོ་ཟེར་བ་ཅིན་ང་བཅས་ནཱ་གཡུས་ཁ་འབྲུག་ལུང་པ་ལུ་ཆུ་ལེ་ཤ་ཡོད་ནི་འདི་གིས་ད་གོ་སྐབས་མ་བཏུབ་བཏུབ་སྦེ་ལེན་ནི་གི་ང་བཅས་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་གཉིས་པ་འབདཝ་ད་ལུ་ད་རུང་ཚོང་དང་བཟོ་གྲྭ་ཁང་ལེ་ཤ་བཙུགས་སྦེ་དེ་ལས་ལཱ་གཡོག་གི་གོ་སྐབས་ན་གཞོན་འདི་ཚུ་ལུ་སྤྲོད་ནི་གི་དང་དེ་ལས་རྒྱལ་ཁབ་ཀྱི་འོང་འབབ་དེ་ལས་ནང་འདྲེན་འབད་ནི་གི་འདི་ཚུ་ཡང་བཀག་ཚུགས་ནི་གི་དོན་ལས་ང་ཏེ་ཨ་ནི་སྦེ་གཙོ་རིམ་སྒྲིག་སྟེ་ཡོད་ཟེར་ཞུ་ནི། ཏེ་འདི་དང་འདྲཝ་སྦེ་ཁྲོམ་གྱི་གཙོ་རིམ་ནང་ང་གིས་ཚིག་དོན་གཉིས་གསུམ་དེ་ཅིག་ཞུ་བ་ཅིན་ད་ཁྲོམ་ག་ཏེ་འགྱོ་རུང་ང་བཅས་ག་ཏེ་ད་རུང་ཁྱིམ་ལེ་ཤ་མཐོང་མས་ལགས། དེ་འབདཝ་ད་ལུ་དེ་གིས་ལོ་ཏེ་ཁྱིམ་ནང་ཨ་ནི་ང་བཅས་ཁྱིམ་ཅིག་འཚོལ་བ་ཅིན་ཁྱིམ་མ་པ་ལས་ར་མི་ཐོབ་པས་ལགས། མང་ཤོས་ར་ད་ཨ་ནི་ཏོ་ལོབ་ཆུང་ཀུ་ད་ཐོབ་མི་འདི་ཚུ་ལུ་མ་པ་ར་མིན་འདུག། དེ་འབད་ནི་གིས་ང་བཅས་ཀྱིས་ཁྱིམ་འདི་ད་ཐོབ་ཚུགསཔ་སྦེ་བཟོ་ནི་གི་ད་ཁས་ལེན་འབད་དོ་ཟེར་ཞུ་ནི་ལགས། དེ་བཟུམ་སྦེ་ད་གཡུས་ཁ་ལས་ཕར་འགྱོ་ཁྲོམ་ནང་ལས་ཕར་འགྱོ་བ་ཅིན་ཏེ་ག་རི་ག་ཏེ་ཡང་མི་ཤོང་པས་ལགས། ད་དཔེ་འབད་བ་ཅིན་ད་ཡིག་ཚང་གི་ཊའིམ་ནང་འབད་བ་ཅིན་ཏེ་ག་རི་ནང་འགྱོ་བ་ལས་ཏེ་རྐང་སྟོང་འགྱོ་ནི་གི་འགྱོ་ནི་ཨིན་པས་ལགས། ཨ་ནི་འབད་ནི་གིས་ཏེ་ག་རི་གི་དཀའ་ངལ་ལས་སེལ་ནི་གི་ཞུ་སྟེ་ཡོད་ཟེར་ཞུ་ནི་ལགས། ཏེ་གསུམ་པ་འབདཝ་ད་ལུ་ད་ཨ་ནི་ན་གཞོན་གྱི་ལཱ་གཡོག་འདི་ད་མ་པ་ལས་ར་མ་ཐོབ་འགྱོ་ནི་བཟུམ་ཅིག་འགྱོཝ་མས་ཟེར་ཞུ་ནི་ལགས། ད་ད་ལྟོ་འབད་བ་ཅིན་ན་གཞོན་ཡོདཔ་ཅིག་ལོ་15ལས་25ལང་མི་འདི་ཡོདཔ་ཅིག་ 100,040 དེ་ཅིག་འདུག། ཨ་ནི་ལུ་ལཱ་གཡོག་སྤྲོད་ནི་གི་དོན་ལས་འཆར་གཞི་ལེ་ཤ་ར་བརྩམ་དགོཔ་འདུག། ཨ་ནི་གི་དོན་ལས་ཏེ་ཧེ་མ་ར་བཟོ་གྲྭ་ཁྲིད་ཁང་ལུ་དེ་ལས་ཨ་ནི་TTI ཀོ་ལེཇ་ཟེར་བཟོ་གྲྭ་གི་ཀོ་ལེཇ་འདི་ཚུ་ཡང་མངམ་སྦེ་བཙུགས། དེ་ལས་ཨེན་ཊར་པི་རི་ནར་ཤིབ་ཟེར་དེ་ལས་ན་གཞོན་འདི་ཚུ་གིས་དེ་ལས་ཁོང་ར་གི་ཁོང་ཚོང་སྡེ་བཙུགས་ནི་གི་དོན་ལས་ཏེ་ང་བཅས་གཞུང་གིས་ད་ཨ་ནི་ད་མ་དངུལ་འདི་ཚུ་ཡང་ཏེ་རིན་མེད་སྟོང་པ་འདི་ཕུལ་མི་ཚུགས་པས། དེ་སྦེ་འབད་རུང་ ད་ཁོང་ལུ་རྒྱབ་སྐྱོར་ག་དེ་དྲག་དྲག་ཕུལ་ནི་གི་འཆར་གཞི་ཅིག་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་འདི་དང་འདྲཝ་སྦེ་ད་མ་དངུལ་གྱི་ཐད་ལུ་ལྷོདཔ་ད་ལུ་རྒྱབ་སྐྱོར་འདི་ཨ་ནི་ན་གཞོན་འདི་ཚུ་ལུ་ཡང་མེན་པར་ཏེ་ང་བཅས་ཀྱི་སོ་ནམ་པ་འདི་ཚུ་ལུ་ཡང་ཕུལ་དགོཔ་འདུག་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ཀྱིས་འགོ་བཙུགས་ཀྱི་གསལ་བཤད་སྐར་མ་3་གྱི་རིང་ལུ་ཕུལ་དགོཔ་ཡོད། དུས་ཚོད་ག་ར་ལུ་འདྲ་མཉམ་སྦེ་ཕུལ། ནཱ་ངོ་ཚབ་ཚུ་གིས་དུས་ཚོད་ཐུགས་ལུ་བསྣམས་ཏེ་སྦེ་དུས་ཚོད་ནང་ན་མཇུག་བསྡུ་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་ཀྱི་རིམ་པ་དང་འཁྲིལཝ་ད་ལུ་དྲི་བཀོད་ཀྱི་ལས་རིམ་ཨིན། དྲི་བཀོད་ཀྱི་ལས་རིམ་ནང་ལུ་དང་པ་ར་ལན་གསུང་ནི་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཨིན། དེ་ལས་དྲི་བ་བཀོད་ནི་འདི་ངོ་ཚབ་གཞན་མི་སྲིད་ཚོགས་གསུམ་གྱི་ངོ་ཚབ་ཀྱིས་རིམ་པ་བཞིན་དུ་སྦེ་བཀོད་འོང་ལགས། དང་པ་ར་མི་སེར་དམངས་ཚོགས་པའི་ངོ་ཚབ་ཀྱིས་འབྲུག་ཀུན་མཉམ་ཚོགས་པའི་ངོ་ཚབ་ལུ་དྲི་བ་ཅིག་ལགས། བྷུ་ཊཱན་ཀུན་མཉམ་པར་ཊི་གིས་ཏེ་གསལ་བཤད་ལེགས་ཤོམ་སྦེ་ཕུལ་གནང་ཡི། བཀའ་དྲིན་ཆེ་ཟེར་ཞུ་ནི། ད་བྷུ་ཊཱན་ཀུན་མཉམ་པར་ཊི་གི་ཏེ་ལྟ་བ་ངོ་མ་འདི་ཏེ་ངན་ལྷད་ཏེ་བཀག་དམ་འབད་ནི་འདི་ཨིན་མས་ཟེར་ཞུ་ནི། མར་ཕབ་ནི་འདི་ཨིན་མས་ཟེར་ཞུ་ནི། ཏེ་འདི་ལྟ་བ་གནམ་མེད་ས་མེད་ཏེ་ང་བཅས་ག་ར་གིས་ངོས་ལེན་ཡོད་པའི་གི་ལྟ་བ་ཨིན་ཟེར་ཞུ་ནི་ལགས། ང་བཅས་རྒྱལ་ཁབ་ནང་ལུ་ཚ་གྱང་ཡང་ཏེ་མི་དབང་མངའ་བདག་རིན་པོ་ཆེ་གི་ཡང་ཏེ་ཐུགས་ཀྱི་ཚ་གྱང་ཏེ་འདི་ར་ཨིན་ཟེར་ཞུ་ནི། ད་འདི་ད་ང་བཅས་བྷུ་ཊཱན་ཀུན་མཉམ་པར་ཊི་ལུ་ཏེ་ང་ར་གི་ཏེ་དྲི་བ་འདི་ད་འདི་ག་དེ་སྦེ་མར་ཕབ་ནི་ཨིན་ན་ཏེ་ཁྱོད་ར་གི་ཏེ་མཐོང་འཆར་ག་དེ་སྦེ་ཡོདཔ་ཨིན་ན་ཏེ་འདི་ཅིག་གསུང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་དྲི་བ་འདི་གནམ་མེད་ས་མེད་ལེགས་ཤོམ་འདུག། ཏེ་ང་བཅས་ར་གི་ལྟ་བ་དང་མཐུནམ་ད་ལུ་ཏེ་ངན་ལྷད་འདི་ག་དེ་སྦེ་ཕབ་ནི་ཨིན་ཟེར་སླབ་པ་ཅིན་དེ་ལས་ང་བཅས་ར་གི་སྲིད་བྱུས་འདི་ཚུ་ལེགས་བཅོས་འབད། ཏེ་གཞུང་གཡོག་གིས་འབད་རུང་སྒེར་སྡེ་གིས་འབད་རུང་ཏེ་ག་ཅི་ནང་འབད་རུང་ང་བཅས་ཀྱི་སྦྱོང་བརྡར་དང་ཨ་ནི་འདི་ཚུ་ཡང་ལེགས་ཤོམ་སྦེ་གོ་བ་བརྡ་སྤྲོད་འདི་ཚུ་ལེགས་ཤོམ་སྦེ་ཨ་ནི་བཟུམ་གྱི་སྲིད་བྱུས་འདི་ཚུ་ཨ་ནི་བཟུམ་གྱི་སྲིད་བྱུས་འདི་ཚུ་བཟོ་སྟེ་ཡོད་ཟེར་ཞུ་ནི་ཨིན་ལགས། དེ་ལས་ངན་ལྷད་འདི་མར་ཕབ་ནི་ཟེར་སླབ་ད་ར་དེ་ལས་ཕྲང་ཕྲང་ས་ར་ཏེ་འོག་ཁང་ནང་བཙུགས་ཡར་ལོ་མར་ལོ་སྦེ་མེན་པར་ཏེ་གཙོ་བོ་ར་ང་བཅས་ར་གིས་ཁོང་ལུ་གོ་བ་བརྡ་སྤྲོད་ལེགས་ཤོམ་སྦེ་སྤྲོད་ཞིནམ་ལས་ཏེ་ངན་ལྷད་འདི་ག་དེ་དྲག་དྲག་ཕབ་ནི་གི་འགན་ཁུར་འདི་ང་བཅས་ཀྱིས་ཨ་ནི་བཟུམ་སྦེ་བཟོ། དེ་ལས་ང་བཅས་ལུ་རྐྱངམ་ཅིག་མེན་པར་ཏེ་ངན་ལྷད་ཕབ་ནི་འདི་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ཡོངས་ལུ་ཡང་ཏེ་ཨ་ནི་བཟུམ་གྱི་འགན་ཁུར་དང་ཚོར་སྣང་ཅིག་བྱིན་ནི་གི་ཨ་ནི་བཟུམ་གྱི་ཅིག་ཡོད་ཟེར་ཞུ་ནི་ཨིན་ལགས། ལགས། ད་དྲི་བ་འདི་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཀྱིས་འབྲུག་ཀུན་མཉམ་ཚོགས་པའི་ངོ་ཚབ་ལུ་བཀོད་ནི་ལགས། ལགས་སོ་ལགས། ད་འབྲུག་ཀུན་མཉམ་ཚོགས་པ་གིས་འབད་བ་ཅིན་ད་ད་ལས་ཕར་ལོ་100་ལས་བཅད་དེ་གིས་ཏེ་མི་སེར་འདི་ཚུ་ལུ་ཕན་ཐོགས་པའི་གི་སྲིད་བྱུས་དང་ལམ་ལུགས་འདི་ཚུ་ཡོད་ཟེར་ཨིན་མས་ལགས། ད་ཨ་ནི་ཡོདཔ་འདྲཝ་ཅིག་འབད་བ་ཅིན་ད་གཅིག་གི་ཐོག་ལས་ཏེ་ལན་གསལ་གཅིག་གཉིས་དེ་ཅིག་ནཱ་ལུ་གསུང་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ཨོ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་བཅས་ར་གི་ལྟ་བ་ཅིག་འདི་ཏེ་ལོ་5་ལས་ཕར་ཨིན་ཟེར་ཨ་ནི་བཟུམ་ཅིག་གི་ལྟ་བ་ཅིག་ཡོད་ལགས། Beyond 5 years ཟེར། དེ་ལས་དེ་གི་དཔེ་ཆུང་ཀུ་ཅིག་བཞག་པ་ཅིན་ཏེ་ང་གིས་ག་རི་ལམ་གུ་བཞག་གེ་ལགས། ཏེ་ག་རི་ལམ་འདི་ད་རེས་ནངས་པ་ལུ་སྣུམ་འཁོར་བཏང་མི་ཊརཀ་ཌའི་བར་འདི་ཚུ་ཏེ་ཁོང་གནམ་མེད་ས་མེད་ལཱ་ཁག་བཏང་སྟེ་ཡོད་ལགས། ཏེ་ག་ཅི་སྨོ་ཟེར་བ་ཅིན་རྡོ་འདི་ཊོན་9་ལས་འབག་མ་ཆོགཔ་ཨ་ནི་བཟུམ་ཅིག་གནས་སྟངས་ནང་འདུག། དེ་ལས་ཨ་ནི་བཟུམ་གྱི་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ལམ་འདི་གཞུང་ལམ་སྦོམ་འདི་ཚུ་ཏེ་སྤུས་ཚད་འདི་གནམ་མེད་ས་མེད་ཏུ་པ་པ་སྦེ་མར་རྒྱ་གར་ཐང་ལུ་འབད་བ་ཅིན་ཨིན་ཅི་15་ཨ་ནི་བཟུམ་སྦེ་ཨ་ནི་བཟུམ་གྱི་དམིགས་པ་བསྐྱེད་དེ་ང་བཅས་ལམ་ཨ་ནི་སྦེ་བཟོ། དེ་ལས་ལམ་ཡང་རྒྱ་ཁྱབ་སྦོམ་སྦེ་དེ་ལས་དཔེ་འབད་བ་ཅིན་སོ་ནམ་གྱི་ལམ་འདི་ཏེ་མ་པ་ཧེ་མ་གི་གཞུང་རྙིང་ལུ་ཡང་ང་བཅས་ཁ་བཏངམ་མས། ཏེ་ལམ་ལེགས་ཤོམ་སྦེ་སེལ་ནུག། ཕན་ཡང་ཐོགས་ནུག། དེ་ལས་ཏེ་ལམ་འདི་ཏེ་ས་གོ་ལ་ལུ་ལས་ཕར་ཏེ་སྐེ་རགས་བཟུམ་སྦེ་གནམ་མེད་ས་མེད་ཆགས་སི་སི་སྦེ་ཏེ་དེ་བཟུམ་ཡང་ལམ་ཡང་ལེགས་ཤོམ་སྦེ་སྦོམ་སྦེ་བཟོ། དེ་ལས་ཆུ་གི་དབྱེ་བ་འདི་ཚུ་ཡང་ལེགས་ཤོམ་སྦེ་སེལ། དེ་ལས་ཨ་ནི་བཟུམ་གྱི་དམིགས་པ་ཅིག་ཡོད་ཟེར་སླབ་ནི་ལགས། དེ་ལས་ང་བཅས་མ་འོངས་པ་ལུ་ང་བཅས་ར་གི་དཔེ་འབད་བ་ཅིན་ད་ང་བཅས་ར་གི་ན་གཞོན་འདི་ཚུ་གི་གཡོག་གི་གོ་སྐབས་གཡོག་གི་གོ་སྐབས་དང་ས་གོ་འདི་ཚུ་ཡང་ལེགས་ཤོམ་སྦེ་ང་བཅས་ར་གིས་དབྱེ་བ་ལེགས་ཤོམ་སྦེ་དཔྱད་དེ་སྦེ་གི་ཨ་ནི་བཟུམ་མའི་གི་སྲིད་བྱུས་འདི་ཚུ་བཟོ་བཟོཝ་ཡོད་ཟེར་ཞུ་ནི་ཨིན་ལགས། ལགས། ད་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ལུ་དྲི་བ་མཇུག་འདི་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ནཱ་ལས་ཏེ་མ་པ་ར་ད་ངན་ལྷད་འདི་མ་པ་ར་རྩ་མེད་བཏང་ནི་ཟེར་ཏེ་ལོག་ཅི་ལོག་ཅི་ར་གསུངས་ཏེ། ད་ཨ་ནི་སྦེ་བལྟ་བ་ཅིན་ད་ངན་ལྷད་འདི་ད་ འབད་དགོ་མི་འདི་ང་གིས་འདི་ཁུངས་ལེ་ཤ་ར་མཐོངམ་མས་ཟེར་ཞུ་ནི་ལགས། ད་ཨིན་དེ་འབད་ས་ཅིག་རུང་ད་ང་བཅས་ཀྱིས་ད་ཨ་རྟག་ར་ངན་ལྷད་ངན་ལྷད་ཟེར་ངན་ལྷད་བཀག་དམ་འབད་ནི་ངན་ལྷད་གཙང་མེད་བཏང་ནི་ཟེར་ཏེ་གསར་ཤོག་ནང་བཏོནམ་ད་ཏེ་ཨ་ཕི་མི་ཕར་བཙུགས་ད་ནུག་ལོ། ཕར་འདི་ཨ་ཕི་མི་རྒཔོ་ཕར་ངན་ལྷད་ཀྱིས་བཟུང་ད་ནུག་ལོ་ཟེར་བཟོ་ནི་མེདཔ་ཅིག་ཐོན་ནི་འདུག་ལགས། ད་ཨ་ནི་སྦེ་འབདཝ་ལས་རུང་ད་ནཱ་ཀུན་མཉམ་ཚོགས་པ་གིས་ག་དེམ་ཅིག་སྦེ་བཙག་འཐུ་གྲུབ་པ་ཅིན་ད་ངན་ལྷད་འདི་ད་ང་གིས་འདི་མ་པ་ར་འདྲ་མཉམ་དང་དྲང་བདེན་གྱི་ཐོག་ལས་མི་སྦོམ་ཟེར་མེད་ཆུང་ཀུ་ཟེར་མེད་ཨ་ནི་སྦེ་ད་ག་ར་ཅིག་ར་བཀོ་མ་ཆོག་པར་ག་དེ་སྦེ་ད་རྩ་མེད་བཏང་ནི་གི་འཆར་གཞི་ག་ད་ཨ་ནི་ཚར་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ནཱ་གི་དྲི་བ་འདི་ཡང་གནམ་མེད་ས་མེད་ལེགས་ཤོམ་ཅིག་འདུག། ཏེ་གལ་སྲིད་འབྲུག་ཀུན་མཉམ་ཚོགས་པ་གིས་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ཏེ་ངན་ལྷད་འདི་ང་བཅས་ར་གི་གཙོ་འཛིན་ལས་འགོ་བཙུགས་ཏེ་ར་དེ་ལས་ང་བཅས་ར་འདེམས་ངོ་ག་ར་ལུ་ཏེ་ང་བཅས་ར་ཁས་བླངས་ཕུལ་ཕུལ་ཡོད་ལགས། ང་བཅས་ར་ཧེ་མ་ར་དཔེ་འདི་ནང་ན་ལས་བཏོན་ནི་གི་དཔེ་ང་བཅས་ར་གིས་ར་ཏེ་ཆགས་སྡང་ཕྱོགས་རིས་མེད་པར་ཏེ་ཡར་སྦོམ་ཨིན་ལོ་མར་ཆུང་ཀུ་ཨིན་ལོ་སྦོམ་འདི་ཡར་འཐེན་ཆུང་ཀུ་འདི་མར་འོག་ཁང་ནང་བཙུགས་ཨ་ནི་བཟུམ་གྱི་འཆར་གཞི་འདི་ང་བཅས་ལུ་མ་པ་ར་མེད་ཟེར་ཨིན་ལགས། ཏེ་ང་བཅས་ར་གིས་ག་ཅི་ར་འབད་རུང་དེ་ལས་ཨིནམ་འདི་ཨིནམ་མེནམ་འདི་མེནམ་འདི་ཨ་ནི་འདི་དྲང་བདེན་གྱི་ཐོག་ལས་ར་འབད་ནི་གི་ཨ་ནི་བཟུམ་གྱི་འཆར་གཞི་ཅིག་ཡོད་ལགས། ཏེ་དཔེ་འབད་བ་ཅིན་ཏེ་མི་སྦོམ་འདི་ཡར་མི་སྦོམ་ལུ་ཁྲིམས་གཅིག་ཏེ་མི་ཆུང་ཀུ་ལུ་ཁྲིམས་སོ་སོ་འབདཝ་ད་ལུ་དེ་ལས་ང་བཅས་རྒྱལ་ཁབ་ལུ་སྟབས་མ་བདེཝ་འདི་ཤུལ་ལས་སྟབས་མ་བདེཝ་ལེ་ཤ་ཐོན་འོང་ལགས། ཏེ་འདི་ནང་ཏོ་ལས་ར་ཏེ་ངན་ལྷད་འདི་དར་ཁྱབ་འགྱོ་བ་ཅིན་ཧེ་མ་ར་ང་བཅས་ར་མི་སེར་འདི་ཚུ་བརྡབ་གསིག་འགྱོ། དེ་ལས་རྒྱལ་ཁབ་ལུ་ང་བཅས་སྲུང་སྐྱོབ་ཀྱི་ལུ་ཡང་ཐོ་ཕོག་ནི་གི་གནམ་མེད་ས་མེད་ལཱ་ཁག་ཡོད་ཟེར། ཏེ་ང་བཅས་ར་གིས་གནམ་མེད་ས་མེད་ནཱ་ལུ་ཧིང་ནང་ལས་ར་བསྐྱེད་དེ་ཕྱག་ཞུ་ནི་ཟེར་ཨིན་ལགས། འདི་ང་གི་ཁས་བླངས་དམ་བཅའ་ནང་འབྲུག་གི་མི་སེར་ཡོངས་ལུ་ཏེ་ང་བཅས་ཀྱི་ཀུན་མཉམ་ཚོགས་པ་གི་ཁས་བླངས་དམ་བཅའ་ཨིན་ཟེར་ཞུ་ནི་ཨིན་ལགས། ལགས། ད་འབྲུག་ཀུན་མཉམ་ཚོགས་པའི་ངོ་ཚབ་ལུ་ང་བཅས་ཀྱིས་གཞན་མི་སྲིད་ཚོགས་གསུམ་གྱི་ངོ་ཚབ་ཀྱིས་དྲི་བ་རེ་རེ་བཀོད་ཞིནམ་ལས་ལན་གསུང་ནི་གི་གོ་སྐབས་ཕུལ་ཚར་ཡི། ད་ལན་གསུང་ནི་གི་གོ་སྐབས་འདི་མི་སེར་དམངས་གཙོའི་ཚོགས་པའི་ངོ་ཚབ་ཨིན། ད་དྲི་བ་དང་པ་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ད་ནཱ་མི་སེར་དམངས་གཙོའི་ཚོགས་པ་གི་ངོ་ཚབ་བློན་པོ་བགྲེསཔ་ལུ་ང་གིས་དྲི་བ་ཅིག་བཀོད་གེ་ལགས། དེ་ལས་མི་སེར་དམངས་གཙོའི་ཚོགས་པ་གིས་ལོ་ཧེ་མ་གི་ཁས་བླངས་ལུ་ཨིན་ལགས། ཏེ་ང་བཅས་འབྲུག་ཤར་ཕྱོགས་ལུང་པ་ལུ་ཏེ་ལྟ་བཤལ་འདི་གནམ་མེད་ས་མེད་གོང་འཕེལ་བཏང་ནི་ཟེར་ཏེ་ལགས་ཕྱག་ལཱ་འདི་ཚུ་ཡང་གནང་ཡི། ཏེ་དེ་འབདཝ་ད་ལུ་ཏེ་ང་ར་གི་བསམ་འཆར་ཨིན་ལགས། དེ་ལས་ནཱ་ལུ་ཏེ་ལྟ་བཤལ་པ་འདི་ཚུ་ཨ་ནེམ་ཅིག་འོང་ས་མ་མཐོང་། དེ་ལས་གོང་འཕེལ་འདི་ཚུ་ལུ་གནམ་མེད་ས་མེད་ཅིག་མ་མཐོང་། ཏེ་ད་ལས་ཕར་ག་དེམ་ཅིག་སྦེ་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ཏེ་འདི་གི་འཆར་གཞི་འདི་ཚུ་ག་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ། ད་ང་བཅས་རྒྱལ་ཁབ་ནང་ལུ་ཏེ་མདོ་སྟོད་ངོ་མ་འདི་ཏེ་ང་བཅས་ཆུ་ལས་བརྟེན་པའི་གི་གློག་མེ་ལས་འགུལ་ཨིན་པ་གི་ཁར་ལུ་ཏེ་གཅིག་འདི་ཏེ་ལྟ་བཤལ་ཨིན་ཟེར་ཞུ་ནི་ལགས། ཏེ་འདི་ལྟ་བཤལ་འདི་ཏེ་འདི་ང་བཅས་གཞུང་སྐྱོང་མི་གི་སྐབས་ལུ་ཏེ་ཁག་ཆེཝ་ངོས་འཛིན་འབད་དེ་གིས་སྦེ་ཏེ་དཔལ་འབྱོར་གྱི་ནོར་བུ་ལྔ་གི་གྲས་ལས་ཏེ་ནོར་བུ་གཅིག་ལྟ་བཤལ་འདི་ཨིན་ཟེར་ཞུ་ནི། ཏེ་ད་ལྟོ་ལྟ་བཤལ་གྱི་ནང་ལུ་སྟབས་མ་བདེཝ་སྦོམ་ཤོས་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ཀྱི་ལྟ་བཤལ་གྱི་ཁེ་ཕན་འདི་འདྲ་མཉམ་སྦེ་མ་འགྱོ་གི་ཏེ་སྟབས་མ་བདེཝ་ཡོད་ཟེར་ཞུ་ནི། ལྟ་བཤལ་གྱི་ཁེ་ཕན་འདི་ནུབ་ཕྱོགས་རྫོང་ཁག་ལྔ་ལུ་ཏེ་ཁེ་ཕན་སྦོམ་སྦེ་བྱུང་སྟེ་གིས་སྦེ་ཤར་ཕྱོགས་རྫོང་ཁག་དྲུག་ནང་ལས་ཕར་དང་ཏེ་ལྷོ་མཚམས་ཁ་ལས་ཕར་ཏེ་ཁེ་ཕན་མ་བྱུང་པར་སྦེ་ཡོད་ཟེར་ཞུ་ནི་ལགས། ཏེ་དེ་སྦེ་ཨིན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ལྟ་བཤལ་རྒྱ་སྐྱེད་བཏང་ནི་གི་དོན་ལས་ཤར་ཕྱོགས་ཐིམ་ཕུག་ལས་ཏེ་ཤར་ཕྱོགས་རྫོང་ཁག་བཀྲ་ཤིས་སྒང་ཚུན་ཚོད་ཀྱི་ལམ་རྒྱ་སྐྱེད་བཏང་ཡི་ཟེར་ཞུ་ནི་ལགས། ཏེ་འདི་དང་འདྲཝ་སྦེ་གནམ་གྲུ་ཐང་རྒྱ་སྐྱེད་བཏང་སྟེ་གིས་སྦེ་ཏེ་ད་རུང་འཆར་གཞི་12པ་ནང་ལུ་རྒྱ་སྐྱེད་བཏང་ནི་གི་གནམ་གྲུ་གསརཔ་ཅིག་ཏེ་ཉོ་ནི་གི་ཏེ་ཁས་བླངས་ཡང་ཡོད་ཟེར་ཞུ་ནི་ལགས། ཏེ་འདི་དང་འདྲཝ་སྦེ་ཏེ་ང་བཅས་ཤར་ཕྱོགས་རྫོང་ཁག་ནང་ལུ་ལྟ་བཤལ་འོངམ་འདྲཝ་ཅིག་འབད་བ་ཅིན་ཏེ་འདི་ང་བཅས་ཀྱི་ཌོ་ལར་ཐི་ཉིན་ལྟར་65བཀལ་མི་འདི་ཏེ་འདི་ཏེ་ང་བཅས་ཀྱིས་ཏེ་མར་ཕབ་སྟེ་གིས་སྦེ་མ་བཀལ་ནི་སྦེ་ཆ་མེད་བཏང་ནི་གི་སྦེ་ཏེ་ཁས་བླངས་ཕུལ་ཏེ་གིས་སྦེ་ཏེ་ད་རེས་ལག་ལེན་འཐབ་སྟེ་གིས་སྦེ་ཡོད་ཟེར་ཞུ་ནི། ཏེ་ཁག་ཆེཝ་འདི་ཏེ་ལྟ་བཤལ་ཚུ་ང་བཅས་ཤར་ཕྱོགས་རྫོང་ཁག་ནང་ལུ་འོང་དགོཔ་འདྲཝ་ཅིག་འབད་བ་ཅིན་ཏེ་ཡར་ནུབ་ཕྱོགས་ལས་བསྐོར་ཏེ་འོང་མ་དགོཔ་སྦེ་ཏེ་མར་བསམ་གྲུབ་ལྗོངས་མཁར་ལས་ང་བཅས་ཀྱིས་ཏེ་འཛུལ་སྒོ་འདི་ཏེ་ཕུལ་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་དྲི་བ་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ་ལགས། ད་མི་སེར་དམངས་གཙོ་ཚོགས་པ་གིས་གཞུང་སྐྱོང་ནི་གི་ཏེ་གོ་སྐབས་ཐོབ་པའི་གི་མཐའ་མ་ལུ་ཕྱག་ལཱ་ཡང་ལེགས་ཤོམ་སྦེ་ར་གནང་ཡི་ཟེར་ཞུ་ནི་ཨིན་ལགས། ད་ནཱ་མི་རྗེ་བགྲེསཔ་བློན་པོ་མཆོག་ལུ་ད་ཤེས་རིག་གི་ཐད་ཁར་ལྷོད་རུང་གནམ་མེད་ས་མེད་འགྱུར་བ་ཅིག་ཏེ་ང་བཅས་ཀྱིས་ཡང་ད་མཐོངམ་སྦེ་ར་ཏེ་མཇལཝ་སྦེ་ར་འབག་འོང་ཡི། ཨིན་ས་ཅི་རུང་ད་ང་བཅས་ཀྱི་ཀླད་པའི་གི་ཐད་ཁར་ལྷོདཔ་ད་ལུ་ཧེ་མ་ལས་ར་ཀླད་པའི་མ་ལང་པའི་གི་དཀའ་ངལ་གུ་ལོ་ལྔ་གི་ནང་འཁོད་ནང་ལུ་ཀླད་པའི་1400ལྷགཔ་ཅིག་དགོངས་ཞུ་འབད་སྦེ་ཡར་སོ་ནུག་ལགས། ད་ང་བཅས་ར་གི་བསམ་རྩེ་དང་ཏེ་སྤ་རོ་གི་ཀླད་པའི་སློབ་སྦྱོང་སྤེལ་ཁང་ནང་ལས་ལོ་བཞི་དེ་ཅིག་སྦྱོང་བརྡར་མཐར་འཁྱོལ་བའི་ཤུལ་ལས་ཞི་གཡོག་ལྷན་ཚོགས་ཀྱིས་ཆོས་རྒྱུགས་ཅིག་རྐྱབ། དེ་ནང་ལས་མཐར་མ་འཁྱོལ་མི་དེ་ཚུ་ཀླད་པའི་སྦེ་ཕྱག་ཞུ་ནི་གི་གོ་སྐབས་རྩ་ལས་མིན་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལོགས་ཅིག་ཁ་ལས་ཏེ་ཀླད་པའི་མ་ལང་པའི་གི་དཀའ་ངལ་དང་ལོགས་ཅིག་ཁ་ལས་ཏེ་ཀླད་པའི་དེ་ཚུ་ཏེ་ཀླད་པའི་སྦེ་ཕྱག་ཞུ་ནི་གི་ཏེ་གོ་སྐབས་མ་ཐོབ་མི་སྲིད་བྱུས་འདི་ག་ཅི་ལས་བརྟེན་ཏེ་ཨིན་ན་ཨ་ནི་སྐོར་ལས་ཅིག་གསུང་གནང་ད་ཟེར་ཞུ་ནི་ལགས། ང་བཅས་རྒྱལ་ཁབ་ཀྱི་མ་འོངས་པ་འདི་ཏེ་ཤེས་རིག་ཨིནམ་ང་བཅས་ག་ར་གིས་མཁྱེན་ཟེར་ཞུ་ནི། ཏེ་ཤེས་རིག་འདི་ཏེ་ང་བཅས་མ་འོངས་པ་ཨིནམ་འདྲཝ་ཅིག་འབད་བ་ཅིན་ཤེས་རིག་གི་སྲོག་ཤིང་འདི་བདག་འཛིན་འབད་དགོ་ཟེར་ཞུ་ནི་ལགས། ཏེ་ཤེས་རིག་གི་སྲོག་ཤིང་འདི་ང་བཅས་སློབ་དཔོན་ཚུ་ཨིན་ཟེར་ཞུ་ནི་ལགས། ད་ལྟོ་རྒྱལ་ཁབ་ནང་ལུ་ཏེ་ནཱ་ཀུན་མཉམ་གྱིས་ཏེ་ཞུ་དོ་བཟུམ་སྦེ་ར་ཨིན། མཉམ་རུབ་ཀྱིས་ཞུ་དོ་བཟུམ་སྦེ་ར་ཨིན། ཏེ་གདོང་ལེན་ཡོད་ཟེར་ཞུ་ནི། ང་བཅས་སློབ་དཔོན་ལྕོགས་གྲུབ་ཅན་བཟོ་དགོ། སློབ་དཔོན་སེམས་ཤུགས་ཅན་བཟོ་དགོ་ཟེར་ཞུ་ནི་ལགས། སློབ་དཔོན་ལྕོགས་གྲུབ་ཅན་བཟོ་ཐབས་ལུ་ཏེ་ང་བཅས་ཀྱིས་ཏེ་ལོ་ལྔ་གི་རིང་ལུ་ཕྱག་མང་རབས་ཅིག་ཞུ་བའི་མཐའ་མ་ལུ་ད་རུང་ལོ་ད་རེས་འཆར་གཞི་12པ་ནང་ལུ་ཡང་ཏེ་ཁས་བླངས་ཡོད་ཟེར་ཞུ་ནི་ལགས། ཏེ་ང་བཅས་སློབ་དཔོན་གྱི་དོན་ལས་ཏེ་ཁོང་གི་ཏེ་འགན་ཁུར་ལྗིད་ཚད་འདི་མར་ཕབ་ནི་གི་ཏེ་སློབ་དཔོན་གྱི་གྱངས་ཁ་ཡར་སེང་ནི་གི་ཏེ་འདི་དང་འདྲཝ་སྦེ་ཏེ་སློབ་དཔོན་གྱི་བདག་སྐྱོང་གི་ཕྱག་ལཱ་གནང་མ་དགོཔ་སྦེ་ཏེ་བཟོ་ནི་གི་ཏེ་ང་བཅས་ཀྱིས་ཁས་བླངས་འཕྲོ་མཐུད་དེ་གི་སྦེ་ཡོད། ཏེ་སློབ་དཔོན་གྱི་ཨ་ལོ་ཝནསི་དང་ཏེ་འཐུས་ཚུ་ཡང་ཏེ་ཡར་སེང་འབད་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི། ཏེ་ལྕོགས་གྲུབ་ཡར་སེང་འབད་ནི་གི་དོན་ལས་ཏེ་མཁས་རིག་གི་གོང་འཕེལ་པི་ཌི་ཟེར་ཏེ་འདི་ཡང་འགོ་བཙུགས་གནང་ཡི། ཏེ་ལོ་རེ་བཞིན་དུ་ཏེ་དུས་ཡུན་ཆུ་ཚོད་80རེ་ཐོབ་ནི་ཨིན་མི་འདི་ཏེ་འཕྲོ་མཐུད་དེ་གི་ཕུལ་ནི། མཱསི་ཊརསི་གི་ཤེས་ཚད་སྦྱང་ནི་གི་གོ་སྐབས་ཐོབ་ནི། ཏེ་འདི་ཚུ་ག་ར་རྣམ་པ་སྣ་ཚོགས་ཀྱི་ཁས་བླངས་ང་གིས་ག་ར་ཞུ་མི་ཚུགས་ནི་མས། ཏེ་འདི་ཚུ་ང་བཅས་སློབ་དཔོན་ཚུ་ལུ་ཏེ་ཕུལ་བའི་གི་མཐའ་མ་ལུ་ཏེ་ང་བཅས་སློབ་དཔོན་ཚུ་གིས་སེམས་ཤུགས་བསྐྱེད་དེ་གི་སྦེ་ཏེ་འཕྲོ་མཐུད་དེ་གི་ང་བཅས་ཀྱི་ཏེ་ཤེས་རིག་གི་ནང་ལུ་ཏེ་ཕྱག་ལཱ་གནང་ཚུགས་པའི་གི་ཏེ་རེ་བ་དང་སྨོན་ལམ་བསྐྱེད་དོ། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་སློབ་དཔོན་འདི་ང་བཅས་ཀྱིས་དམིགས་བསལ་གྱིས་སྦེ་ར་ཏེ་བདག་འཛིན་འཐབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ལགས། ད་དྲི་བ་འདི་མི་སེར་དམངས་ག་ལུ་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་མི་སེར་དམངས་ཚོགས་པའི་ངོ་ཚབ་ལུ་ལགས། ལགས་ལགས། བཀའ་དྲིན་ཆེ་ལགས། ད་ནཱ་མ་གཞུང་སྐྱོང་གི་སྒང་ལུ་ད་ཤེས་རིག་བློན་པོ་སྦེ་བཞུགས། ད་ཨ་ནི་སྦེ་འབད་ད་ནཱ་གི་ད་མཉམ་རུབ་ཀྱིས་ཞུ་དོ་རུང་མི་ར་ཨིན། ད་འགྱུར་བ་ལེ་ཤ་ར་འབག་འོང་ཡི་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ཤེས་རབ་རྩེ་ཀོ་ལེཇ་འདི་ད་མཐོ་རིམ་སློབ་གྲྭ་འདི་སློབ་གྲྭ་ཆེ་བ་ཨ་ནི་རྙིང་ཤོས་ཅིག་ཨིན་ལགས། ཨོལ་ཌེསཊ། ཏེ་བློན་པོ་བཞུགས་པའི་གི་ཨ་ནི་སྒང་ལུ་ད་ནཱ་ལུ་ཨའི་ཊི་སེཀ་ཤཱན་ཟེར་ཨིན་ཕོར་མེ་ཤཱན་ཊེཀ་ནོ་ལོ་ཇི་གི་ཨ་ནི་ཅིག་ཡང་དེ་ཅིག། ད་ཤུལ་ལས་འདི་འབདཝ་ད་ལུ་ད་ཨའི་ཊི་ཀོ་ལེཇ་ཨའི་ཊི་སེཀ་ཤཱན་འདི་ད་ཕར་རྒྱལ་པོ་ཤིང་ལུ་བསྐྱལ་ད་ཡི། ཏེ་ཡར་རྒྱས་བཏང་ནི་མེད་པར་ཕར་ག་ཅི་སྦེ་བསྐྱལ་ཡི་ཟེར་ཨ་ནི་གི་ནང་ལུ་ད་དོགས་སེལ་ཅིག་གསུང་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ཏེ་མཐོ་རིམ་སློབ་གྲྭ་ཏེ་ང་བཅས་ཨ་ལུ་ཚུ་ཏེ་སློབ་གྲྭ་ཁ་ལས་ཏེ་ཤེས་ཡོན་སྦྱང་ཚར་བའི་ཁ་ལས་ཏེ་མཐོ་རིམ་སློབ་གྲྭ་ནང་ལས་ཕར་འགྱོ་དགོ་ཟེར་ཞུ་ནི་ལགས། ཏེ་ད་ལྟོ་མཐོ་རིམ་སློབ་གྲྭ་སྦྱང་ས་གི་ས་གོ་མང་ཤོས་ཅིག་ཏེ་རྒྱ་གར་གྱི་གཡུས་ཁ་ལས་ཕར་འགྱོ་སྟེ་གི་སྦེ་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ཤར་ཕྱོགས་གོང་འཕེལ་བཏང་ནི་གི་ཏེ་འཆར་གཞི་དང་འཁྲིལ་ཏེ་གི་སྦེ་ཏེ་ང་བཅས་ཤར་ཕྱོགས་གོང་འཕེལ་ནང་ལུ་ཏེ་སློབ་གྲྭ་ལྟེ་བ་ཏེ་སློབ་གྲྭ་ལྟེ་བ་མེན་པར་མཐོ་རིམ་སློབ་གྲྭ་གསུམ་གཞི་བཙུགས་འབད་ཡི་ཟེར་ཞུ་ནི། ཏེ་འདི་ཡང་རྒྱལ་པོ་ཤིང་བཀྲ་ཤིས་གཡང་རྩེ་དང་ཏེ་ཡོངས་ཕུ་ལ་ལུ་ཨིན་ཟེར་ཞུ་ནི་ལགས། ཏེ་འདི་མཐོ་རིམ་སློབ་གྲྭ་གསུམ་གཞི་བཙུགས་འབད་བའི་ཁར་ལུ་ཤར་ཕྱོགས་རྫོང་ཁག་ནང་ལུ་ཏེ་ཤེས་རབ་རྩེ་མཐོ་རིམ་སློབ་གྲྭ་འདི་ཡང་ཏེ་གནམ་མེད་ས་མེད་རྒྱ་སྐྱེད་སྦོམ་སྦེ་བཏང་དོ་ཟེར་ཞུ་ནི་ལགས། ཏེ་འདི་ད་ལྟོ་ནཱ་ཨའི་ཊི་གི་སེཀ་ཤཱན་མར་ཕར་རྒྱལ་པོ་ཤིང་ལུ་ཏེ་སྤོ་དགོ་པའི་གི་ཏེ་ལོ་རྒྱུས་གསུང་གནངམ་ཨིན་མས། ཏེ་འདི་ཡང་ནཱ་ལུ་རྒྱ་སྐྱེད་བཏང་ནི་གི་ས་གོ་སྦོམ་གཞན་མི་གི་ཆོས་ཚན་འབག་འོང་ནི་གི་ཏེ་ས་གོ་བཟོཝ་ཨིན་ཟེར་ཞུ་ནི། ཏེ་ད་ལྟོ་ང་བཅས་ནཱ་སྒེར་སྡེ་གི་ས་ཡང་ལེན་ཏེ་གི་སྦེ་ཡོད། ཏེ་འདི་འཆར་གཞི་12པ་ནང་ལུ་མ་དངུལ་དང་ཏེ་འཆར་གཞི་ཚུ་ཡང་བརྩམས་ཏེ་གི་སྦེ་ཡོད། ཏེ་ང་བཅས་ཤེས་རབ་རྩེ་མཐོ་རིམ་སློབ་གྲྭ་འདི་ཏེ་ད་རིས་བ་ཏེ་ད་རུང་རྒྱ་སྐྱེད་སྦོམ་སྦེ་ཏེ་བཏང་ནི་གི་ང་བཅས་ཁས་བླངས་དང་ཏེ་འཆར་གཞི་ཡོད། ཏེ་འདི་དང་འདྲཝ་སྦེ་ཡོངས་ཕུ་ལ་གི་ཐད་ཁར་ལྷོདཔ་ད་ལུ་ཏེ་མཐོ་རིམ་སློབ་གྲྭ་འགོ་བཙུགས། དེ་འབདཝ་ད་ཏེ་ཁྱིམ་རྐྱབ་ནི་གི་ཏེ་ད་ལྟོ་ཨ་ཙི་ཙི་རྐྱངམ་ཅིག་འགོ་བཙུགས་ཏེ་གི་སྦེ་ཡོད། ཏེ་འདི་ཡང་རྒྱ་སྐྱེད་བཏང་སྟེ་གི་སྦེ་ཏེ་སློབ་ཕྲུག་ཡོདཔ་ཅིག་ཏེ་800དེ་ཅིག་ཤོང་མི་གི་མཐོ་རིམ་སློབ་གྲྭ་ཏེ་གཞི་བཙུགས་འབད་ནི་གི་ཏེ་ནཱ་ང་བཅས་ཁས་བླངས་དང་ཏེ་འཆར་གཞི་ནང་ལུ་ཏེ་ཚུད་དེ་གི་སྦེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་ང་བཅས་ཀྱི་ལན་གསུང་ནིའི་གོ་སྐབས་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ཨིན། དྲི་བ་འདི་སྲིད་ཚོགས་གསུམ་ཁ་ཐུག་ལས་བཀོད་འོང་ལགས། དང་པ་ར་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་དྲི་བ་ཅིག་ལགས། འབྲུག་ཀུན་མཉམ་ཚོགས་པ་གི་ལྟ་བ་ངོ་མ་འདི་ ཡོདཔ་དང་མེདཔ་གི་ཁྱད་པར་བཟོ་ནི་ཨིན་ཟེར་ཨིན་པས། ཏེ་ང་ཨ་ནི་གི་གཞི་གུ་བཞག་སྟེ་གི་སྨན་ཁང་ནང་སྨན་ཁང་རྫོང་ཁག་20་ལུ་ར་ཏེ་སྨན་ཁང་སྦོམ་འདི་ཚུ་བཙུགས་ནི་ཟེར་ཨིན་མས། ཏེ་གནམ་མེད་ས་མེད་ལྟ་བ་ལེགས་ཤོམ་ཅིག་ཨིན་པས། དེ་འབདཝ་ད་ལུ་ནཱ་བཀང་ལུང་ལུ་ཡང་སྨན་ཁང་སྦོམ་ཅིག་བཙུགས་ནི་ཨིན་པས་ཟེར། ཏེ་དེ་ག་དེ་སྦེ་བཙུགས་ནི་ཨིན་ན། དེ་ལས་མ་དངུལ་འདི་ཚུ་ག་ཏེ་ལས་ར་འབག་འོང་ནི་ཨིན་ན། ཏེ་ཨ་ནི་གི་དྲི་བ་ཆུང་ཀུ་ཅིག་ནཱ་ལུ་ང་ ཕུལ་གེ་ལགས། བཀའ་དྲིན་ཆེ་ལགས། ད་ང་བཅས་ཧོངས་ལས་གསོ་བའི་ཞབས་ཏོག་འདི་ཏེ་རྫོང་ཁག་20་ནང་ལུ་ཕུལ་ནི་ཟེར་མི་འདི་ད་ཕྱིའི་སྒྲོམ་རྐྱབ་ནི་གི་མེན་ཟེར་ཞུ་ནི་ཨིན་ལགས། ད་ཐད་ཀར་དུ་ང་བཅས་ནཱ་བཀང་ལུང་གི་ལོ་རྒྱུས་ཅིག་ཞུ་བ་ཅིན་ད་བཀང་ལུང་འདི་ད་སའི་ཆགས་ཚུལ་ལས་བལྟ་བ་ཅིན་ལྟེ་བ་ཨིན་ལགས། ད་འདི་ནང་ལུ་ཏེ་ང་བཅས་ནཱ་ལུ་འབྲུག་རྒྱལ་ཁབ་ནང་ལུ་ཏེ་རྙིང་ཤོས་ཅིག་ཨིན་མི་མཐོ་རིམ་སློབ་གྲྭ་ནཱ་ཨིན། དེ་དང་རིགས་བསྒྲེས་ཏེ་གིས་སྦེ་ད་ད་རུང་ཡང་ཡོན་ཕུ་ལ་གི་གཙུག་ལག་སློབ་སྡེ་ཅིག་འདུག། དེའི་འོག་ལུ་ཀལ་ཀི་གི་སློབ་གྲྭ་ཅིག་ད་ལྟོ་རྐྱབ་པའི་སྒང་འདུག། ཏེ་ལུང་ཕྱོགས་ཀྱི་ཡིག་ཚང་ཁག་ལེ་ཤ་འདུག། སློབ་གྲྭ་ལྟེ་བ་ཅིག་འདུག། བཤད་གྲྭ་ཁག་གཉིས་འདུག། ད་ཨ་ནི་ལུ་གཞི་བཞག་སྟེ་གིས་སྦེ་ང་བཅས་ཀྱིས་ཁག་དབྱེ་ཁག་གཉིས་ལུ་གཞི་བཞག་ཡི་ཟེར་ཞུ་ནི་ཨིན་ལགས། དང་པ་ཅིག་ལུ་ད་ཅི་ཞུ་དོ་བཟུམ་སྦེ་ཏེ་སའི་ཆགས་ཚུལ་ལས་བལྟ་བ་ཅིན་ལྟེ་བ་ཨིན། མར་ཝམ་རོང་ལས་བཅད་དེ་གིས་སྦེ་ཁ་གླིང་ཝམ་རོང་བར་ཤོན་ཏེ་མར་ཨོ་ཟོ་རོང་ཕྱི་གི་མི་འདི་ཚུ་ནཱ་འོངམ་ཨིན་ལགས། ཏེ་ང་བཅས་ནཱ་ལུ་བལྟ་བ་ཅིན་ལུང་ཕྱོགས་ཀྱི་ཡིག་ཚང་ཁག་ལེ་ཤ་འདུག་ལགས། ད་ཨ་ནི་བཟུམ་ཅིག་ནང་ལུ་གསོ་བའི་འཕྲོད་བསྟེན་འདི་ལེགས་ཤོམ་དགོ་ལགས། ད་ཨ་ནི་ཕུལ་ནི་གི་དོན་ལས་ང་བཅས་ཀྱིས་ཁྱིམ་སྦོམ་སྦེ་རྐྱབ་ཐོག་ལས་མི་སེར་འདི་ཚུ་ལུ་ཏེ་ང་བཅས་ཀྱིས་གསོ་བའི་ཞབས་ཏོག་ཕུལ་ནི་ཟེར་མེན་ལགས། ང་བཅས་ཀྱི་འདི་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་ནང་ལུ་གསོ་བའི་ཞབས་ཏོག་ག་ཐོབ་མི་འདི་དཔེ་འབད་བ་ཅིན་ཨེན་ཌོ་སི་ཀོ་པི་ཨལ་ཊ་སའུནཌ་ཊི་བི་མདོ་བསྟེན་ནི་ལ་སོགས་པའི་གི་གསོ་བའི་ཞབས་ཏོག་ལེ་ཤ་ཅིག་ར་འདུག་ལགས། དེ་བཟུམ་མའི་མོ་ནད་མཁས་མཆོག་འདི་ཚུ་ང་བཅས་ནཱ་ལུ་བཙུགས་ཏེ་ཕུལ་ད་པ་ཅིན་མི་སེར་འདི་ཚུ་ལུ་ཕན་ཐོགས་ནི་མས་ཟེར་ལགས། ང་བཅས་ནཱ་གི་ཆོས་ཡོན་ཏན་སྦྱང་མི་གི་སློབ་ཕྲུག་འདི་ཚུ་ཡང་མ་འོངས་པའི་གི་ང་བཅས་ཀྱི་འགོ་ཁྲིདཔ་ཨིན་ལགས། ཁོང་ལུ་ཡང་ང་བཅས་ཀྱིས་ད་ལྟོ་ལས་ར་ཞབས་ཏོག་འདི་ཚུ་ལེགས་ཤོམ་སྦེ་ར་ཕུལ་དགོ་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ས་གི་ཚད་གཞི་ལས་བལྟ་བ་ཅིན་ཧེ་མ་ལས་ར་ང་བཅས་ནཱ་ལུ་སྨན་ཁང་སྦོམ་ཅིག་ཆགས་ནི་སྦེ་མི་སེར་འདི་ཚུ་ལུ་ས་གཞུང་བཞེས་གཞུང་གིས་བཞེས་ཏེ་གིས་ད་རིས་ས་འདི་ཡང་ཨ་ནེ་སྦེ་ར་ཏེ་ག་ནི་ཡང་གཞི་རྟེན་མཁོ་ཆས་ཅིག་ག་ནི་ཡང་སྒྲུབ་མ་ཚུགས་པར་ཨ་ནེ་སྦེ་ར་ལུས་ཏེ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས། ད་དྲི་བ་འདི་མི་སེར་དམངས་གཙོའི་ངོ་ཚབ་ཀྱིས་བཀོད་ནི་ལགས། མཉམ་རུབ་ཚོགས་པ་གི་ཏེ་ལྟ་བ་འདི་ཡོདཔ་དང་མེདཔ་ཀྱི་ཏེ་ཁྱད་པར་འདི་ཏེ་མར་ཕབ་ནི་ཟེར་ཨིན་མས། ཏེ་འདི་ང་ར་ཧེ་མ་མཉམ་རུབ་ནང་ལུ་ཏེ་འདེམས་ངོ་སྦེ་ཕྱག་ཞུཝ་ད་ལུ་ཏེ་ང་བཅས་ཀྱིས་སྦེ་ཏེ་བརྩམས་བརྩམསམ་ཨིན་ཟེར་ཞུ་ནི་ལགས། ད་འདི་ལུ་ངོས་ལེན་ཡོད་ཟེར་ཞུ་ནི། ཏེ་ད་རེས་མི་སེར་དམངས་གཙོ་ཚོགས་པ་ནང་ལུ་ཕྱག་ཞུཝ་ད་ལུ་ཨ་ནི་ངོ་མ་སྦེ་ང་བཅས་ཀྱིས་ཏེ་ལག་ལེན་འཐབ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི། ཏེ་འདི་ཡང་ཏེ་ཉམ་ཆུང་ཟེརཝ་ད་ལུ་མང་ཤོས་ཅིག་གཡུས་སྒོ་ནང་ལས་ཕར་གྲོང་གསེབ་ནང་ལས་ཕར་ཡོད། ཏེ་ཁོང་ལུ་ཕན་ཐོགས་པའི་གི་ཏེ་སེན་ཊྲལ་སི་ཀུལ་ཏེ་པ་ཝར་ཊི་ལར་གནང་སྦྱིན་གྱི་མ་དངུལ་ཏེ་ཡུ་ནིཊ་བརྒྱ་ཆ་100་དེ་ལས་ཁྲལ་མ་ཕོག་པའི་གི་ཏེ་ཚོང་གི་ཁྲལ་མ་ཕོག་པའི་གི་ཏེ་ཡངས་ཆག་བཏངམ་ད་ལུ་ཏེ་འདི་ཚུ་གིས་ཏེ་ང་བཅས་གྲོང་གསེབ་ནང་ལུ་བཞུགས་མི་ཉམ་ཆུང་ཚུ་ལུ་ཕན་སྦོམ་སྦེ་ར་ཐོགས་ཅི་ཟེར་མནོཝ་མས་ཟེར་ཞུ་ནི་ལགས། ཏེ་འདི་ང་བཅས་ཀྱིས་འགོ་བཙུགསཔ་ད་ལུ་འདི་ཏེ་མཉམ་རུབ་ཚོགས་པ་གིས་ཏེ་དུམ་གྲ་ཅིག་འདི་ནང་ལུ་བཀག་རྐྱབ་ཅི། ཏེ་ད་རེས་འབདཝ་ད་ལུ་ཏེ་འདི་ལྟ་བ་དང་འཁྲིལ་ཏེ་གིས་སྦེ་ཏེ་དེར་ངོས་ལེན་འབདཝ་བཟུམ་སྦེ་ཡང་ཏེ་མཐོངམ་ཨིན་མས། ཏེ་འདི་ད་རེས་ངོ་མ་སྦེ་ཏེ་འདི་ངོས་ལེན་ག་དེ་སྦེ་ཡོདཔ་ཨིན་ན་ཏེ་འདི་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ་ལགས། ད་མ་པ་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་རྒྱལ་ཁབ་འདི་ཡར་རྒྱས་འདི་ཤུགས་སྦེ་ར་འགྱོ་དོ་ལགས། ཡར་རྒྱས་འདི་ཨིན་ས་ཅི་རུང་འཆར་གཞི་12པའི་ནང་ལུ་ང་བཅས་ཡོདཔ་དང་མེད་པའི་གི་ཁྱད་པར་འདི་ལེ་ཤ་གིས་ར་ཆགས་ནུག་ལགས། ད་འདི་ཡང་ང་བཅས་ཀྱི་འོང་འབབ་ཀྱི་ད་ཡོདཔ་དང་མེད་པའི་གི་ད་ཚད་གཞི་འཇལ་མི་ཇི་ནི་ཀོ་ཨེ་ཕི་ཤེནཊ་ཟེར་མི་ལམ་ལུགས་ཅིག་འདུག་ལགས། ཨ་ནི་གི་ཚད་གཞི་དང་འཁྲིལ་བ་ཅིན་ད་ཁྱད་པར་འདི་སྦོམ་ར་ཆགས་ནུག་ཟེར་ཞུ་ནི་ཨིན་ལགས། དེ་ཡང་2012ལུ་འབད་བ་ཅིན་ཁྱད་པར་འདི་ཀླད་ཀོར་དང་ཚག་གསུམ་དྲུག་ཨིན་མས་ལགས། 2017ནང་ལྷོདཔ་ད་ཚད་གཞི་ཡར་སེང་འབད་དེ་གིས་སྦེ་ཀླད་ཀོར་དང་ཚག་གསུམ་བརྒྱད་ཨ་ནེམ་ཅིག་གུ་ཟད་སོང་ནུག་ཟེར་ཞུ་ནི་ཨིན་ལགས། ད་མི་རྗེ་བློན་པོ་གིས་གསུང་དོ་ཨིན་པས་གསུངམ་ཨིན་པས། ད་སློབ་གྲྭ་ལྟེ་བ་ལེ་ཤ་ར་བཙུགས་གནང་ཡི་ཟེར། དེ་གིས་མི་སེར་ལུ་ཕན་ཐོགས་ཡི་ལགས། དེ་དང་བསྟུན་པའི་གི་དཀའ་ངལ་ལ་ཐོན་ཡི་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་ནཱ་རྒྱལ་ཁབ་ཀྱི་གནས་སྟངས་ལུ་བལྟ་བ་ཅིན་ལོ་ལྔ་གི་ནང་འཁོད་ནང་ལུ་སློབ་གྲྭ་21སྒོ་བསྡམ་ད་ནུག་ལགས། ཨ་ནི་གི་གྲས་ལས་བློན་པོ་ཁོ་ར་གི་འདེམས་ཁོངས་ཨུ་ཟོ་རོང་རྒེད་འོག་བེ་པམ་གྱི་སློབ་གྲྭ་འདི་སྒོ་བསྡམ་ད་ཡི་ལགས། དེ་སྒང་ལུ་མི་སེར་འདི་ཚུ་གིས་ད་བློན་པོ་ང་བཅས་ཀྱི་སློབ་གྲྭ་འདི་ད་བཞག་ནི་ཡོདཔ་ཅིག་ར་ཏེ་བཀའ་དྲིན་བསྐྱང་གནང་ཟེར་ཞུཝ་ད་ལུ་བློན་པོ་གིས་སྲིད་བྱུས་ཀྱི་སྟབས་མི་བདེ་བས་སྒོ་བསྡམ་དགོ་པས་ཟེར་ཨིན་མས་ལོ། ཏེ་ད་རིས་འབདཝ་ད་ལུ་ང་བཅས་བཙག་འཐུ་ཐེངས་གསུམ་པའི་ནང་ལུ་བློན་པོ་མར་བྱོནམ་ད་ལུ་ཁྱེད་ཀྱིས་གཙོ་འགན་གྱི་རྒྱབ་སྐྱོར་ཅིག་གནང་པ་ཅིན་ང་བཅས་ཀྱི་ཧོངས་ལས་ཏེ་སློབ་གྲྭ་འདི་ལོག་སྟེ་ར་ཏེ་མི་སེར་འདི་ཚུ་ལུ་ཕུལ་ནི་ཨིན་ཟེརཝ་ད་ལུ་ང་བཅས་ཀྱིས་ད་འདི་བཟུམ་གྱི་ཕན་ཐོགས་ཨིན་པ་ཅིན་ཧེ་མ་ལས་ར་ཕུལ་དགོ་པས་ཟེར་མནོ་ཡི་ལགས། ད་ལས་རིམ་འདི་ལེ་ཤ་ར་བརྩམས་ད་ནུག། སློབ་གྲྭ་ལྟེ་བ་གིས་ཡང་ང་བཅས་ལུ་ཕན་ཐོགས་ཡི་ཐོགས་ནི་འདི་ཨིན་ས་ཅི་རུང་ད་ང་བཅས་ཀྱི་ཧོངས་ལས་འབད་བ་ཅིན་ཨ་ལུ་ན་གཞོན་ལོ་6ལས་ར་སློབ་གྲྭ་ལྟེ་བ་ལུ་བཙུགས་ད་པའི་སྒང་ལས་ཕར་ལུ་བལྟ་མི་མེད། ཆབ་གསང་བདག་འཛིན་འབད་མི་མེད། བཞེས་སྒོ་བཟའ་མི་མེད། ཨ་ནི་བཟུམ་གྱི་དཀའ་ངལ་འདུག་ཟེར་ལགས། ཏེ་འདི་ཚུ་ཡང་ང་བཅས་ཀྱི་ཧོངས་ལས་འདི་ནཱ་གིས་གནང་མི་འདི་ངོས་ལེན་འབད་དེ་གིས་སྦེ་ང་བཅས་ཀྱིས་ད་ལམ་ལུགས་འདི་ཚུ་ལེགས་བཅོས་འབད་ནི་གི་ང་བཅས་ར་གི་འཆར་གཞི་ཡོད་ཟེར་ཞུ་ནི་ཨིན་ལགས། ལགས། ད་དྲི་བ་འདི་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱི་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་ཨིན་ལགས། བཀའ་དྲིན་ཆེ་ལགས། ད་ནཱ་གི་ལྟ་བ་དང་གཞི་རྩ་འདི་ད་ཡོདཔ་དང་མེདཔ་ཀྱི་བར་ན་ལུ་ད་ཁྱད་མེད་བཟོ་ནི་གི་དོན་ལས་ཨིན་པས་ཟེར་ཞུ་ནི་ལགས། ད་ག་དེ་སྦེ་ལཱ་ག་ཅི་ར་བརྩམས་ཏེ་འབད་ས་ཅི་རུང་ད་ང་བཅས་ཀྱིས་དམིགས་གཏད་ཅིག་བཟོ་ནི་ལགས། ཊར་གེཊ་ཟེར། ད་ནཱ་གིས་འབད་བ་ཅིན་ད་ད་ལྟོ་གསུངས་ཏེ་2012དང་13གྱི་བར་ན་ལུ་ཏེ་ད་ཇི་ནི་ཀོ་ཨེ་ཕི་ཤེན་ཟེར་ང་བཅས་ཡོདཔ་དང་མེདཔ་ཀྱི་བར་ན་གི་ཨ་ནི་ཚད་གཞི་ལགས། ཨ་ནི་འདི་ཏེ་ཧེ་མ་བ་ཕྱདཔ་ད་ལུ་ཏེ་ད་རེས་ནངས་པ་འབདཝ་ད་ལུ་གནམ་མེད་ས་མེད་ཏེ་སྐྱོ་དྲགས་ཅིག་ཡར་སོ་ནུག་ཟེར་ཨིན་པས། ད་ནཱ་གིས་འབད་བ་ཅིན་ད་ག་དེམ་ཅིག་སྦེ་གཞུང་སྐྱོང་ཐོབ་པ་ཅིན་ད་ཇི་ནི་ཀོ་ཨེ་ཕི་ཤེན་ཊར་གེཊ་འབད་དེ་འབད་ས་ཅི་རུང་འདྲ། དམིགས་གཏད་འབད་དེ་འབད་ས་ཅི་རུང་འདྲ། ད་ག་དེམ་ཅིག་ལུ་ལྷོད་ནི་གི་ལོ་ལྔ་གི་ནང་དེ་ལུ་ག་དེམ་ཅིག་ལྷོད་ནི་གི་ནཱ་བཞག་སྟེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་དྲི་བ་འདི་ད་ཅི་གི་དྲི་བ་གི་རིགས་འགྲེ་འདི་ར་ཨིན་པས། ད་ཇི་ནི་ཀོ་ཨེ་ཕི་ཤེན་གྱི་ཚད་གཞི་དང་འཁྲིལ་བ་ཅིན་ད་ད་ལྟོ་བརྒྱ་ཆ་ཚད་གཞི་གཉིས་དེ་ཅིག་ཡར་སེང་ཡར་སོ་ནུག་ལགས། ད་ང་བཅས་ཀྱིས་ལས་རིམ་སྣ་ཚོགས་ཀྱི་ཐོག་ལས་མི་སེར་འདི་ཚུ་ལུ་ཞབས་ཏོག་ཕུལ་ཐོག་ལས་ཚད་གཞི་འདི་ཏེ་ཉུང་ཤོས་ཚར་གཅིག་དང་ཀླད་ཀོར་གཅིག་དེ་ཅིག་ང་བཅས་ཀྱིས་ཚར་གཅིག་དང་ཀླད་ཀོར་གཅིག་དེ་ཅིག་ཕུལ་ཚུགས་ས་ཅི་རུང་ད་འདི་གིས་ད་མི་སེར་འདི་ཚུ་ལུ་ཕན་སྦོམ་ར་ཐོགས་འོང་ཟེར་ཞུ་ནི་ཨིན་ལགས། ད་ང་གིས་ནཱ་ལས་དཔེ་བཟུམ་ཅིག་སྦེ་ཞུ་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་གསོ་བའི་ཞབས་ཏོག་འདི་རིན་མེད་སྟོང་པ་ཨིན་ལགས། ཨིན་ས་ཅི་རུང་གསོ་བའི་ཞབས་ཏོག་རིན་མེད་སྟོང་པ་འདི་ག་ཏེ་ལས་ཐོབ་སྨོ་ཟེར་བ་ཅིན་སྨན་ཁང་སྦོམ་མེད་ས་ཨིན་ལགས། དཔེ་འབད་བ་ཅིན་ང་བཅས་ཐིམ་ཕུག་དང་མོང་སྒར་དེ་ལས་དགེ་ལེགས་ཕུག་ལུང་ཕྱོགས་ནང་ལུ་བཞུགས་མི་གི་མི་སེར་འདི་ཚུ་གིས་ཐོབ་ཚུགས་པས་ལགས། ང་བཅས་ནཱ་ལས་ཕར་གྱི་མི་སེར་འདི་ཚུ་མཁྲིས་པའི་གི་མདོ་ཅིག་བསྟེན་དགོ་པ་ཅིན་མ་གཞི་གསོ་བའི་ཞབས་ཏོག་འདི་རིན་མེད་སྟོང་པ་ཨིན་རུང་མདོ་བསྟེན་ནི་གི་དོན་ལུ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་བྱོན་དགོ་ལགས། ཏེ་བྱོནམ་ད་ལུ་ཏེ་བྱོན་ཆོག་ཆོག་མིན་འདུག་ལགས། རང་ཡོདཔ་ནང་ལས་བསྟེན་མེདཔ་ཕྱི་ཁ་ལས་འཚོལ་སྦེ་འགྱོ་བའི་སྒང་ལས་ཉུང་ཤོས་རང་གི་ཧེམ་ཅུང་ནང་ལུ་ཏི་རུ་སྟོང་ཕྲག་30 དང་40 མེད་པ་ཅིན་འདི་གིས་ཏེ་གསོ་བའི་ཞབས་ཏོག་འདི་ལེན་མི་ཚུགས་ཟེར་ཞུ་ནི་ལགས། འདི་ད་ལྟོ་ང་གིས་གསོ་བའི་གི་ལས་རིམ་ཁག་ཆེཝ་ལས་བརྟེན་ཏེ་གིས་འདི་གི་གནད་དོན་ཐོག་ལུ་ཞུ་ཡི། ང་བཅས་ར་གི་དཔེ་འབད་བ་ཅིན་ང་བཅས་འགྲུལ་འཕྲིན་མོ་བཱའིལ་གྱི་ཐོག་ལུ་གཟིགས་གནང་ད་ལགས། འདི་ནང་ལུ་ཡང་ང་བཅས་མི་དྲག་ཞན་ཆེ་ཆུང་མེད་པར་ཁྲལ་འདི་ག་ར་བརྒྱ་ཆ་གཅིག་མཚུངས་སྦེ་འདྲ་མཉམ་སྦེ་ར་བཀལ་ནི་འདུག་ལགས། ཨ་ནི་བཟུམ་གྱི་ཁྲལ་འདི་ང་བཅས་ཀྱི་མི་སེར་ཉམ་ཆུང་འདི་ཚུ་ལུ་མ་པ་ལས་ར་བཀལ་མ་ཆོགཔ་སྦེ་ཡངས་ཆག་བཏང་ཡོད་མི་འདི་ཚུ་ལུ་ཁྲལ་འདི་ཨ་ནི་བཟུམ་བཞག་ད་པ་ཅིན་ད་འདི་གིས་ཕན་ཐོགས་འབྱུང་ལགས། ཨིན་ས་ཅི་རུང་ད་རིས་ཀྱི་ང་བཅས་ཁས་བླངས་གསལ་བསྒྲགས་དང་འཁྲིལ་བ་ཅིན་མི་དྲག་ཞན་ཆེ་ཆུང་མེད་པར་ག་ར་ལུ་ར་ང་བཅས་ར་འགྲུལ་འཕྲིན་མོ་བཱའིལ་གྱི་ཏེ་ཁྲལ་གྱི་ཞབས་ཏོག་འདི་ཡང་ཏེ་ཅོག་ར་གཅིགཔ་སྦེ་མེདཔ་བཟོ་ནི་ཨིན་ལགས། ད་ཨ་ནི་བཟུམ་གྱི་ཐོག་ལས་ང་བཅས་ཀྱི་ལས་རིམ་འདི་ཚུ་ཡོད་ཟེར་ཞུ་ནི་ཨིན་ལགས། ལགས། ད་ང་བཅས་ཀྱི་དྲི་བཀོད་ཀྱི་ལས་རིམ་ནང་ལུ་མཇུག་ར་ལན་གསུང་ནིའི་གོ་སྐབས་འདི་འབྲུག་ཕུན་སུམ་ཚོགས་པའི་ངོ་ཚབ་ཨིན། དྲི་བ་འདི་དང་པ་ར་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་བཀོད་གནང་ལགས། འབྲུག་ཕུན་སུམ་ཚོགས་པ་གི་ལྟ་བ་ངོ་མ་འདི་འདྲ་མཉམ་དང་དྲང་བདེན་གྱི་ཨིན་པས། ཏེ་འདི་ལྟ་བ་འདི་གནམ་མེད་ས་མེད་ལེགས་ཤོམ་འདུག་ཟེར་ཨིན་ལགས། ཏེ་ང་ར་གི་དྲི་བ་འདི་ཏེ་འདྲ་མཉམ་དང་དྲང་བདེན་གྱི་ཐོག་ལས་སྦེ་ང་བཅས་ར་ན་གཞོན་འདི་ཚུ་གཡོག་མ་ཐོབ་པར་གནམ་མེད་ས་མེད་དཀའ་ངལ་ལོ་རེ་ལོ་ལོ་རེ་ལོ་དེ་ལས་གཡོག་མ་ཐོབ་པའི་དཀའ་ངལ་ཅིག་འདུག། དེ་ལས་གཡོག་འདི་ཚུ་ཡང་བཙག་འཐུ་གི་སྒང་ལུ་རེ་མང་ཤོས་ར་ང་བཅས་ར་གིས་མཇལ་བལྟཝ་ད་ལུ་ཏེ་མཐུན་ལམ་ཡོད་མི་དང་རྒྱབ་ཐག་ཡོད་མི་འདི་ཚུ་ཏེ་གཡོག་ནང་ཐོབ་པས། དེ་ལས་ང་བཅས་མི་སེར་ཉམ་ཆུང་འདི་ཚུ་གི་ཨ་ལུ་འདི་ཚུ་འདི་གནམ་མེད་ས་མེད་ལཱ་ཁག་རྐྱབ་མས། ཏེ་ཨ་ནི་གི་གདོང་ལེན་འདི་ག་དེ་སྦེ་མཛད་ནི་ཟེར་ག་དེམ་ཅིག་སྦེ་ཏེ་འབྲུག་ཕུན་སུམ་ཚོགས་པ་གི་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ཨ་ནི་གི་ལན་ཅིག་གསུང་གནང་ཟེར་ཞུ་དོ་ལགས། བཀའ་དྲིན་ཆེ་ལགས། ད་ནཱ་གིས་གསུང་དོ་བཟུམ་འབད་བ་ཅིན་ད་ང་བཅས་ཀྱི་ད་ན་གཞོན་འདི་ཚུ་གཡོག་མ་ཐོབ་པར་ལེ་ཤ་ཡོདཔ་ནང་ལས་ད་ཐོབ་མི་ག་ཐོབ་ཟེར་བ་ཅིན་ད་ངོ་ཤེས་མི་དང་དེ་ལས་རྒྱབ་སྐྱོར་ཡོད་མི་འདི་ཚུ་ལུ་ཐོབ་སྟེ་ཡོད་ཟེར་ཨིན་མས་ལགས། ད་ལྟ་བ་དང་དམིགས་པ་འདི་ང་བཅས་འདྲ་མཉམ་དང་དྲང་བདེན་ཨིན་ལགས། ཏེ་ཁོ་ར་གི་ལྟ་བ་དང་དམིགས་པ་ཡང་ད་ངན་ལྷད་རྩ་མེད་བཏང་ནི་གི་དམིགས་པ་འདི་ཨིན་པས། དེ་སྦེ་ད་ང་བཅས་ར་སྤྱི་རུབ་ཀྱི་ཐོག་ལས་རྟེན་འབྲེལ་གྱི་ཐོག་ལས་ག་ར་ཏེ་ད་གཅིག་ཁར་ལགཔ་གཅིག་ཁར་འཐུ་ག་འབད་དེ་འབད་ས་ཕི་ཅི་རུང་ཏེ་ལགཔ་གཅིག་ཁར་འཐུ་སྦེ་འབད་བ་ཅིན་དེ་ལས་ཨ་ནི་བཟུམ་གནས་སྟངས་ལུ་མི་ཤར་ཟེར་ཨ་ནི་མནོཝ་མས་ལགས་ང་གིས། ད་ན་གཞོན་གྱི་གཡོག་མ་ཐོབ་མི་འདི་ཐད་རི་བ་རི་ངེས་བདེན་ཨིན་ཟེར་ཞུ་ནི་ལགས། ད་དཔེ་འབད་བ་ཅིན་ད་ཨ་ནི་སྦེ་ད་རིས་ནངས་པ་ང་གིས་ད་ཅི་བལྟཝ་ད་ལུ་ད་ང་བཅས་ཀྱི་འཆར་གཞི་12པ་ལུ་ད་ན་གཞོན་གཡོག་འཚོལ་མི་ག་དེ་ཅིག་དང་ཅིག་འོང་ནི་ཨིན་ན་ཟེར་ཨ་ནི་སྦེ་ང་གིས་བལྟཝ་ད་ལུ་ཡོདཔ་ཅིག་ 666,000 དང་ཅིག་ཡར་མར་སྦེ་ཨ་ནེམ་ཅིག་དང་ཅིག་འོང་ནི་ཨིན་པས་ཟེར་ཞུ་ནི་ལགས། ཨ་ནི་འདི་ཚུ་གིས་ད་ངན་ལྷད་ཀྱི་ཐོག་གི་མ་འགྱོ་བར་ག་ཅི་ར་མ་འགྱོ་བར་སྦེ་ཏེ་ང་བཅས་ཀྱིས་ག་དེ་སྦེ་གཡོག་བྱིན་དགོཔ་ཟེར་བ་ཅིན་དང་པ་དང་པ་ར་ང་བཅས་ཀྱི་ཤེས་རིག་གི་སྤུས་ཚད་འདི་ཡར་རྒྱས་གཏང་དགོ་པས་ལགས། ཤེས་རིག་གི་སྤུས་ཚད་འདི་མ་འདྲཝ་ཅིག་ར་ཡར་རྒྱས་བཏང་། དེ་ལས་གཉིས་པ་འབདཝ་ད་ལུ་བཟོ་རིག་དང་འཕྲུལ་ཁང་འདི་ཚུ་ག་ཏེ་ས་ལུ་བཙུགས་དགོ་པས་ལགས། ཏེ་གསུམ་པ་འབདཝ་ད་ལུ་དེ་ལས་ང་བཅས་ཕྱི་རྒྱལ་དང་གཅིག་ཁར་ལུ་ལགཔ་མཐིལ་མཐུན་ལམ་བཟོ་སྦེ་ཏེ་ཕར་ལས་ཕར་ཡང་བཏང་ནི་གི་ཡང་གོ་སྐབས་བཟོ་དགོ་པས་ཟེར་ཞུ་ནི་ལགས། ལགས། ད་དྲི་བ་འདི་མི་སེར་དམངས་གཙོ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས། ཕུན་སུམ་ཚོགས་པ་གི་ལྟ་བ་འདི་ཏེ་ང་བཅས་ག་ར་གིས་མ་མཁྱེནམ་མེད། ཏེ་འདྲ་མཉམ་དང་ཏེ་དྲང་བདེན་ཨིན་ཟེར་ཞུ་ནི། ཏེ་ང་ར་གི་དྲི་བ་འདི་ཏེ་འཇམ་ཏོང་ཏོ་ཅིག་ཨིན། ཕུན་སུམ་ཚོགས་པ་གི་འཐུས་མི་ལུ་ཏེ་འདྲ་མཉམ་དང་དྲང་བདེན་འདི་ཏེ་ད་རེས་ད་ལོ་ལྔ་གི་རིང་ལུ་ཏེ་ག་དེ་སྦེ་སྒྲུབ་ཚུགས་པའི་གི་ཁས་བླངས་ཡོདཔ་ཨིན་ན་ཏེ་འདི་གསུང་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ད་འདྲ་མཉམ་དང་དྲང་བདེན་ཟེར་ལགས་ང་བཅས་ཀྱིས་ཡོདཔ་ད་ལུ་ཡོདཔ་མེདཔ་བཟོ་ནི་དང་མེདཔ་ཡོདཔ་བཟོ་ནི་གི་མེན་ཟེར་ཞུ་ནི་ལགས། ད་གཙོ་བོ་གཙོ་ར་ང་བཅས་ག་ཅི་ལུ་གཞི་བཞག་སྦེ་འབདཝ་སྨོ་ཟེར་བ་ཅིན་ང་བཅས་མི་སེར་ཉམ་ཆུང་འདི་ཚུ་རང་མགོ་རང་འདྲོངས་བཟོ་ནི་གི་ཏེ་ཐབས་ལམ་ག་ཅི་ག་དེ་དྲག་དྲག་བཟོ་སྦེ་རྒྱབ་སྐྱོར་ག་དེ་དྲག་དྲག་བྱིན་སྦེ་ཏེ་དཔེ་འབད་བ་ཅིན་ང་བཅས་དུས་ཅི་གི་རྒེད་འོག་ནང་གི་མ་དངུལ་འདི་ག་དེ་ཅིག་བཞག་སྟེ་ཡོདཔ་སྨོ་ཟེར་བ་ཅིན་འབུམ་70་བཞག་སྟེ་ཡོད་ལགས། ཨ་ནི་ནང་ལས་ད་འབུམ་20་འདི་ད་ནཱ་ས་གནས་གཞུང་གི་ཏེ་བཙག་འཐུ་ལས་གྲུབ་པའི་འགོ་དཔོན་འདི་ཚུ་གིས་འབུམ་20་འདི་ལག་ལེན་འཐབ་ཆོགཔ་སྦེ་དེ་ལས་འབུམ་50་འདི་ཏེ་མི་སེར་ཉམ་ཆུང་འདི་ཚུ་གི་ཡར་རྒྱས་བཏང་ནི་གི་དོན་ལས་ཁོ་རང་གི་རང་མགོ་རང་འདྲོངས་བཟོ་ནི་གི་དོན་ལས་ཏེ་པྲོ་ཇེཀཊ་ཟེར་སླབ་སྦེ་ག་ཅི་ཨིན་ན་འབད་ས་ཅི་རུང་ཁོང་གིས་ལས་འགུལ་ཅིག་བརྩམས། དེ་ལས་ཨ་ནི་སྦེ་རྒྱབ་སྐྱོར་འབད་ནི་གི་ཏེ་ཁོང་ད་རང་མགོ་རང་འདྲོངས་བཟོ་ཚུགས་པ་ཅིན་དེ་ཡང་ཏེ་ད་འདྲ་མཉམ་དང་དྲང་བདེན་གྱི་གྲལ་ཁར་མི་ཚུད་ག་ཟེར་ཞུ་ནི་ལགས། ལགས། ད་དྲི་བ་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ་ལགས། ད་འབྲུག་ཕུན་སུམ་ཚོགས་པ་གིས་ལོ་ལྔ་གི་རིང་ལུ་ཏེ་གཞུང་སྐྱོང་གི་ཕྱག་འགན་བཞེས་ནི་གི་གོ་སྐབས་ཐོབ་ཅི། དེ་རྟིང་ཤུལ་ད་འདི་ཏེ་ད་རུང་ལོ་ལྔ་གི་རིང་ཏེ་ལྡོག་ཕྱོགས་ཀྱི་ཕྱག་འགན་ཡང་བཞེས་ནི་གོ་སྐབས་ཐོབ་ཅི་ལགས། ད་ཨ་ནི་འབདཝ་ད་ལུ་ད་ལོ་10་གི་ཏེ་ནཱ་གི་ཉམས་མྱོང་དང་འདི་ཚུ་ལུ་བལྟ་སྟེ་འབདཝ་ད་ལུ་ད་ང་བཅས་ནཱ་ལུ་ད་འབྲུག་རྒྱལ་ཁབ་དང་མི་སེར་ལུ་ཕན་པའི་གི་སྲིད་བྱུས་སོ་སོ་ཅིག་དམིགས་བསལ་གྱི་སྲིད་བྱུས་སོ་སོ་ཅིག་ག་བཟུམ་ཅིག་བརྩམ་པ་ཅིན་ད་ཕན་ཐོགས་ནི་བཟུམ་ཅིག་ནཱ་གིས་གཟིགསཔ་མས་ལགས། ད་ང་བཅས་ཀྱི་འབྲུག་ཕུན་སུམ་ཚོགས་པ་གིས་ད་མི་སེར་ལུ་མ་འདྲཝ་ར་ཕན་ཅིག་ཐོགས་དགོ་པ་ཅིན་ཧེ་མ་ཧེ་མ་ར་ད་ང་བཅས་ཀྱི་མི་སེར་ག་ར་ཡར་རྒྱས་འགྱོ་བ་ཅིན་རྒྱལ་ཁབ་ཡང་ཡར་རྒྱས་འགྱོ་ཡི་ལགས། གཙོ་བོ་གཙོ་ར་ང་བཅས་འཚོ་བ་སོ་ནམ་ལས་བརྟེན་སྡོད་མི་ང་བཅས་སོ་ནམ་པ་འདི་ཚུ་ཨིན་ལགས། གཡུས་སྒོ་ནང་ལས་ཕར་གྲོང་གསེབ་ནང་ལས་ཕར་བཞུགས་མི་ད་ཁོང་འདི་ཚུ་ལུ་ད་ང་བཅས་ཀྱིས་ག་ཅི་འབད་ནི་འབད་དོ་འབདཝ་ཟེར་བ་ཅིན་ག་དེ་དྲག་དྲག་རྒྱབ་སྐྱོར་འགྱོ། ད་ལྟོ་ཞུ་ཡི། མ་དངུལ་ཡང་ད་རྒེད་འོག་ནང་གི་མ་དངུལ་ཡང་ད་འབུམ་50་འདི་ཧྲིལ་བུམ་ཁོང་གི་དབང་ཚད་ལུ་བཞག། ཨ་ནི་སྦེ་འབད་བ་ཅིན་དེ་ལས་གཉིས་པ་འབདཝ་ད་ལུ་ཁོང་གིས་སོ་ནམ་ལས་སོ་ནམ་གྱི་ད་ཞིང་ལཱ་འབད་སྦེ་ཏེ་བཙོང་ནི་གི་ཏེ་བཙུགས་ནི་གི་ཏེ་འོང་འབབ་བཟོ་ནི་གི་དེ་ལས་ང་བཅས་ཀྱིས་ག་ཅི་འབདཝ་ཟེར་བ་ཅིན་ད་ལུང་ཕྱོགས་རེ་རེ་ལུ་འབད་རུང་ད་རྫོང་ཁག་རེ་རེ་ལུ་འབད་རུང་ད་ཀོལཌ་སི་ཊོ་རེཇ་ཟེར་ཨ་ནི་སྦེ་ཁོང་ད་ག་དེ་ཅིག་ཐོན་ཚུགས་ཚུགས་ཅིག་ང་བཅས་གཞུང་གིས་ཉོ་ནི་ཡོད་པས། གཞུང་གིས་སྦེ་ད་ཁོང་ལུ་རྒྱབ་སྐྱོར་འབད་སྦེ་བཙོང་བཅུག་ནི་འོང་འབབ་བཟོ་བཅུག་ནི་གི་ཨ་ནི་གི་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི་ལགས། ལགས། ད་ང་བཅས་ཀྱི་ཨ་ནི་གོ་རིམ་དང་པ་འདི་ཨ་ནི་ལགས། གོ་རིམ་དང་པ་འདི་ནང་ལུ་ཁོང་ར་ཚོགས་པའི་ངོ་ཚབ་ཚུ་གིས་ཏེ་གསལ་བཤད་ཕུལ་ནི་གི་གོ་སྐབས་ཕུལ། དེ་ལས་དེ་གུ་ལུ་ང་བཅས་ཀྱིས་དྲི་བ་རེ་རེ་ཞུ་ཞུ་ཞིནམ་ལས་ཏེ་དེ་གི་ལན་ཚུ་ནི། ད་གོ་རིམ་གཉིས་པ་ནང་འབད་བ་ཅིན་ད་ཅི་ང་བཅས་ཞུ་དོ་བཟུམ་སྦེ་ཞིནམ་ལས་ཨ་ནི་རྩ་དོན་དང་རྩ་ཚན་གུ་ལུ་གཞི་བཞག་སྟེ་སྦེ་ཏེ་གསལ་བཤད་ཞུ་ནི་འདི་ལགས། ཏེ་ང་བཅས་ཀྱིས་གོ་རིམ་བཞིན་དུ་སྦེ་ར་ཏེ་ད་ནཱ་གོ་སྐབས་ཕུལ་གེ། ད་ཅི་ཞུ་ས་གོ་དང་འཁྲིལ་ཏེ་དང་པ་ར་ང་འབྲུག་ཀུན་མཉམ་ཚོགས་པའི་ངོ་ཚབ་ལུ་ཨང་གྲངས་འདི་གསུང་སྦེ་བཀའ་དྲིན་བསྐྱང་གནང་ལགས། ཨང་གྲངས་བཞི། ལགས་བཞི་པ། ད་ཨ་ནི་གི་རྩ་ཚན་འདི་ཚུ་ག་ར་ང་བཅས་ཀྱི་འདེམས་ཁོངས་47་ནང་ལུ་ཏེ་ད་རྩ་ཚན་47་བཟོ། རྩ་ཚན་47་གྱི་འོག་ལུ་རྩ་དོན་ཏེ་ད་བཞི་བཞི་བཞི་རེ་བཟོ་ཞིནམ་ལས་ཏེ་ག་ར་གླ་ཟུར་རྐྱབ་དཀྲུགས་ཞིནམ་ལས་ཏེ་འདེམས་ཁོངས་ག་ཏེ་ལུ་ག་ཅི་ཕོག་ག་ང་བཅས་ཀྱིས་ད་ལྟོ་ལས་བརྒལ་མི་ཤེས་ལགས། ཏེ་ད་ལྟོ་ཤེས་པའི་སྐབས་སུ་ནཱ་ལུ་གི་འདི་ག་ཅི་ཕོག་ནུག་གོ་ཞུ་དོ་ཤེས་རིག་གི་རྩ་ཚན་འདི་ཕོག་ནུག་ཞུ་ནི་ལགས། ཤེས་རིག་གི་རྩ་ཚན་འདི། ད་ཤེས་རིག་གི་རྩ་ཚན་གྱི་འོག་ལུ་ཡན་ལག་གི་དོན་ཚན་བཞི་ཡོད་ལགས། དོན་ཚན་བཞི་ཡོད་པའི་ནང་ལས་ད་ལྟོ་ནཱ་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་དོན་ཚན་ག་ཅི་གདམ་ཁ་ཐོབ་ཅི་གོ་ཞུ་དོ་བ་ཅིན་སློབ་དཔོན་ཚུ་གི་དོན་ལུ་ཁྱད་རིག་གོང་འཕེལ་ཟེར་འདུག་ལགས། སློབ་དཔོན་ཚུ་གི་དོན་ལུ་ཁྱད་རིག་གོང་འཕེལ་ཟེར་ཨ་ནི་དོན་ལུ་ཨ་ནི་གི་ཐོག་ལུ་སྦེ་སྐར་མ་3་གྱི་གསལ་བཤད་ལགས། ང་གི་དྲི་བ་འདི་སློབ་དཔོན་འདི་ཚུ་གི་དོན་ལས་ཁྱད་རིག་གོང་འཕེལ་ཟེར་ཨིན་པས་ལགས། ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་སློབ་དཔོན་འདི་གནམ་མེད་ས་མེད་ཁག་ཆེ་དྲགས་ཅིག་ཨིན་ལགས། དེ་ལས་སློབ་དཔོན་འདི་ལེགས་ཤོམ་མེད་པ་ཅིན་ཏེ་ང་བཅས་ར་གི་སློབ་ཕྲུག་འདི་ཚུ་གི་ སྤུས་ཚད་འདི་ཡང་ཡར་བསྐྱེད་མི་ཚུགས་ལགས། ཏེ་འདི་གི་རྒྱབ་གཉེར་འདི་ཏེ་ག་གིས་འབད་དགོ་ཟེར་སླབ་པ་ཅིན་ཏེ་ང་བཅས་ར་གཞུང་གིས་སྦེ་ཁོང་ལུ་སྦྱོང་བརྡར་དང་དེ་ལས་སྦྱོང་བརྡར་འདི་ཡང་རང་སློབ་དཔོན་འདི་ཚུ་དང་སློབ་ཕྲུག་འདི་ཚུ་ལུ་ཕན་ཐོགས་པའི་གི་ཨ་ནི་བཟུམ་གྱི་སྲིད་བྱུས་འདི་བརྩམ་དགོ་ཟེར་ཨིན་ལགས། ཏེ་ལོ་ཨ་རྟག་ར་ཏེ་ང་བཅས་ར་སློབ་དཔོན་འདི་ཚུ་ཏེ་དགོངསམ་ཞུ་འགྱོ། དེ་ལས་གཞན་ཁར་རྒྱལ་ཁབ་ནང་ལས་ཕར་ཁོང་འགྱོ། ཏེ་ཨ་ནི་བཟུམ་འབདཝ་ད་ལུ་ཏེ་ཨ་ནི་སྦེ་བལྟཝ་ད་ལུ་སློབ་དཔོན་འདི་ཚུ་གི་ཐོབ་ཐང་འདི་ཚུ་དང་དེ་ལས་ཁོང་ར་གི་ལཱ་འདི་ཚུ་གནམ་མེད་ས་མེད་དགའ་དྲགས་ཨིན་ནི་འདི་གིས་ཏེ་ཨ་ནི་སྦེ་མེན་ན་ཟེར་མནོཝ་མས། ཏེ་གལ་སྲིད་ང་བཅས་ཀྱི་མཉམ་ཚོགས་པ་གིས་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་སློབ་དཔོན་འདི་ཚུ་གིས་ཁོང་གི་ལཱ་འབདཝ་ད་ལུ་ཏེ་ཁོང་གིས་གནམ་མེད་ས་མེད་ཁྱིམ་གླ་འདི་ཚུ་དང་དེ་ལས་ཨ་ནི་འདི་ཚུ་ཡང་གནམ་མེད་ས་མེད་དགའ་དྲགས་ཨིན་ནི་འདི་གིས་ཁོང་ལུ་དུས་ཚོད་མི་ཐོབ་པས། ཨ་ནི་འདི་ཚུ་གི་སྦྱོང་བརྡར་འདི་ཚུ་ཡང་ང་བཅས་ཀྱིས་བཟོ་སྟེ་ཡོད་ཟེར་ཞུ་ནི་ཨིན་ལགས། དེ་ལས་ཁོང་ར་གི་ཐོབ་ཁུངས་ཨ་ནི་འདི་ཚུ་ཡང་ཏེ་ང་བཅས་ར་གིས་ལེགས་ཤོམ་སྦེ་དེ་ལས་ཁོང་ར་གི་ཚད་དང་ལྡན་པའི་གི་གཞན་མི་གི་གཡོག་ནང་ལུ་མཆོང་འགྱོ་མ་དགོ་པའི་གི་ཨ་ནི་བཟུམ་མའི་གི་ཐོབ་ཁུངས་འདི་ཚུ་ཡང་བཟོ་སྟེ་ཡོད་ཟེར་ཞུ་ནི་ཨིན་ལགས། ལགས། ད་ད་ལྟོ་ང་བཅས་ཀྱི་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཀྱིས་རྩ་ཚན་ཤེས་རིག་ཟེར་བའི་གི་རྩ་དོན་སློབ་དཔོན་ཚུ་གི་དོན་ལུ་མཁས་རིག་གོང་འཕེལ་ཟེར་བའི་གི་དོན་ཚན་གྱི་ཐོག་ལུ་སྐར་མ་3གྱི་གསལ་བཤད་འདི་གནང་ཡི། ད་དེ་འབདཝ་ལས་བརྟེན་ཏེ་སྦེ་རྩ་ཚན་རྩ་དོན་འདི་གུ་ལུ་ང་བཅས་ཀྱིས་དྲི་བཀོད་ཀྱི་ལས་རིམ་ཨིན་ལགས། ད་མར་མི་སེར་དམངས་གཙོའི་ཚོགས་པའི་ངོ་ཚབ་ཀྱིས་དྲི་བ་གསུང་བཀའ་བསྐྱང་གནང་ལགས། ལགས། བྷུ་ཊཱན་ཀུན་མཉམ་པར་ཊི་གིས་ཏེ་ང་བཅས་སློབ་དཔོན་ཚུ་ལུ་ཏེ་གནམ་མེད་ས་མེད་རྒྱབ་སྐྱོར་ཡོད་པའི་གི་ཏེ་ཁས་བླངས་ནང་ལུ་ཡང་ཚུད་དེ་གི་འདུག་མས། ཏེ་ང་ར་གི་ཧོངས་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་སློབ་དཔོན་འདི་ཏེ་ཁག་ཆེ་ར་ཆེ། ཏེ་ད་ལྟོ་ནཱ་གསུང་དོ་བཟུམ་སྦེ་ར་ཨིན་ཟེར་ཞུ་ནི། ད་སློབ་དཔོན་གྱི་མཁས་རིག་གོང་འཕེལ་བཏང་འབདཝ་ད་ལུ་ཏེ་འདི་ཏེ་ཟད་འགྲོ་འདི་གནམ་མེད་ས་མེད་ཏེ་ཅིག་དྲགས་སྦེ་ར་འགྱོཝ་ཨིན་མས། ཏེ་ང་བཅས་ཀྱི་སྐབས་ལུ་ཏེ་མཁས་རིག་གོང་འཕེལ་འདི་ཏེ་དང་པ་འགོ་བཙུགས་འབདཝ་ད་ལུ་ལོ་དང་པ་གི་ནང་ལུ་ཏེ་ས་ཡ་100བཏང་སྟེ་གི་སྦེ་སློབ་དཔོན་ཆ་མཉམ་ལུ་མཁས་རིག་གོང་འཕེལ་ཕུལ་ཡི། ཏེ་ལོ་གཉིས་པ་གི་ནང་ལུ་ད་རུང་ས་ཡ་100ལྷགཔ་ཅིག་ཕུལ་ཏེ་གི་སྦེ་ཏེ་མཁས་རིག་གོང་འཕེལ་ཆ་མཉམ་ལུ་ཕུལ་ཡི་ཟེར་ཞུ་ནི། ཏེ་ད་ལས་ཕར་འབད་དེ་འབད་རུང་ར་ང་བཅས་མི་སེར་དམངས་གཙོ་ཚོགས་པ་གི་ཧོངས་ལས་འདི་ཏེ་ལོ་ལྟར་བཞིན་དུ་མཁས་རིག་གོང་འཕེལ་ཏེ་ཚར་རེ་འདི་སློབ་དཔོན་རེ་རེ་གིས་ཏེ་ཐོབ་དགོཔ་སྦེ་ར་ཏེ་ང་བཅས་ཁས་བླངས་ནང་ལུ་ཚུད་དེ་གི་སྦེ་ཡོད་ཟེར་ཞུ་ནི། ཏེ་འདི་དང་མ་འདྲཝ་སྦེ་ད་རུང་ག་ཅི་ཡོདཔ་ཨིན་ན་ཏེ་ད་ཀུན་མཉམ་གྱི་ཏེ་ངོ་ཚབ་ཀྱི་ཧོངས་ལས་གསུང་གནང་ཟེར་ཞུ་ནི་ལགས། འདི་དང་མ་འདྲཝ་འདི་ཏེ་ཅོག་འཐདཔ་ར་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་གི་མ་འདྲཝ་འདི་ཏེ་སྲིད་བྱུས་འདི་ཨ་ཙི་ཙི་ཅིག་ལེགས་བཅོས་ཅིག་འབད་སྦེ་དེ་ལས་ཁོང་ལུ་ཐོབ་ཐང་འདི་ཚུ་ཨ་ཙི་ཙི་ལེགས་ཤོམ་སྦེ་དེ་ལས་སྦྱོང་བརྡར་འདི་ཚུ་ཏེ་ལ་ལུ་འདི་གོ་སྐབས་ཐོབ་མི་འདི་གོ་སྐབས་ཐོབ་ཐོབ་ས་ར་སྡོད། དེ་ལས་ཁོང་གོ་སྐབས་མ་ཐོབ་མི་ལུ་ཏེ་ང་བཅས་ར་གི་ཏེ་གྲོང་གསེབ་ནང་ལས་བཞུགས་མི་སློབ་དཔོན་འདི་ཚུ་ལུ་ཁོང་ལུ་ཡང་ཏེ་གོ་སྐབས་བཟངམ་ཅིག་དེ་ལས་ཕྱི་རྒྱལ་ཁབ་ལས་ཕར་བཏང་། དེ་ལས་ཁོང་ལུ་ཡང་གནམ་མེད་ས་མེད་ལྕོགས་གྲུབ་འདི་ཡར་རྒྱས་བཏང་ནི་གི་ཨ་ནི་བཟུམ་གྱི་སྲིད་བྱུས་བརྩམས་ཏེ་ཡོད་ཟེར་ཞུ་ནི་ཨིན་ལགས། ལགས། ད་དྲི་བ་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་ལགས། ད་སློབ་དཔོན་ཁག་ཆེཝ་ཨིནམ་ང་བཅས་ག་ར་གིས་མཁྱེན་པས་ཟེར་ཞུ་ནི་ཨིན་ལགས། ད་སློབ་དཔོན་ད་རིས་ང་བཅས་རྒྱལ་ཁབ་ནང་ལུ་སློབ་དཔོན་མ་ལང་པའི་གི་དཀའ་ངལ་ཡང་ག་ར་གིས་མཁྱེན་པས་ལགས། དེ་ནང་དེ་ཉིད་ལས་སློབ་དཔོན་མ་ལང་པའི་གི་དཀའ་ངལ་འདི་ག་ཏེ་འདུག་ཟེར་བ་ཅིན་ང་བཅས་རྫོང་ཁག་གི་སློབ་དཔོན་འདི་ཚུ་ཨིན་པས་ལགས། ད་རྫོང་ཁག་གི་སློབ་དཔོན་འདི་ཚུ་ང་བཅས་ར་གཞུང་ག་ར་འོང་ས་ཅིག་རུང་ཨ་ཙི་ཅིག་བདག་མེད་བཅུག་དོ་བཟུམ་ཅིག་གི་སྣང་བ་ཅིག་ཨ་ནེ་སྦེ་ག་གིས་ར་གོ་བ་ལེནམ་ཨིན་པས། ད་ཨ་ནི་འབདཝ་ད་ལུ་ད་འབྲུག་ཀུན་མཉམ་པར་ཊི་གིས་ད་གལ་སྲིད་ཀྱི་གཞུང་སྐྱོང་ནི་གི་གོ་སྐབས་རེ་ཐོབ་པ་ཅིན་ད་རྫོང་ཁག་སློབ་དཔོན་འདི་ཚུ་ད་ག་དེ་སྦེ་ད་རྒྱབ་སྐྱོར་དང་འདི་ཚུ་ཕུལ་ནི་གི་འཆར་གཞི་ལས་རིམ་ཡོདཔ་ཨིན་ན་ལགས། ཏེ་རྫོང་ཁག་གི་སློབ་དཔོན་འདི་ང་བཅས་ར་གི་འབྲུག་རྒྱལ་ཁབ་ཀྱི་སློབ་གྲྭ་ནང་ལུ་གནམ་མེད་ས་མེད་ཀྱི་ཁག་ཆེ་དྲགས་ཅིག་ཨིན་ལགས། ཁོང་གི་ལམ་ལུགས་སྲོལ་དང་ཏེ་ང་བཅས་ར་གི་སྐད་ལས་འབད་རུང་གནམ་མེད་ས་མེད་ཀྱི་བདག་འཛིན་འབད། དེ་ལས་ང་བཅས་ཁོང་འདི་ཚུ་ལུ་ཏེ་རྒྱབ་སྐྱོར་འདི་ང་བཅས་ཀྱིས་ཧྲིལ་བུམ་སྦེ་ར་ཕུལ་ནི་གི་འཆར་གཞི་འདི་ཚུ་ཡང་བཟོ་སྟེ་ཡོད་ལགས། ཏེ་འཆར་གཞི་འདི་ཏེ་ཁོང་ལུ་ཡང་ཏེ་གོ་སྐབས་གཞན་མི་བཟུམ་གཞན་མི་གི་ཨིང་སྐད་ནང་ལས་བཏོན་མི་གི་སློབ་དཔོན་འདི་ཚུ་ར་ཏེ་གོ་སྐབས་གནམ་མེད་ས་མེད་ཐོབ། དེ་ལས་ཁོང་ལུ་འདི་རྫོང་ཁག་གི་སློབ་དཔོན་ཨིན་ཟེར་ཏེ་དེ་ལས་གནམ་མེད་ས་མེད་ཅིག་ཕར་དང་ཚུར་འགྱོ་ནི་གི་ས་གོ་ཅིག་མིན་འདུག། དེ་ལས་ཁོང་ལུ་འཕྲུལ་རིག་གི་ཨ་ནཱ་ལུ་ཡང་གོ་སྐབས་གནམ་མེད་ས་མེད་ཅིག་མ་མཐོང་། ཏེ་ཨ་ནི་བཟུམ་གྱི་གོ་སྐབས་ཡང་ང་བཅས་ཀྱིས་བཟོ། ཏེ་ཁོང་འདི་ཚུ་ལུ་ཨ་ནི་བཟུམ་གྱི་གོ་སྐབས་ཡོད་ཟེར་ཞུ་ནི་ཨིན་ལགས། ལགས། ད་དྲི་བ་འདི་མཇུག་ར་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ་ལགས། བཀའ་དྲིན་ཆེ། ད་ཁྱད་རིག་སློབ་དཔོན་འདི་ཚུ་གིས་ཁྱད་རིག་གོང་འཕེལ་བཏང་ནི་གི་འདི་ང་བཅས་ག་ར་གིས་ད་ཁག་ཆེ་སྦེ་ར་བརྩིཝ་ག་གིས་ར་མཁྱེན་སྨོ། ད་སློབ་དཔོན་མེན་སའིན་ཊིསཊ་ཡང་མེན་ཨིན་ཇི་ནིར་ཡང་མེན་ད་ག་ཡང་མེན་ཟེར་ཞུ་ནི། ད་སློབ་དཔོན་འདི་གནམ་མེད་ས་མེད་ཁག་ཆེ། ཏེ་སློབ་དཔོན་གྱི་ཁྱད་རིག་འདི་ཡང་ཏེ་གོང་འཕེལ་བཏང་ནི་གི་གནམ་མེད་ས་མེད་ཁག་ཆེ་ལགས། དེ་འབདཝ་ད་ལུ་ད་ཁྱད་རིག་བཏང་ནི་གི་ནང་ད་ལྟོ་དམངས་གཙོ་ཚོགས་པ་གི་འཐུས་མི་གིས་གསུངས་ཏེ་ད་ཧེ་མ་ཁོ་གཞུང་སྐྱོང་ནང་བཞུགསཔ་ད་ལུ་ད་ཟད་འགྲོ་ཡང་མ་བཏུབ་བཏུབ་སྦེ་བཏང་སྦེ་ད་ཁྱད་རིག་གོང་འཕེལ་བཏང་བཏང་ས་ར་ཨིན་ཟེར། དེ་འབདཝ་ད་ལུ་ང་གིས་ག་ཅི་མཇལ་དོ་ཟེར་བ་ཅིན་ད་ཁྱད་རིག་གོང་འཕེལ་གྱི་དོན་ལས་འདི་བཏང་ནི་བཏང་དོ། དེ་འབདཝ་ད་ལུ་ད་མོ་ནི་ཊ་རིང་ཟེར་སླབ་སྦེ་ད་གོང་འཕེལ་འདི་བཏངམ་ད་ལུ་ད་སློབ་དཔོན་འདི་གིས་ཤེས་ཚད་ག་དེ་ཅིག་ཐོབ་ཅི་ག། སློབ་དཔོན་འདི་གིས་ཉམས་མྱོང་ག་དེ་ཅིག་ཐོབ་ཅི་ག། ཡོན་ཏན་ག་དེ་ཅིག་ཐོབ་ཅི་ག། ཨ་ནི་གི་ད་ནི་ད་ག་ཅི་འབད་བ་ཅིན་ད་མོ་ནི་ཊ་རིང་ཨ་ནི་ཅིག་ཡོད་པ་ཅིན་ཏེ་མི་འཚམ་ག་ཟེར་མནོ་སྦེ་ད་ཨ་ནི་བཟུམ་ལམ་ལུགས་ག་དེ་བཟུམ་ཅིག་བཙུགས་པ་ཅིན་དྲག་ག་ཟེར་ནཱ་གིས་གསུང་གནང་པ་ཅིན་བཀའ་དྲིན་ཆེ་ནི་མས་ལགས། མོ་ནི་ཊ་རིང་གི་འདི་མ་པ་ཤེས་རིག་གི་ཡིག་ཚང་ནང་ཡང་ཁོང་གིས་འདུག། དེ་འབདཝ་ད་དེ་ལས་ལྷག་སྦེ་དེ་ལས་ང་བཅས་ར་གི་ས་གོ་ནང་ལས་རྫོང་ཁག་ནང་ལས་ཕར་ཡང་ཏེ་ཨ་ནི་མོ་ནི་ཊ་རིང་གི་ཨོ་ཕིསི་འདི་ཚུ་ཡང་བཙུགས། དེ་ལས་ཁོང་གིས་སྦེ་ཞིབ་དཔྱད་ལེགས་ཤོམ་སྦེ་རྐྱབ། དེ་ལས་ཨ་ནི་བཟུམ་གྱི་འབད་ནི་གི་འཆར་གཞི་འདི་ཚུ་ཡང་ཡོད་ཟེར་ཞུ་ནི་ཨིན་ལགས། ལགས། ང་བཅས་ཀྱི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་དོན་ཚན་གདམ་ཁ་རྐྱབ་སྟེ་སྦེ་རྩ་དོན་གདམ་ཁ་རྐྱབ་སྟེ་སྦེ་ཏེ་ད་གསལ་བཤད་གནང་། དེ་ལས་ཚིག་ཚུ་གསུམ་གྱི་ཁ་ཐུག་ལས་ལན་ནི་གསུང་ཚར་ཡི་ལགས། ད་མི་སེར་དམངས་ཚོགས་པའི་ངོ་ཚབ་ཀྱིས། ཨང་གྲངས་ག་དེ་ནང་ལགས། དང་པ། ལགས། ཨང་གྲངས་དང་པ་དེ་ནང་ལུ་རྩ་གཞུང་བསྐྱར་ཞིབ་དང་ལེགས་བཅོས། རྩ་གཞུང་བསྐྱར་ཞིབ་དང་ལེགས་བཅོས་ཟེར་ཚུད་དེ་འདུག་ལགས། ལོ་ལྔ་གི་རིང་ལུ་ཏེ་ཤེས་རིག་བློན་པོ་སྦེ་ཏེ་ཕྱག་ཞུ་འབདཝ་ད་ལུ་ཏེ་ཤེས་རིག་འདི་སྤུས་ཚད་ཡར་དྲག་བཏང་ནི་གི་ནང་ལུ་ཏེ་གནམ་མེད་ས་མེད་གཙོ་བོ་བཏོན་ཡི་ཟེར་ཞུ་ནི་ལགས། ཏེ་ད་ཤེས་རིག་སྤུས་ཚད་ཡར་དྲག་བཏང་དགོཔ་འདྲཝ་ཅིག་འབད་བ་ཅིན་ཏེ་ད་དུས་དང་བསྟུན་ཏེ་གིས་སྦེ་ཏེ་ལེགས་བསྒྱུར་རི་ཕོརམ་འབད་དགོཔ་འདི་ཁག་ཆེ་ཟེར་ཞུ་ནི། ད་ལེགས་བསྒྱུར་འབད་ནི་གི་ཀ་ཆེན་གསུམ་གུ་གཞི་བཞག་སྟེ་གིས་སྦེ་ཏེ་ལེགས་བསྒྱུར་འབད་ཡི་ཟེར་ཞུ་ནི་ལགས། ཏེ་དང་པ་འདི་ང་བཅས་ཀྱི་རྩ་གཞུང་ལེགས་བསྒྱུར་འབད་ཡི་ཟེར་ཞུ་ནི། ཏེ་གཉིས་པ་གི་ཐད་ཁར་ལྷོདཔ་ད་འདི་ང་བཅས་སློབ་དཔོན་གོང་འཕེལ་ཏེ་བཏང་ཡི་ཟེར་ཞུ་ནི། ཏེ་གསུམ་པ་གི་ཐད་ཁར་ལྷོདཔ་ད་ལུ་ཏེ་སློབ་གྲྭ་གི་གནས་སྟངས་ལེགས་ཤོམ་བཟོ་དགོཔ་འདི་ཁག་ཆེ་ཟེར་ཞུ་ནི། ཏེ་སློབ་གྲྭ་གི་གནས་སྟངས་ད་རེས་སློབ་གྲྭ་ལྟེ་བ་63ང་བཅས་ཀྱིས་ལོ་གསུམ་གྱི་ནང་ལུ་གཞི་བཙུགས་འབད་ཡི་ལགས། ད་འདི་གིས་ལང་མི་ཚུགས་པས་ཟེར་ཞུ་ནི། ད་འདི་གི་ཁེ་ཕན་ཡོད་པ་ལས་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་ཁས་བླངས་ཀྱི་ནང་ལུ་སློབ་གྲྭ་ལྟེ་བ་200དེ་ཅིག་ད་རུང་ཁ་སྐོང་རྐྱབ་དགོ་པའི་གི་ཏེ་གནས་སྟངས་ཤར་ཡི་ཟེར་ཞུ་ནི། ཏེ་འདི་ཡང་ཏེ་ང་བཅས་ཀྱིས་རྐྱབ་ནི་ཨིན་ཟེར་ཞུ་ནི་ལགས། ད་ང་རའི་གི་དྲི་བ་འདི་ཏེ་རྩ་གཞུང་ལེགས་བཅོས་འབད་ནི་འདི་ཨིན་མས། ཏེ་རྩ་གཞུང་འདི་ཡང་ཏེ་གནམ་མེད་ས་མེད་ཁག་ཆེ་བའི་གི་ཏེ་ཤེས་རིག་གི་ནང་ལུ་སྲོག་ཤིང་ཨིན་ཟེར་ཞུ་ནི་ལགས། འཛམ་བུ་གླིང་ནང་ལུ་ཏེ་མ་འབད་གི་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ང་བཅས་ཀྱི་རྩ་གཞུང་ལེགས་བསྒྱུར་འདི་ག་དེ་སྦེ་འབད་ཡི་ཟེར་བ་ཅིན་སློབ་དཔོན་རེ་རེ་བཞིན་དུ་འདི་ནང་ལུ་འབྲེལ་གཏོགས་འབད་དེ་གིས་སྦེ་ཏེ་རྩ་གཞུང་ལེགས་བསྒྱུར་འབད་ཡི་ཟེར་ཞུ་ནི་ལགས། ཏེ་རྩ་གཞུང་ལེགས་བསྒྱུར་འབདཝ་ད་ལུ་ཏེ་དང་པ་ང་བཅས་ར་གི་ཏེ་ལམ་སྲོལ་བཟངམ་ཏེ་བཟའ་བཅའ་འགྲོ་གསུམ་སྒྲིག་ལམ་རྣམ་གཞག་སྒྲིག་ལམ་ཆོས་གསུམ་གུ་གནས་ཏེ་གིས་སྦེ་ཏེ་དེ་ལས་འདི་གི་འགྱུར་བ་དང་བསྟུན་ཏེ་གིས་སྦེ་ཏེ་དུས་རབས་21པ་དང་ཏེ་རྟགས་མཐུན་ཏེ་གིས་སྦེ་ཏེ་རིག་པ་རིག་རྩལ་ཤེས་ཡོན་ཏེ་ཨ་ལུ་བུ་ཚ་ཚུ་མ་འོངས་པ་ཁོང་ར་གི་མ་འོངས་པ་འདི་དུས་རབས་21པ་ཨིན་པ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་ཏེ་ཁོང་ར་གིས་སྤྱོད་ཚུགས་པའི་གི་ཏེ་ལྕོགས་གྲུབ་ཕུལ་ཐབས་ལུ་ཏེ་ང་བཅས་ཀྱི་རྩ་གཞུང་འདི་བཟོ་ཡི་གི་ནམ་དུས་ནང་ལུ་ར་ཡོད་ཟེར་ཞུ་ནི། ཏེ་འདི་ཡང་ང་བཅས་ཀྱིས་འཕྲོ་མཐུད་དེ་གིས་སྦེ་ར་མཛད་དགོ་ཟེར་ཞུ་ནི་ལགས། ད་ལྟོ་ང་བཅས་རྒྱལ་འཛིན་གཙུག་ལག་སློབ་སྡེ་རྒྱལ་འཛིན་ཤེས་རིག་ཚོགས་སྡེ་RECའགན་ཁུར་འདི་ཏེ་ཁོང་ལུ་ཕོགཔ་ཨིན་ཟེར་ཞུ་ནི། ཏེ་ཁོང་ལུ་ང་བཅས་ཀྱིས་ལྕོགས་གྲུབ་སྤྲོད་ལམ་མ་ལམ་སྦེ་ང་བཅས་ཀྱིས་མ་དངུལ་སྤྲོད་དེ་གིས་སྦེ་ཏེ་ཁོང་གིས་ཕྱག་ལཱ་ལེགས་ཤོམ་སྦེ་ར་ཏེ་མཛད་དོ་ཟེར་ཞུ་ནི་ལགས། ལགས། ད་འདི་ལུ་དྲི་བ་བཀོད་ནི་འདི་ལགས། མ་པ་ང་བཅས་ཀྱི་ད་ལྟོ་རྩ་གཞུང་བསྐྱར་ཞིབ་དང་ལེགས་བཅོས་ཟེར་བའི་གི་དོན་ཚན་གྱི་ཐོག་ལུ་ཨིན། དེ་གི་ཐོག་ལུ་ར་དྲི་བ་འདི་ཚུ་དེ་དང་རིགས་བསྒྲེས་ཏེ་ར་བཀོད་དེ་སྦེ་བཀའ་དྲིན་བསྐྱང་གནང་། དང་པ་ར་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་ལགས། ང་ར་གི་དྲི་བ་འདི་ཐུང་ཀུ་ཅིག་ར་ཨིན་ལགས། དེ་ལས་དྲི་བ་འདི་ཕྲང་ཕྲང་ས་ར་ཞུ་དགོ་པས་ལགས། ཏེ་རྩ་གཞུང་ལེགས་བཅོས་འབདཝ་ད་ལུ་དེ་ལས་ཤེག་སི་པི་ཡར་འདི་ཧེ་མ་ལས་ར་ཨིང་སྐད་ནང་ལས་ཞུ་དགོ་པས། ཤེག་སི་པི་ཡར་འདི་ཧེ་མ་ལོ་20གི་རྒྱབ་ལས་ཚར་གཅིག་སློབ་རིམ་དགུ་པ་དང་10པ་གི་ཨ་ནི་ཅིག་ཨིན། ཨ་ནི་འདི་ལོག་སྟེ་ར་ཏེ་ཨ་ནི་སེ་ལེ་བཱས་ནང་བཙུགས་དགོ་མི་གི་དོན་དག་འདི་ངོ་མ་ག་ཅི་ཨིན་ན་ཟེར་ཏེ་ཨ་ནི་གི་ལན་ཅིག་གསུང་གནང་ཟེར་ལགས། བཀའ་དྲིན་ཆེ། ད་ ད་ང་བཅས་ཤེས་རིག་གི་ཏེ་དམིགས་པ་ཅིག་འདི་ག་ཅི་སྨོ་ཟེར་བ་ཅིན་ཌོག་ཊར་དང་ཨིན་ཇི་ནི་ཡར་རྐྱངམ་ཅིག་ཏེ་བཟོ་ནི་གི་མེན་ཟེར་ཞུ་ནི་ལགས། ཌོག་ཊར་དང་ཨིན་ཇི་ནི་ཡར་ཁག་ཆེ་བའི་ཁར་ལུ་ཏེ་ང་བཅས་རྒྱལ་ཁབ་ནང་ལུ་ཏེ་རྩེད་རིགས་སྤོརཊསི་མེན་སྤོརཊསི་ཝུ་མེན་ཏེ་འདི་ཡང་ཁག་ཆེ། ཏེ་རི་མོ་འབྲི་ཚུགས་མི་ཡང་ཏེ་ཁག་ཆེ། ང་བཅས་ཨ་ལུ་རེ་རེ་བཞིན་དུ་གིས་ཁོང་ར་གི་ཁྱད་ཆོས་དང་ཏེ་ཁོང་ར་གི་འོས་འབབ་འདྲ་མ་འདྲཝ་རྣམ་པ་སྣ་ཚོགས་སྦེ་ཡོད་ཟེར་ཞུ་ནི་ལགས། ཏེ་འདི་གི་གཞི་འགྱམ་འདི་ང་བཅས་ཀྱི་ཤེས་རིག་གི་ཏེ་སློབ་གྲྭ་ཁ་ལས་ཕར་སྤྲོད་དགོ་ཟེར་ཞུ་ནི། ཏེ་འདི་ཤེག་སི་པིར་གྱི་ཏེ་རྩོམ་རིག་འདི་ཏེ་ཧེ་མ་ཚར་གཅིག་བསྡུ་བཏང་ནུག། ཏེ་འདི་ང་བཅས་ཀྱིས་ལེགས་ཤོམ་སྦེ་དབྱེ་ཞིབ་འབད། ཏེ་རོགས་ཚོགས་སྡེ་གི་ཧོངས་ལས་ཏེ་འདི་ཁག་ཆེཝ་སྦེ་གཟིགས་ཏེ་གིས་སྦེ་ཏེ་འདི་ལོག་སྟེ་ང་བཅས་ཀྱིས་འགོ་བཙུགས་གནང་ཡི་ཟེར་ཞུ་ནི་ལགས། ཏེ་ཤེག་སི་པིར་གྱི་རྩོམ་རིག་འདི་ང་བཅས་ཨ་ལུ་ཚུ་སློབ་གྲྭ་ཁ་ལས་ར་ཁོང་གིས་ལྷབ་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་རྩོམ་རིག་གི་ཁྱད་ཆོས་རྩོམ་རིག་གི་ནང་ལུ་སྤྲོ་བ་བྱུང་སྟེ་གིས་སྦེ་ཏེ་ནངས་པ་གནངས་ཚེ་འབདཝ་ད་ལུ་མ་འོངས་པ་ནང་ལུ་ཁོང་ར་ཀི་དེབ་འབྲི་ནི་དང་དེ་ལས་ཏེ་རྩོམ་རིག་གི་ནང་ལུ་འདྲ་མ་འདྲཝ་གི་ཏེ་གོ་སྐབས་ལེན་ཏེ་གིས་སྦེ་ཏེ་ང་བཅས་རྒྱལ་ཁབ་ནང་ལུ་ཏེ་ཕན་ཐོགས། ཁོང་ར་གི་མི་ཚེ་ཡང་འདི་ལས་བརྟེན་ཏེ་གིས་སྦེ་སྐྱོང་ཚུགས་ཟེར་ཞུ་ནི་ལགས། ཏེ་འདི་ཤེག་སི་པིར་གྱི་ཏེ་རྩོམ་རིག་འདི་ཏེ་ང་བཅས་ཀྱི་རྒྱལ་ཡོངས་ཀྱི་ནང་ལུ་འཛམ་བུ་གླིང་གི་ནང་ལུ་གནམ་མེད་ས་མེད་ཆ་བཞག་པའི་གི་ཏེ་རྩོམ་རིག་གི་གྲས་ལས་ཤེག་སི་པིར་གྱི་རྩོམ་རིག་འདི་ཨིན་ཟེར་ཞུ་ནི། ཏེ་འདི་ཟེར་བ་མེན། ཏེ་འདི་ད་ལྟོ་ང་བཅས་ཀྱིས་འགོ་འདྲེན་འཐབ་སྟེ་གིས་སྦེ་ལག་ལེན་འཐབ་སྟེ་གིས་སྦེ་ལོ་གཉིས་དེ་ཅིག་ཡར་སོ་ཡི། ཏེ་སློབ་རིམ་11པ་ནང་ལུ་ཏེ་དུམ་གྲ་ཅིག་གདོང་ལེན་ཨ་ཙི་རེ་བྱུངམ་འོང་། ཏེ་ཨིནམ་ད་ལུ་ཤུལ་ཚུད་དེ་གིས་སྦེ་ཏེ་འདི་གི་ཁེ་ཕན་འདི་ཏེ་ང་བཅས་ཀྱི་མ་འོངས་པ་ནང་ལུ་ཏེ་ཐོན་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་དྲི་བ་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་ལགས། ལགས་སོ་ལགས། ད་རིས་ང་བཅས་ནཱ་རྒྱལ་ཁབ་ནང་ལུ་སྟབས་མ་བདེཝ་ཅིག་ག་ཅི་འདུག་ཟེར་བ་ཅིན་ན་གཞོན་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་ཨིན་མས་ལགས། ད་ཁོང་འདི་ཚུ་ཏེ་ད་རིས་ང་བཅས་ཀྱིས་ནེ་སྦེ་བལྟཝ་འདི་འབདཝ་ད་ལུ་ད་མཐོ་རིམ་ཤེས་ཚད་ནང་ལུ་སྤྱིར་བཏང་གི་ཆོས་ཚན་སྦྱང་མི་ཨིན་མས་ལགས། ད་ནཱ་མི་རྗེ་བློན་པོ་གིས་གསུངམ་ཨིན་པས། ད་ད་རིས་རྩ་གཞུང་འདི་ཚུ་ཡང་སྒྲིག་ལམ་ཆོས་གསུམ་ལུ་གཞི་བཞག་སྟེ་གིས་བརྩམས་ཅི་ཟེར་མས་ལགས། ད་ཨ་ནི་གུ་གཞི་བཞག་པ་ཅིན་ང་བཅས་ནཱ་ལས་ཕར་ད་སི་ཀིལ་བེསི་ལག་རྩལ་དང་རིག་རྩལ་ཡོད་པའི་གི་ཏེ་ཆོས་ཚན་འདི་ཚུ་འདི་ནང་ལུ་ང་བཅས་ཀྱིས་གཙོ་བོ་མ་བཏོན་པ་ཅིན་ད་ལས་ཕར་ཡང་ཧེ་མ་ང་བཅས་ཀྱིས་ད་འདི་བཟུམ་གྱི་གཞི་རྩ་བརྩམ་ནི་འདི་གིས་ད་རིས་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་ནི་ལུ་བརྟེན་མེན་ན་ཟེར་ང་རའི་དོགས་པ་ནེ་སྦེ་ཆགས་ཡི་ལགས། ད་ལས་ཕར་ཡང་ད་རུང་སྒྲིག་ལམ་ཆོས་གསུམ་གྱི་གཞི་བཞག་སྟེ་གིས་ཤེས་རིག་གི་རྩ་གཞུང་བརྩམ་ད་པ་ཅིན་ནཱ་ལས་སི་ཀིལ་བེསི་ང་བཅས་ལག་རྩལ་དང་རིག་རྩལ་ཡོད་པའི་གི་ཏེ་ན་གཞོན་འདི་ཚུ་ག་དེ་སྦེ་ཏེ་སློབ་གྲྭ་ནང་ལས་མཐར་འཁྱོལ་འབྱུང་ནི་གི་གོ་སྐབས་ཡོདཔ་ཨིན་ན་ཨ་ནི་སྐོར་ལས་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས། མཉམ་རུབ་ཀྱི་ངོ་ཚབ་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ན་གཞོན་གྱི་ཚ་གྱང་ཡོད་པའི་གི་གསུང་གནངམ་ཨིན་མས། ང་བཅས་རྒྱལ་ཁབ་ནང་ལུ་ཏེ་ན་གཞོན་གྱི་ཏེ་གྱངས་ཁ་ལས་བཅད་པ་ཅིན་ལོ་ཚད་ཏེ་26གི་འོག་འཇུག་ཏེ་མི་རློབས་ཀྱི་གྱངས་ཁ་ལས་འབད་བ་ཅིན་བརྒྱ་ཆ་50དེ་ཅིག་ཨིན་ཟེར་ཞུ་ནི། ཏེ་ན་གཞོན་འདི་མི་དབང་མངའ་བདག་རིན་པོ་ཆེ་གིས་ང་བཅས་ཀྱི་ནོརབུ་ཨིན་ཟེར་བཀའ་གནང་དོ་ཟེར་ཞུ་ནི་ལགས། ཏེ་ན་གཞོན་གྱི་སྟབས་བདེཝ་མ་བདེཝ་འདི་ཏེ་གཞུང་ག་གིས་སྐྱོང་སྟེ་འབད་དེ་འབད་རུང་ར་གཙོ་རིམ་དང་པ་བཀལ་ཏེ་གིས་སྦེ་ར་ཏེ་ཕྱག་ཞུ་དགོ་ཟེར་ཞུ་ནི། ཏེ་ཕྱག་ཞུཝ་ད་ལུ་ན་གཞོན་མང་ཤོས་ཅིག་ང་བཅས་ཀྱི་སློབ་གྲྭ་ཁ་ལས་ཕར་ཡོད་ཟེར་ཞུ་ནི་ལགས། ཏེ་སློབ་གྲྭ་ཁ་ལས་ཕར་ན་གཞོན་ཚུ་ཏེ་ཁོང་ར་གི་མ་འོངས་པ་ལུ་ལྕོགས་གྲུབ་བཏང་ནི་གི་དོན་ལས་ཏེ་དང་པ་བསམ་པ་བསམ་བསྐྱེད་འདི་རག་ལས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་རྩོམ་རིག་འདི་ཏེ་ང་བཅས་ཀྱི་བསམ་པ་བསམ་བསྐྱེད་ཀྱི་གཞི་ཅིག་འདི་གིས་བཙུགསཔ་ཨིན་ཟེར་ཞུ་ནི་ལགས། ད་འདི་མ་འོངས་པ་ནང་ལུ་ཏེ་ནཱ་མཉམ་རུབ་ཀྱིས་ཏེ་གསུང་གནང་དོ་བཟུམ་སྦེ་ར་ཨིན། ང་བཅས་ཀྱིས་ཏེ་ལག་རྩལ་འབད་ནི་གི་འདི་ནང་ལུ་ཡང་གོ་སྐབས་སྦོམ་སྦེ་ར་ཡོད། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་མི་སེར་དམངས་གཙོ་ཚོགས་པ་གིས་ལོ་ལྔ་གི་རིང་ལུ་ཏེ་འགོ་བཙུགས་གནང་ཡི། འདི་འཕྲོ་མཐུད་དེ་གིས་སྦེ་རྒྱ་སྐྱེད་གཏང་དགོཔ་ཡང་ཏེ་མང་རབས་ཅིག་ཡོད་ཟེར་ཞུ་ནི། ད་རེས་རྩ་གཞུང་ལེགས་བཅོས་འབད་བའི་གི་སྐབས་ལུ་ཏེ་ཨ་ནི་ལག་རྩལ་གྱི་རིག་རྩལ་ཏེ་ལག་ལེན་འཐབ་ནི་གི་དོན་ལས་ཏེ་ལས་རིམ་འདྲ་མ་འདྲཝ་སློབ་གྲྭ་སློབ་གྲྭ་ཁ་ལས་ཕར་ཏེ་བཙུགས་ཏེ་གིས་ཡོད་པའི་ཁར་ལུ་ཏེ་འཆར་གཞི་12ང་བཅས་ཀྱི་ཁས་བླངས་ནང་ལུ་ཏེ་འདི་རྒྱ་སྐྱེད་གཏང་ནི་གི་ཡོད། ཏེ་འདི་དང་འདྲཝ་སྦེ་ཏེ་ང་བཅས་ཀྱི་ལག་རྩལ་གྱི་ཏེ་གཙུག་སྡེ་VTI ཟེར་སླབ་ཨིན་མས། ཏེ་འདི་ཡང་ཏེ་ང་བཅས་ལེ་ཤ་ཅིག་ལམ་མ་ལམ་སྦེ་བཙུགས་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི་ལགས། ལགས་སོ། ད་དྲི་བ་མཇུག་འདི་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། བཀའ་དྲིན་ཆེ་ལགས། ད་ནཱ་རྩ་གཞུང་གི་ད་ལུ་ད་ཞིབ་དཔྱད་མ་པ་ཏེ་ལོག་ལོག་ས་ར་མཛད་མཛད་ས་ར་ཡོད་ཟེར་ནཱ་གིས་གསུངས་ཏེ། ད་དེ་འབདཝ་ད་ལུ་ད་ང་བཅས་ཀྱིས་ག་ཅི་མཇལ་དོ་ཟེར་བ་ཅིན་ད་དཔེ་འབད་བ་ཅིན་ད་ག་དེ་སྦེ་ང་གིས་ཟེར་བ་ཡང་འོང་། ང་བཅས་སྒང་ལུ་ད་ཡོདཔ་ཅིག་སློབ་གྲྭ་བདུན་དང་བརྒྱད་ནང་ལས་ར་ད་ཀམ་པོ་ཟི་ཤཱན་སྒྲིང་ཡིག་ལོ་བཏང་ཡི་བཏང་ནི་ལོ་ཨ་ནི་ཚུ་མ་བཏུབ་བཏུབ་སྦེ་ད་ང་བཅས་ར་གིས་ཤེས་དོ་བཟུམ་ཅིག་ཚོར་ཡི་ཟེར་ཞུ་ནི་ཨིན་ལགས། ད་རིས་ནངས་པ་འབད་བ་ཅིན་ད་མཐོ་རིམ་སློབ་གྲྭ་མཐར་འཁྱོལ་མི་འདི་ཚུ་ཡང་ད་ཞུ་ཡིག་ཅིག་བཙུགས་ད་ལོ་ད་ཨེབ་ལི་ཀེ་ཤཱན་ཟེར་ད་ཨ་ནི་བཟུམ་བཙུགས་ད་ཟེར་སླབ་པ་ཅིན་ད་ཁོང་གཡང་ཟ་སྟེ་སྡོད་མི་འདུག་ཟེར་ཞུ་ནི་ལགས། ཨ་ནི་འདི་ད་རྩ་གཞུང་ལུ་ད་ཨ་ཙི་ཅིག་མ་བཏུབ་ཡོདཔ་ཨིན་ན་ད་ག་ཅི་ལུ་བརྟེན་ཏེ་ཨིན་ན་ནཱ་གིས་ཨ་ཙི་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས། འབྲུག་ཕུན་སུམ་ཚོགས་པ་གི་ཏེ་ངོ་ཚབ་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་པ་སྤྱིར་བཏང་གི་ཏེ་དྲི་བ་འདི་ཏེ་ང་བཅས་ཀྱི་ཤེས་རིག་གི་སྤུས་ཚད་ཀྱི་ཏེ་དུམ་གྲ་ཅིག་ཐེ་ཚོམ་དང་ཏེ་དོགས་པ་ཡོདཔ་སྦེ་གསུངས་གནངམ་ཨིན་མས། ཏེ་འདི་ང་བཅས་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། དོགས་པ་དང་ཐེ་ཚོམ་སྐྱེ་དགོ་ཟེར་ཞུ་ནི། ཤེས་རིག་གི་སྤུས་ཚད་འདི་ང་བཅས་ཀྱིས་ཨ་རྟག་ར་དུས་རྒྱུན་དུ་ང་བཅས་ཕམ་ང་བཅས་འབྲུག་པའི་གི་མི་སེར་གྱིས་ཏེ་འདི་ནང་ལུ་ཏེ་དྲི་བ་བཀོད་བཀོད་ས་ར་བཞག་དགོ་ཟེར་ཞུ་ནི། ཏེ་དྲི་བ་བཀོདཔ་འདྲཝ་ཅིག་འབད་བ་ཅིན་ཤེས་རིག་ལྷན་ཁག་ཏེ་ང་བཅས་སློབ་དཔོན་སློབ་དཔོན་དབུ་འཛིན་ཚུ་གིས་འགྲེམས་སྟོན་འདི་གིས་སྦེ་ཏེ་ཕྱག་ཞུ་འོང་ཟེར་ཞུ་ནི་ལགས། ད་ང་བཅས་ཀྱི་ཤེས་རིག་གི་སྤུས་ཚད་ཀྱི་ཐད་ཁར་ལྷོདཔ་ད་ལུ་ཏེ་ལ་ལུ་ཅིག་གིས་སླབ་ཨིན་མས། ཏེ་བཏང་ཡིག་འབྲི་མ་ཚུགསཔ་ལས་བརྟེན་འདི་གིས་སྦེ་ཏེ་ཤེས་རིག་གི་སྤུས་ཚད་མར་ཡར་སོ་ནུག་ཟེར་ཏེ་ཞུཝ་ཨིན་མས་ལགས། ཏེ་ལོགས་ཅིག་ཁ་ལས་བལྟ་བ་ཅིན་ཏེ་བདེནམ་འོང་། ཏེ་ལོགས་ཅིག་ཁ་ལས་བལྟ་བ་ཅིན་ད་རིས་ནངས་པ་གི་ཨ་ལུ་བུ་ཚུ་ཚུ་གིས་ཏེ་འདི་ཁོང་ར་གི་མཐོང་སྣང་དང་ཏེ་འདི་ཤེས་ཚད་བལྟཝ་འདྲཝ་ཅིག་འབད་བ་ཅིན་ཧེ་མ་ང་བཅས་དཔེ་ཆ་ལྟ་སྟེ་སྡོད་པའི་གི་སྐབས་ལུ་ཁོང་བཟུམ་སྦེ་སྡོད་པའི་གི་སྐབས་ལུ་གི་དང་ཏེ་དབྱེ་བ་ཅིག་ཕྱེ་བལྟ་བ་ཅིན་ཁོང་གི་རིག་པ་དང་ཁོང་གི་ཤེས་ཡོན་འདི་ཏེ་གནམ་མེད་ས་མེད་ང་བཅས་བ་དྲགཔ་སྦེ་ང་བཅས་བ་ལྷགཔ་སྦེ་ཏེ་ཐོན་ནུག་ཟེར་ཞུ་ནི། ཏེ་ཨིན་དེ་ར་འབད་དེ་འབད་རུང་ང་བཅས་ཕམ་ག་ར་གིས་ཚ་གྱང་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཤེས་རིག་གི་སྤུས་ཚད་ལུ་ཏེ་ཚ་གྱང་སྟོནམ་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ཏེ་པི་ས་ཟེར་རྒྱལ་སྤྱི་གི་ཏེ་ཆོས་རྒྱུགས་ཀྱི་ལས་རིམ་ནང་ལུ་བཅའ་མར་གཏོགས་ཏེ་གིས་སྦེ་ཡོད་ཟེར་ཞུ་ནི། ཏེ་དེ་ཡང་ང་བཅས་ཀྱི་ཏེ་འབྲུག་རྒྱལ་ཁབ་ཀྱི་ནང་ལུ་རྐྱངམ་ཅིག་ལྕོགས་གྲུབ་མེན་པར་འབད་ཞིནམ་ད་འཛམ་བུ་གླིང་ནང་ལུ་ལག་ལེན་འཐབ་ཚུགས་པའི་གི་ལྕོགས་གྲུབ་འདི་ཡང་ཏེ་ཁག་ཆེ། ང་བཅས་ཨ་ལུ་ཚུ་ལུ་ཕུལ་དགོཔ་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་འབྲུག་རྒྱལ་ཁབ་འདི་ཡང་འཛམ་བུ་གླིང་གཅིག་གྱུར་གྱི་ནང་ལུ་ཐལ་འབདཝ་ད་ལུ་ཏེ་འདི་ཁག་ཆེཝ་ཨིན་མས། ཏེ་འདི་ལུ་ཡང་ང་བཅས་བཅའ་མར་གཏོགས་ཏེ་གིས་སྦེ་ཏེ་ཁེ་ཕན་འབྱུང་ཟེར་ཞུ་ནི་ལགས། ལགས། ད་མི་སེར་དམངས་གཙོའི་ཚོགས་པ་གི་ངོ་ཚབ་ཀྱིས་དོན་ཚན་གདམ་ཁ་རྐྱབ་སྟེ་སྦེ་གསལ་བཤད་གནང་། ཏེ་སྲིད་ཚོགས་གསུམ་གྱི་ཁ་ཐུག་ལས་ལན་གསུངས་ཚར་ཡི་ལགས། དྲི་བ་བཀོད་དེ་སྦེ་ལན་གསུངས་ཚར་ཡི། ད་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས། ཨང་ག་ཅི་ཨིན་ན་ལགས། ཨང་གཉིས་པ་ལགས། ལགས། ད་རྩ་ཚན་ཤེས་རིག་ཟེར་བའི་གི་འོག་ལུ་དོན་ཚན་གཉིས་པ་རྩ་དོན་གཉིས་པ་ག་ཚུད་དེ་འདུག་ག་ཞུ་དོ་ཞུ་བ་ཅིན་འཕྲུལ་རིག་དང་ལག་རྩལ་སྦྱོང་བརྡར་ཤེས་ཡོན་ཟེར་མས་ལགས། འཕྲུལ་རིག་དང་ལག་རྩལ་སྦྱོང་བརྡར་ཤེས་ཡོན། ལགས་ལགས། ད་འཕྲུལ་རིག་དང་ལག་རྩལ་སྦྱོང་བརྡར་ཤེས་ཡོན་འདི་ད་མ་པ་ད་རིས་ཨ་ནེམ་ཅིག་གི་དུས་ཚོད་ནང་ལུ་ང་བཅས་རྒྱལ་ཁབ་ནང་ལུ་གནམ་མེད་ས་མེད་ཁག་ཆེ་བའི་གི་ད་གནད་དོན་དང་ཆོས་ཚན་ཅིག་ལུ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ད་ཅི་ང་གིས་ནཱ་ལས་མར་ཞུ་ཡི། ང་བཅས་ནང་ལུ་ལཱ་གཡོག་མ་ཐོབ་པའི་གི་དཀའ་ངལ་ན་གཞོན་ཁྲི་ཁྲི་སྦེ་འདུག་ལགས། འདི་ཚུ་ག་ར་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ད་རྩ་གཞུང་དང་ཆོས་ཚན་ལུ་ཨ་ཙི་ཅིག་སྟབས་མ་བདེཝ་ཅིག་ཡོདཔ་མེན་ན་ཟེར་མནོ་ཡི་ལགས། འདི་ཡང་ག་དེ་སྦེ་སྨོ་ཟེར་བ་ཅིན་ད་སྤྱིར་བཏང་གི་ཆོས་ཚན་ལྷབ་ནི་ལུ་བརྟེན་ཏེ་གིས་སྦེ་ཏེ་ད་རིས་ད་ང་བཅས་ར་གི་ད་བཟོ་རིག་དཔེ་འབད་བ་ཅིན་བཟོ་རིག་ཨིན་ཇི་ནི་ཡར་རིང་འདི་བཟུམ་སྦེ་ར་ད་ནཱ་ལུ་ལག་རྩལ་གྱི་རིགས་ག་ཅི་ར་ཨིན་ས་ཅི་རུང་འདི་ནང་ལུ་བཅའ་མར་གཏོགས་མི་མངམ་མིན་འདུག་ལགས། ད་ད་ལས་ཕར་ང་བཅས་མཉམ་རུབ་ཚོགས་པའི་ཧོངས་ལས་འབད་བ་ཅིན་དང་པ་ཅིག་ལུ་ང་བཅས་ཀྱི་རྩ་གཞུང་འདི་ར་ལེགས་བཅོས་འབད་དེ་ད་ན་གཞོན་མང་ཤོས་ཅིག་གིས་ད་འཕྲུལ་རིག་དང་ལག་རྩལ་གྱི་ད་ཆོས་ཚན་ནང་ལུ་སྤྲོ་བ་བསྟན་བཅུག་ནི་གི་ང་བཅས་ཀྱིས་ཐབས་ཤེས་དང་གནས་སྐབས་འབད། དེའི་ནང་འདི་ཉིད་ལས་ང་བཅས་ཀྱིས་ད་རྩ་གཞུང་རྐྱངམ་ཅིག་མེན་པར་ད་འཕྲུལ་རིག་དང་ལག་རྩལ་སྦྱོང་བརྡར་མཐར་འཁྱོལ་མི་གི་ན་གཞོན་འདི་ཚུ་ལུ་ལཱ་གཡོག་སྤྲོད་ནི་གི་ད་ལས་རིམ་འདི་ཚུ་ཡང་ཡོད། དཔེ་འབད་བ་ཅིན་ང་བཅས་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་འོང་འབབ་ཆེ་བའི་གི་ལས་སྡེ་གློག་རིག་ག་ཅི་ལོ་ལགས་དགོངསམ་མ་ཁྲེལ། ཏེ་གློག་མེ་ལས་འགུལ་འདི་ཚུ་ཨིན་པས། ང་བཅས་སྤུ་ན་གཙང་ཆུ་ལས་འགུལ་དང་པ་དང་གཉིས་པ་ནང་ལུ་ཏེ་ང་བཅས་ར་གི་ལས་འགུལ་ག་ནི་བ་ཆེཝ་གློག་ཤུགས་མེ་ག་ཝཊ་1020་དང་1200་ང་བཅས་བཟོ་སྐྲུན་འབད་བའི་སྒང་དུ་འདི་ནང་ལུ་ང་བཅས་ཀྱི་ལས་མི་འདི་ཚུ་མང་ཤོས་ཅིག་ར་ཕྱིའི་རྒྱལ་ཁབ་ནང་ལས་ནང་འདྲེན་འབད་དགོ་པས། ནང་ན་ལེན་དགོ་པས། ཏེ་ཨ་ནི་འབདཝ་ད་ལུ་འདི་བཟུམ་གྱི་ད་ལཱ་འདི་ཚུ་ང་བཅས་ར་ན་གཞོན་འདི་ཚུ་གིས་འབད་ཚུགས་པ་ཅིན་ཏེ་ང་བཅས་ཀྱི་ད་ལཱ་གཡོག་གི་གོ་སྐབས་འདི་ཚུ་ཏེ་གནམ་མེད་ས་མེད་བཟོ་ཚུགས་ནི་གི་འོས་འབབ་དང་གོ་སྐབས་ཐོབ་ལས་བརྟེན་ཏེ་གིས་སྦེ་ང་བཅས་མཉམ་རུབ་ཚོགས་པའི་ཧོངས་ལས་ད་འཕྲུལ་རིག་དང་ལག་རྩལ་འདི་ནང་ལུ་ཏེ་ང་བཅས་ཀྱིས་རྒྱབ་སྐྱོར་ཕུལ་ཏེ་གིས་སྦེ་ན་གཞོན་འདི་ཚུ་གིས་འདི་ནང་ལུ་སེམས་ཤུགས་དང་སྤྲོ་བ་ལེན་ཏེ་གིས་སྦེ་ཏེ་ཤེས་རིག་ཡོན་ཏན་སྦྱང་ནི་གི་ཐབས་ཤེས་དང་སྲིད་བྱུས་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་ཨིན་ལགས། ལགས། ད་འདི་ལུ་དོན་ཚན་འདི་གུ་ལགས། དོན་ཚན་འཕྲུལ་རིག་དང་ལག་རྩལ་སྦྱོང་བརྡར་ཤེས་ཡོན་ཟེར་མི་འདི་གུ་ལུ་དྲི་བ་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ང་བཅས་ཀྱི་ཨིན་ཇི་ནི་རིང་ཀོ་ལེཇ་གཉིས་དེ་ཅིག་ཡོད་ལགས་ནཱ་འབྲུག་རྒྱལ་ཁབ་ལུ། དེ་ལས་དེ་འབདཝ་ད་ལུ་ཏེ་མང་ཤོས་ར་ཨི་ལེག་ཊི་ཀལ་ཨིན་ཇི་ནི་རིང་ནང་ལས་ད་མེ་ཀེ་ནི་ཀལ་ཨིན་ཇི་ནི་རིང་ནང་ལས་མཐར་འཁྱོལ་མི་འདི་ཚུ་ལུ་གཡོག་གི་གོ་སྐབས་གནམ་མེད་ས་མེད་ཅིག་མ་མཐོང་ཟེར་ཞུ་ནི་ལགས། དེ་གིས་ནཱ་འབྲུག་མཉམ་རུབ་ཚོགས་པ་གིས་འབད་བ་ཅིན་ཁོང་གིས་གཡོག་གི་གོ་སྐབས་ཐོབ་ནི་གི་དོན་ལས་ཏེ་ག་དེ་སྦེ་ར་འཆར་གཞི་འདི་ཚུ་བརྩམས་ཏེ་ཡོད་ཟེར་ཞུ་དོ་ལགས། ལགས་སོ་ལགས། ད་ད་ཅི་ང་གིས་ནཱ་ལས་མར་ཞུ་ཡི། ཏེ་ང་བཅས་ཀྱི་ཤུགས་འདི་ག་ཅི་ནང་བཏོན་ནི་སྨོ་ཟེར་བ་ཅིན་ད་གློག་མེ་ལས་འགུལ་ནང་ཨིན་ཟེར་ཞུ་ནི་ལགས། ད་ལྟོ་ཀོན་སི་ཊ੍ರག་ཤཱན་ཕེསི་ཟེར་ད་གློག་མེ་བཟོ་སྐྲུན་གྱི་ད་གནས་ཚད་ནང་ཨིན་མས་ལགས། དེ་སྒང་ལུ་ཏེ་ང་བཅས་ར་དགོཔ་ ག་ཅི་ཁག་ཆེ་ཟེར་བ་ཅིན་སི་ཝིལ་ཨིན་ཇི་ནི་ཡ་རིང་འདི་ཚུ་ཨིན་མས་ལགས། ད་ལས་འགུལ་གྱི་ལཱ་འདི་མཇུག་བསྡུ་བའི་སྒང་ལས་འདི་སྒང་ལུ་མེན་ཊེ་ནེནསི་ལགས། Operation and Maintenance Stage ཟེར་སྦེ་ཨིང་སྐད་ནང་ཨ་ནེ་སྦེ་ཞུཝ་ཨིན་པས། འདི་སྒང་ལུ་ད་ང་བཅས་ཀྱི་དགོ་མི་འདི་ག་མངམ་ཐོན་འོང་ཟེར་བ་ཅིན་ད་མེ་ཀ་ནི་ཀལ་ཨིན་ཇི་ནི་ཡ་རིང་ལགས། ད་འདི་ཚུ་དགོཔ་ཐོན་ནི་འདི་གིས་ད་འདི་ད་རིས་ང་བཅས་ནཱ་ལུ་ད་ལྟོ་ང་བཅས་ནཱ་གི་ལུང་ཕྱོགས་ནང་ལུ་ལྟཝ་འདྲཝ་ཅིག་འབད་བ་ཅིན་ཁོ་ལོང་ཆུ་གློག་མེ་ལས་འགུལ་ཡང་ཏེ་ང་བཅས་འགོ་བཙུགས་ད་ཡི་ལགས། ད་ཁོ་ལོང་ཆུ་གློག་མེ་ལས་འགུལ་མང་སྡེ་ཆུ་དར་དཀར་ཆུ་སྤུ་ན་གཙང་ཆུ་ལས་འགུལ་དང་པ་གཉིས་པ་ལྕམ་མཁར་ཆུ་འདི་བཟུམ་སྦེ་གི་ད་ད་ལས་ཕར་ང་བཅས་མཉམ་རུབ་ཚོགས་པ་གི་ཧོངས་ལས་སུན་ཀོཤ་དང་དེ་ལས་ཨ་མོ་ཆུ་གི་ད་ཀུ་རི་གོང་རི་གི་ལས་འགུལ་འདི་ཚུ་ཡང་ང་བཅས་ཀྱིས་ཏེ་བཟོ་སྐྲུན་འབད་ནི་གི་འགོ་བཙུགས་ནི་གི་ལེགས་ཤོམ་དང་འཆར་གཞི་འདི་ཚུ་ཡོད་པས། ཏེ་འདི་ནང་ལུ་ཏེ་ས་གོ་འདི་གནམ་མེད་ས་མེད་ར་ཐོན་འོང་། ཏེ་མེ་ཀ་ནི་ཀལ་ཨིན་ཇི་ནི་ཡ་རིང་ད་ང་བཅས་ར་གི་རྫོང་ཁག་ནང་ལུ་ད་འདི་བཟུམ་གྱི་ད་ག་ཅི་ལོ་ལགས། ད་དེབ་མེད་ནི་འདི་གིས་ད་ནཱ་ཨིང་སྐད་ནང་ཞུ་དགོ་པས། ད་ཁོང་འདི་ཚུ་གིས་ད་ལཱ་གཡོག་གིས་མ་ཐོབ་པའི་གི་དཀའ་ངལ་འདི་མ་ད་སྤུ་ལས་ར་མེད་ཟེར་ཞུ་ནི་ལགས། ལགས། ད་དྲི་བ་འདི་མི་སེར་དམངས་གཙོ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས། མཉམ་རུབ་ཀྱི་ནཱ་འདེམས་ངོ་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི། ད་འདི་ང་བཅས་ཀྱི་འཕྲུལ་རིག་དང་ཏེ་ལག་རྩལ་འདི་ག་དེམ་ཅིག་ཁག་ཆེཝ་ཨིན་ན་ཏེ་ངོས་ལེན་མཛད་གནང་མི་འདི་ལུ་བཀའ་དྲིན་ཆེ། ད་འདི་འཕྲུལ་རིག་དང་ཏེ་ལག་རྩལ་ཏེ་གོང་འཕེལ་གཏང་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་སློབ་དཔོན་ཚུ་གོང་འཕེལ་གཏང་དགོ་པས་ཟེར་ཞུ་ནི། སློབ་དཔོན་གྱིས་ད་ལྟོ་འཕྲུལ་རིག་ཚུ་ཡང་ཏེ་ཁོང་གི་ཏེ་ཤེས་ཚད་ཏེ་ཁོང་ར་གི་རིག་རྩལ་བདའ་དགོཔ་འདི་ཏེ་ཁག་ཆེ་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་དམངས་གཙོ་ཚོགས་པ་གི་ཧོངས་ལས་ཏེ་ང་བཅས་ཀྱི་ཁས་བླངས་ནང་ལུ་ཏེ་ག་ཅི་ཕུལ་ཏེ་ཡོད་ཟེར་བ་ཅིན་ཏེ་འདི་ད་ལྟོ་འཕྲུལ་རིག་ང་བཅས་སློབ་དཔོན་ལུ་ཏེ་སྦྱོང་བརྡར་དང་ཏེ་རིག་རྩལ་ཕུལ་ཐབས་ལུ་ཏེ་དང་པ་ར་སློབ་གྲྭ་ཁག་ལས་ཕར་ང་བཅས་ཀྱིས་ཨིན་ཊར་ནེཊ་གི་ཞབས་ཏོག་ཡོངས་འབྲེལ་གྱི་ཞབས་ཏོག་ཕུལ་ནི་གི་ཁར་ལུ་ཏེ་སློབ་དཔོན་ཚུ་ལུ་ང་བཅས་ཀྱིས་ལེབ་ཊོབ་རེ་རེ་ཕུལ་ནི་གི་ཏེ་ཁས་བླངས་ཕུལ་ཏེ་གིས་སྦེ་ཡོད་ཟེར་ཞུ་ནི། ཏེ་ང་བཅས་ཀྱིས་ལོ་རྒྱུས་གོ་དོ་བཟུམ་འབད་བ་ཅིན་ཏེ་འདི་ཏེ་གཞན་མི་སྲིད་ཚོགས་དང་དེ་ལས་འདི་ནང་འཁོད་ནང་ལས་ཏེ་མཉམ་རུབ་ཀྱིས་ཏེ་ཐུགས་དང་མ་ལྡནམ་བཟུམ་ཅིག་སྦེ་ཏེ་གོ་ཡི། ཏེ་འདི་ལུ་ངོས་ལེན་ག་དེ་སྦེ་ཡོདཔ་ཨིན་ན་ཏེ་དོགས་སེལ་ཅིག་གསུང་གནང་ཟེར་ཞུ་ནི། ལགས། མི་རྗེ་བློན་པོ་བགྲེསཔ་ཀྱིས་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་གསུངས་གནང་ཡི་ཟེར་ཞུ་ནི་ལགས། ད་ང་བཅས་ཀྱི་ཧོངས་ལས་འབད་བ་ཅིན་ད་སློབ་དཔོན་འདི་ཚུ་ལུ་ཏེ་ད་ལྟོ་འཕྲུལ་རིག་གི་ཏེ་ཁྱད་ཆོས་སྦྱང་ནི་གི་ལས་རིམ་འདི་ཚུ་མི་སེར་དམངས་གཙོ་ཚོགས་པ་གིས་བརྩམས་ཏེ་འདུག། ཏེ་ང་བཅས་ཀྱིས་འཕྲོ་མཐུད་སྦེ་ར་ཏེ་ཕུལ་ནི་ཨིན་ཟེར་ཞུ་ནི་ལགས། དེ་བ་ཁག་ཆེཝ་འདི་ང་བཅས་ར་གི་བཟོ་རིག་གི་མཐོ་རིམ་ཤེས་ཡོན་མཐོ་རིམ་སློབ་གྲྭ་ནང་ལས་ཕར་དཔེ་འབད་བ་ཅིན་ང་བཅས་ཕར་གྱི་ད་ཕུན་ཚོགས་གླིང་གི་ད་CST ལོ་དེ་བ་ཐང་པོ་ལི་ཊེག་ནིག་ལོ་ལ་སོགས་པའི་གི་འཇིགས་མེད་རྣམ་རྒྱལ་པོ་ལི་ཊེག་ནིག་ལོ་ལ་སོགས་པའི་གི་ང་བཅས་ར་གི་ད་བཟོ་རིག་གི་ཧོངས་ལས་ཤེས་ཡོན་སྦྱང་ནི་གི་ཏེ་ལས་རིམ་འདི་ཚུ་ཧེ་མ་ལས་ར་གཞི་བཙུགས་འབད་དེ་འདུག། དེ་ཚུ་རྒྱ་སྐྱེད་འབད་ནི་གི་ད་ང་བཅས་ར་གི་འཆར་གཞི་དང་ལས་རིམ་ཡོད་པས་ལགས། ད་ང་བཅས་ཀྱི་རིག་རྩལ་དང་ལག་རྩལ་འབད་བའི་སྒང་ལས་ཕྲང་ཕྲང་ས་ར་ང་བཅས་ཀྱི་སྣང་བ་ལུ་ག་ཅི་མནོཝ་སྨོ་ཟེར་བ་ཅིན་ད་བཟོ་རིག་གི་དེ་ནང་དེ་ནི་ལས་ཨིན་ཇི་ནི་ཡ་རིང་གི་ད་རིགས་བསྒྲེས་ཏེ་གིས་སྦེ་འདི་ནང་ལུ་ང་བཅས་ཤུགས་ཐོན་མས་ལགས། ད་ཨིན་ས་ཅི་རུང་ང་བཅས་ཀྱི་ཧོངས་ལས་འབད་བ་ཅིན་ལག་རྩལ་འབད་བའི་སྒང་ལས་བཟོ་རིག་13་འདུག་ལགས། བཟོ་རིག་13་ནང་ལུ་ང་བཅས་ཀྱི་ཚེམ་བཟོ་པ་ཏྲ་ལ་སོགས་པའི་གི་ཏེ་རིག་རྩལ་སྦྱང་ནི་གི་དབྱེ་བ་30་དེ་ཅིག་འདུག་ཟེར། དེ་ག་ར་ང་བཅས་ར་གི་སྔར་ལམ་སྲོལ་དང་རང་གི་ཏེ་ཧེ་མ་རྒྱལ་སྤྱི་གི་དབུ་བརྙེས་གནང་མི་གི་ད་ལུགས་སྲོལ་དང་འབྲེལ་བའི་གི་ཆོས་ཚན་འདི་ཚུ་ཕྱི་ཁ་ལས་འབད་ད་རིས་ད་ཚོང་འབྲེལ་འཐབ་རུང་ཚོང་ལམ་ལེགས་ཤོམ་འགྱོ་བཏུབ་པའི་གི་ད་ལས་རིམ་འདི་ཚུ་འདུག། འདི་ཚུ་ཡང་ང་བཅས་ཀྱི་ཧོངས་ལས་རྒྱ་སྐྱེད་འབད། དཔེ་འབད་བ་ཅིན་ང་བཅས་ནཱ་ལས་ཕར་གྱི་བཀྲ་ཤིས་སྒང་བཟོ་རིག་13་འདི་ད་ང་བཅས་ལག་རྩལ་དང་འཕྲུལ་རིག་གི་བཟུམ་ཅིག་ར་ཨིན། ད་གཙོ་བོ་ར་ལག་རྩལ་ཨིན་མས། འདི་ཚུ་ཡང་ང་བཅས་ར་གིས་ད་ལེགས་ཤོམ་སྦེ་བཟོ། དེ་ནང་དེ་ནི་ལས་རང་གི་ད་ད་རིས་ནངས་པ་གི་ཧེ་མ་ལས་འགོ་བཙུགས་མི་ང་བཅས་བཟོ་རིག་གི་རིགས་ལས་སྐུ་བཞེངས་ནི་གི་རིགས་འདི་ཚུ་ཡང་ང་བཅས་ཏེ་རྒྱབ་སྐྱོར་ཕུལ་ཏེ་མི་སེར་འདི་ཚུ་ལུ་ཏེ་འདི་བཟུམ་གྱི་སྦྱོང་བརྡར་བཞེས་ནི་གི་གོ་སྐབས་འདི་ཚུ་ཕུལ་འོང་ཟེར་ཞུ་ནི་ཨིན་ལགས། ལགས། ད་མཇུག་ར་འབྲུག་ཕུན་ཚོགས་པའི་ངོ་ཚབ་ཀྱིས་དྲི་བ་ཅིག་བཀོད་ནི་ལགས། ལགས་ལགས། ད་གཙོ་བོ་ར་ང་བཅས་བཟོ་རིག་གི་ད་མེ་ཀ་ནི་ཀལ་ཨིན་ཇི་ནི་ཡར་སླབ་མི་ད་ནཱ་གིས་འབད་བ་ཅིན་ད་གོ་སྐབས་འདི་གནམ་མེད་ས་མེད་ལེགས་ཤོམ་ཅིག་ར་ཡོད། ག་ཅི་སྨོ་ཟེར་བ་ཅིན་ད་གློག་མེ་གི་ལས་ཀྱི་ནང་ལུ་ཤུགས་གནམ་མེད་ས་མེད་ར་བཏོན་ཏེ་ཡོད་ཟེར་མས། ད་ཨ་ནི་སྦེ་ང་གིས་མཇལ་ཏེ་ལྟཝ་འབད་བ་ཅིན་ད་མི་ག་དེ་ཅིག་དགོ་སྟེ་ཡོད་ས་ཅི་རུང་ང་བཅས་ཀྱི་ནཱ་སྦྱོང་བརྡར་བྱིན་ནི་གི་ཏེ་མཐོ་རིམ་སློབ་གྲྭ་འདི་ད་ང་གིས་ཨ་ནི་ད་ཨིན་ཇི་ནི་ཡ་རིང་གི་ཀོ་ལེཇ་འདི་ང་གཅིག་ལས་ལགས་མ་མཇལ་ཟེར་ཞུ་ནི་ལགས། འདི་ཡང་ཕུན་ཚོགས་གླིང་ལུ་འདུག་ལགས། CSTC། ད་ནཱ་མཉམ་རུབ་ཚོགས་པ་གིས་ག་དེམ་ཅིག་སྦེ་བཙག་འཐུ་གྲུབ་པ་ཅིན་ད་བཟོ་རིག་གི་སྦྱོང་བརྡར་སྤེལ་ཁང་འདི་ཡང་ད་རུང་སོ་སོ་སྒོ་ཕྱེ་ནི་གི་འཆར་གཞི་ཡོད་ག་མེད་ག། དེ་ལས་མེད་པ་ཅིན་དེ་ལས་ནཱ་གི་མི་དགོ་མི་འདི་ག་ཏེ་ལས་ལེན་ནི་ཨིན་ན། ཏེ་ད་རུང་ང་བཅས་ཨ་ནི་རྐྱངམ་ཅིག་མེན་པར་ད་རུང་ཊེཀ་ནི་ཀལ་ཨ་ནི Technical, I mean, Training Institute ཟེར་ད་རུང་ཨ་ནི་ཨིན་ཇི་ནི་ཡར་མེད་མི་འདི་ཚུ་ཡང་དགོ་ཡོད་ལགས། ཨ་ནི་འདི་ཚུ་གིས་ད་ག་དེ་ཅིག་འོང་དེ་འབད་ས་ཅི་རུང་ཁོང་གིས་ཏེ་ད་མཐོ་སློབ་མེད་ནི་འདི་གིས་གནམ་མེད་ས་མེད་ཅིག་ མི་འདི་ཚུ་གིས་ལེན་མི་བཏུབ་པས་ཟེར་ཞུ་ནི་ལགས། ཨ་ནི་གི་ཅིག་གསུང་གནང་ཟེར་ཞུ་ནི་སྦེ། ལགས་ལགས། ད་མ་པ་ང་བཅས་ཧོངས་ལས་འབད་བ་ཅིན་ད་མཐོ་རིམ་སློབ་གྲྭ་འདི་ད་མ་ལམ་ལམ་སྦེ་ར་འདུག་ཟེར་ཞུ་ནི་ལགས། ནཱ་གིས་གསུང་གནང་སྟེ་ཏེ་བཟོ་རིག་གི་རིགས་བསྒྲེས་ཏེ་གིས་ད་སྤེལ་ཁང་འདི་ཚུ་ད་ཝི་ཊི་ཨའི་ཟེར་ཞུཝ་ཨིན་མས། འདི་ཚུ་ཡང་ད་ང་བཅས་ཕར་སྤུ་ན་ཁ་ལུ་ཡོད། དབང་འདུས་ལུ་ཡོད། ནཱ་རང་བྱུང་ལུ་འདུག། ཏེ་བཀྲ་ཤིས་གཡང་རྩེ་ལུ་འདུག། ད་འདི་ཚུ་ཡོད་ས་ཅིག་རུང་འདི་ནང་ལས་མཐར་འཁྱོལ་འགྱོ་མི་འདི་ཚུ་ད་རིས་སྟབས་མ་བདེཝ་ཅིག་ག་ཅི་འདུག་ཟེར་བ་ཅིན་ཁོང་ལཱ་གཡོག་མེདཔ་རྩ་ལས་ར་མིན་འདུག་ལགས། ད་རིས་ང་བཅས་ནཱ་རྒྱལ་ཁབ་ནང་ལུ་སྣུམ་འཁོར་གྱི་ཚད་གཞི་འདི་ལེ་ཤ་གིས་ཡར་ཕར་ཡར་སོ་ཡི་ལགས། ཐིམ་ཕུག་དང་ཕུན་ཚོགས་གླིང་དེ་རེ་སྤ་རོ་གི་ཁྲོམ་ནང་གཟིགས་ད་པ་ཅིན་ད་གནམ་མེད་ས་མེད་སྣུམ་འཁོར་གྱི་ཚད་གཞི་འདི་ཏེ་ཤུགས་ཐལ་དོ་ལགས། འདི་ནང་ལུ་སྣུམ་འཁོར་བཅོ་ནི་གི་ལཱ་འདི་ཚུ་ག་ར་མེ་ཀ་ནི་ཀལ་ཨིན་ཇི་ནི་ཡརིང་གིས་འབད་དགོ་པས་ལགས། ཝི་ཊི་ཨའི་ལས་མཐར་འཁྱོལ་མི་དང་བཟོ་རིག་སྤེལ་ཁང་ལས་མཐར་འཁྱོལ་མི་གི་ན་གཞོན་འདི་ཚུ་གིས་ཕྱག་འགན་བཞེས་དགོ་པས་ལགས། ཨིནམ་ད་ལུ་ད་རིས་ག་ར་གིས་མཁྱེན་ས་ཨིན་ལགས། འདི་ནང་ལུ་མེ་ཀ་ནི་ཀལ་སྦེ་མེ་ཀ་ནིཀ་སྦེ་ཕྱག་ཞུ་མི་འདི་ང་བཅས་ག་ར་གི་ཕྱི་མི་ཨིན་ལགས། ང་བཅས་ཁྱིམ་ཚང་གི་མི་འདི་ཚུ་ཨིན་ལགས། ཁོང་ནཱ་འོང་སྦེ་ལཱ་འབད་དགོ་པས་ལགས། འདི་ནང་ལུ་ང་བཅས་ཀྱིས་ད་ང་བཅས་ར་གི་ན་གཞོན་འདི་ཚུ་ལུ་རྒྱབ་སྐྱོར་ཅིག་ག་ཅི་ཕུལ་དགོཔ་འདུག་ཟེར་བ་ཅིན་སྲིད་བྱུས་ཅིག་ལེགས་ཤོམ་སྲིད་བྱུས་ཨིན་རུང་དེ་ལས་ལམ་ལུགས་དང་སྒྲིག་གཞི་ཅིག་ཨིན་རུང་ལེགས་ཤོམ་ཅིག་སྦེ་ཁོང་ལུ་ཕུལ་དགོཔ་འདུག་ཟེར་ཞུ་ནི་ལགས། སྟབས་མ་བདེཝ་འདི་ག་ཅི་འདུག་ཟེར་བ་ཅིན་ལཱ་འབད་ས་ཅིག་རུང་ད་ལཱ་སྤྲོད་མི་འགྱོ་ད་འདི་སེམས་དང་མ་ལྡན་པ་ཅིན་ཁོང་གཡོག་ནང་ལས་བཏོན་བཏངམ་མས་ལགས། འདི་བཟུམ་གྱི་ཉེན་སྲུང་གི་བཅའ་ཁྲིམས་དང་སྒྲིག་གཞི་ཅིག་གཞུང་གི་ཧོངས་ལས་སྒྲིང་སྒྲི་ཅིག་བཟོ་སྟེ་ཕུལ་ད་པ་ཅིན་ལཱ་འབད་ས་གི་ས་ཁོངས་འདུག། ལཱ་འབད་མི་གི་མི་སྟོབས་འདུག། ག་ར་ལེགས་ཤོམ་འགྱོ་ནི་གི་ང་བཅས་ར་གི་ང་བཅས་ཀྱི་ཧོངས་ལས་འབད་བ་ཅིན་འཆར་གཞི་དང་ལས་རིམ་འདི་ཚུ་ག་ར་ཁ་གསལ་ཏོག་ཏོ་སྦེ་ར་ད་སྒྲིག་སྟེ་ཡོད་ཟེར་ཞུ་ནི་ཨིན་ལགས། ལགས། ད་ང་བཅས་ཀྱི་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་དོན་ཚན་གདམ་ཁ་རྐྱབ་ཞིནམ་ལས་ཏེ་དེ་གི་གསལ་བཤད་གནང་། དེ་ལས་སྲིད་ཚོགས་གསུམ་གྱི་ཁ་ཐུག་ལས་དྲི་བ་བཀོད་ཚར་ཡི་ལགས། ད་མཇུག་ར་འབྲུག་ཕུན་ཚོགས་པའི་ངོ་ཚབ་ལུ། ད་པ་ཏེ་མཇུག་འབད་ནི་འདི་གིས་ནཱ་གི་ཨང་གྲངས་མ་གསུང་རུང་ནཱ་ལུ་གཅིག་ལས་བརྒལ་མེད་ལགས། ཏེ་ཨང་གྲངས་གསུམ་པ་འདི་ཨིན་མས་ལགས། ད་དེ་ནང་ལུ་སློབ་གྲྭ་ལེགས་བསྒྱུར་གྱི་ཐབས་ལམ། སློབ་གྲྭ་ལེགས་བསྒྱུར་གྱི་ཐབས་ལམ་ཟེར་འདུག་ལགས། ལགས་ལགས། བཀའ་དྲིན་ཆེ་ལགས། ད་སི་ཀུལ་རི་ཕོརམ་ཟེར་མས་ལགས། ད་སི་ཀུལ་རི་ཕོརམ་ཟེར་སླབ་ད་ཕྲང་ཕྲང་ར་ང་གིས་ག་ཅི་ཅིག་རེ་བལྟ་ཡི་ཟེར་སླབ་པ་ཅིན་ད་ང་བཅས་སློབ་གྲྭ་ལྟེ་བ་ད་ཡོདཔ་ཅིག་61 བཙུགས་ད་ཡི་ལགས། ཏེ་ལུ་61 བཙུགས། ད་རུང་ཏེ་61 བཙུགས་ནི་གི་འཆར་གཞི་འདུག་ཟེར་ཞུ་ནི་ལགས། ད་སློབ་གྲྭ་ལྟེ་བ་གི་ཏེ་དམིགས་ཡུལ་འདི་ར་ག་ཅི་སྨོ་ཟེར་བ་ཅིན་ད་ཤེས་རིག་གི་སྤུས་ཚད་འདི་ཡར་དྲག་བཏང་ནི་གི་ཤེས་རིག་གི་སྤུས་ཚད་འདི་ལེགས་ཤོམ་བཟོ་ནི་གི་ཨ་ནི་སྦེ་ཨིན་ཟེར་ཨ་ནི་སྦེ་གོ་ཡི་ཟེར་ཞུ་ནི་ལགས། ད་ཤེས་རིག་གི་སྤུས་ད་སློབ་གྲྭ་ལྟེ་བ་ལུ་ད་ཨ་ནི་བཙུགསཔ་ད་ལུ་ད་ག་ཅི་ཐོ་ཕོག་དོ་ཟེར་བ་ཅིན་ད་ང་གིས་མཇལ་དོ་བཟུམ་ཅིག་ནཱ་གིས་ཡང་གསུངས་ཡི། ད་སློབ་གྲྭ་ལྟེ་བ་བཙུགས་པའི་སྒང་ལས་ད་སློབ་གྲྭ་ལྟེ་བ་ལུ་ད་ཁོང་གི་ཀྲའི་ཊི་རི་ཡ་ཟེར་ཐོབ་ཐང་ཅིག་ཡང་བཟོ་ནུག་ལགས། ད་ཨ་ནཱ་ལུ་ཐོབ་ཐང་ག་དེ་སྦེ་བཟོ་ནུག་ཟེར་བ་ཅིན་ད་ཡོདཔ་ཅིག་སློབ་ཕྲུག་འབད་བ་ཅིན་801 དགོ་ཟེར། ཏེ་ད་རུང་ཨ་ནི་གི་སློབ་གྲྭ་ལྟེ་བ་གི་མཐའ་འཁོར་ནང་ལུ་རེ་ཌི་ཡས་ནང་ལུ་ད་ག་གིས་ཐོབ་ཟེར་བ་ཅིན་ད་ཀི་ལོ་མི་ཊར་5 གི་ནང་ན་ཡོད་པ་ཅིན་མི་ཐོབ་ཟེར་ཨ་ནེམ་ཅིག་མཇལ་ཡི་ཟེར་ཞུ་ནི་ལགས། ད་སི་ཀུལ་རི་ཕོརམ་ཨ་ནེམ་བཟུམ་ཅིག་ཨིན་པས། ད་ད་རུང་སི་ཀུལ་རི་ཕོརམ་ནང་ལུ་ཨ་ནི་འབདཝ་ད་ལུ་ད་སློབ་གྲྭ་ལྟེ་བ་གི་འགོ་བཙུགསཔ་ད་ལུ་ཏེ་སློབ་གྲྭ་ཆུང་བ་འདི་ཚུ་སྒོ་བསྡམ་དགོཔ་ཐོནམ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ཕར་ལུ་ལྟོ་ཐོབ་ག་ཅི་ར་ཨིན་རུང་སྟོང་པ་སྦེ་རིན་མེད་སྟོང་པ་སྦེ་ཐོབ་པའི་སྒང་ལས་ཕམ་འདི་ཚུ་གིས་ཏེ་ཕར་བསྐྱལ་དོ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ད་སི་ཀུལ་རི་ཕོརམ་ལུ་ད་མ་པ་གི་འབད་དགོཔ་བཅའ་དགོཔ་འདི་ནང་ཏེ་ཨ་ནི་འབད་ནི་གི་འདི་ལེགས་ཤོམ་སྦེ་མནོ་བསམ་འདི་ཐུགས་བཞེད་འདི་ལེགས་ཤོམ་སྦེ་ར་བཏང་གནང་སྟེ་འབད་ནུག། དེ་སྦེ་འབད་ད་འབད་ས་ཅིག་རུང་ད་སློབ་གྲྭ་ལྟེ་བ་ནང་བཙུགས་པ་བཙུགས་དེ་ལས་ཕར་མཐའ་འཁོར་གྱི་སི་ཀུལ་འདི་ཚུ་སློབ་གྲྭ་འདི་ཚུ་བསྡམ་པའི་སྒང་ལས་ཨ་ལོ་འདི་ཚུ་ལོ་དྲུག་ལངམ་མ་ལངམ་ལས་སློབ་གྲྭ་ལྟེ་བ་ལུ་བཏང་དགོ་པས་ལགས། ད་སློབ་གྲྭ་ལྟེ་བ་ལུ་བཏངམ་ད་ཕམ་དང་བུ་གཞི་གི་སྦུག་ན་ལུ་གཅེས་སྐྱོང་གི་ཏེ་གོ་སྐབས་ཡང་ཅང་མེད་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་སི་ཀུལ་གྱི་ད་རི་ཕོརམ་ནང་ལུ་ད་སློབ་གྲྭ་འདི་ཨ་ནི་ཕར་མཐའ་འཁོར་གྱི་སློབ་གྲྭ་ནང་ལུ་ད་ཀི་ལཱསི་འབད་བ་ཅིན་སློབ་དེབ་འབད་བ་ཅིན་དྲུག་ཚུན་ཚོད་བཞག་པ་ཅིན་བཀའ་དྲིན་བསྐྱང་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ལགས། ད་སློབ་གྲྭ་ལེགས་བསྒྱུར་ཟེར་བའི་གི་དོན་ཚན་འདི་གུ་ལུ་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱིས་གསལ་བཤད་སྐར་མ་3 གྱི་ནང་འཁོད་ལུ་གསུངས་གནང་ཡི། བཀའ་དྲིན་ཆེ། ད་འདི་གུ་ལུ་དྲི་བ་བཀོད་ནིའི་གོ་སྐབས་འདི་དང་པ་ར་འབྲུག་ཀུན་མཉམ་ཚོགས་པའི་ངོ་ཚབ་ཨིན་ལགས། སློབ་གྲྭ་ལྟེ་བ་འདི་ཧེ་མ་གནམ་ལོ་61 དེ་ཅིག་ཁར་འགོ་བཙུགས་ནུག། གཞན་ཕན་ཤ་མེད་འབྲུག་རྒྱལ་གསུམ་པ་གིས་ཏེ་དེ་སྒང་ལུ་དེ་ལས་ང་བཅས་ར་གི་འབྲུག་པའི་གི་ཨ་ལུ་འདི་ཚུ་ཆོས་བལྟ་མི་གནམ་མེད་ས་མེད་ཅིག་མེད་ནི་འདི་གིས་ཏེ་ད་ མི་སེར་དམངས་སྲིད་ཚོགས་པ་གིས་འདི་གུ་གཞི་བཞག་སྟེ་གི་སྦེ་ང་བཅས་ར་གི་མི་སེར་ཉམ་ཆུང་འདི་ཚུ་གི་དོན་ལས་ཏེ་གནམ་མེད་ས་མེད་སྐྱིད་སྡུག་ཅིག་ལེགས་ཤོམ་སྦེ་གཟིགས་ཏེ་ཏེ་གནང་ནུག། ཏེ་དེ་འབདཝ་ད་ལུ་འདི་སློབ་གྲྭ་ལྟེ་བ་འདི་གི་ཏེ་ང་བཅས་ར་གི་ང་གི་བསམ་འཆར་ཨིན། ཏེ་ང་བཅས་ཀྱི་མ་དངུལ་འདི་ག་ཏེ་ལས་སྦངམ་ཨིན་ག་ཏེ་ལས་སྦངམ་ཨིན་ན། ཏེ་ང་བཅས་ཀྱི་རྒྱལ་ཁབ་འདི་གོང་འཕེལ་མེན་པར་ཏེ་ལོ་རྒྱབ་ཁར་འགྱོ་དོ་བཟུམ་བཟུམ་གྱི་ཚོར་སྣང་ཅིག་འོང་ཡི་ཟེར་ཞུ་ནི་ཨིན། ཏེ་འདི་གི་གདོང་ལེན་འདི་ནཱ་འབྲུག་ཕུན་སུམ་ཚོགས་པ་གིས་ག་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་སློབ་གྲྭ་ལྟེ་བ་གི་ད་མ་དངུལ་འདི་ད་ཡུན་བརྟན་ག་དེ་སྦེ་ཨིན་ན་སཱས་ཊེ་ནེ་བི་ལི་ཊི་ག་དེ་སྦེ་ཨིན་ན་ཨིན་གི་སྐོར་ལས་དྲི་བ་ཅིག་ཨིན་པས། ད་གཞུང་སྐྱོང་ཡང་འབད་ནི་ང་གིས་གོ་སྐབས་མ་ཐོབ། ཨ་ནི་འབད་ནི་གི་ད་སཱས་ཊེ་ནེ་བི་ལི་ཊི་འདི་མ་པ་ང་གིས་ཡང་ད་ཡུན་བརྟན་འདི་ང་གིས་ཡང་ཏེ་མི་བརྗེད་པས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ཐོབ་ཁུངས་འདི་ཚུ་འདི་ད་མ་པ་ད་ལྟོ་འདི་མ་བཏུབ་བཏུབ་སྦེ་འདུག། ཏེ་དེ་སྦེ་ར་བཞག་ནི་ཨིན་ན་ཡུན་བརྟན་འདི་ག་དེ་སྦེ་ཨིན་ན་ང་གིས་ཞུ་མི་ཚུགས་པས་ཟེར་ཞུ་ནི་ལགས། ལགས། ད་མི་སེར་དམངས་གཙོའི་ངོ་ཚབ་ཀྱི་དྲི་བ་ལགས། ང་བཅས་སྲིད་ཚོགས་གསུམ་གྱི་ང་བཅས་སློབ་གྲྭ་ལྟེ་བ་ང་བཅས་མི་སེར་དམངས་གཙོ་ཚོགས་པ་གི་ཏེ་འདི་འཆར་གཞི་ནང་མེད་པའི་གི་ཏེ་ང་བཅས་སློབ་གྲྭ་ལྟེ་བ་63གཞི་བཙུགས་འབད་ཡི། ཏེ་འདི་ལུ་ཧ་ལམ་ག་ར་གིས་ཏེ་ད་རེས་འབདཝ་ད་ལུ་ཏེ་རྒྱབ་སྐྱོར་གནངམ་ཨིན་མས། ཧེ་མ་འགོ་བཙུགས་ད་འདི་ཏེ་འདི་གི་ལྟ་བ་ལེགས་ཤོམ་མེད། ཏེ་འདི་གིས་ཕན་མི་ཐོགས་ཟེར་གསུངས་གནང་ཡི། ཏེ་ད་རེས་ཕམ་ཉམ་ཆུང་ཚུ་ལུ་ཕན་ཐོགས་པ་ལས་བརྟེན་ཏེ་གིས་སྦེ་ཏེ་རྒྱབ་སྐྱོར་གནངམ་ཨིན་མས། ཏེ་བཀའ་དྲིན་ཆེ་ཟེར་ཞུ་ནི། ཏེ་འདི་གི་སྲིད་བྱུས་ཁ་གསལ་སྦེ་ཏེ་དུམ་གྲ་ཅིག་ཁ་གསལ་འབད་དགོཔ་འདུག། སྲིད་བྱུས་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ཏེ་ད་ལྟོ་སློབ་གྲྭ་ལྟེ་བ་63གིས་ཏེ་མི་ལང་པས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་སློབ་གྲྭ་ལྟེ་བ་ཁ་སྐོང་ཡོདཔ་ཅིག་བསྡོམས་ཀྱིས་ང་བཅས་ཏེ་200དེ་ཅིག་རྐྱབ་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི། ཏེ་འདི་གི་སྲིད་བྱུས་འདི་སློབ་ཕྲུག་བུ་ཚུ་རེ་རེ་བཞིན་དུ་ཕམ་ཉམ་ཆུང་གི་དང་ན་དང་སྤྲོ་བ་སྐྱེཝ་འདྲཝ་ཅིག་འབད་བ་ཅིན་སློབ་གྲྭ་ལྟེ་བ་ནང་ལུ་ཏེ་ས་གོ་ཏེ་ཨིན་ཅི་མིན་ཅི་ཕུལ་ནི་གི་སྲིད་བྱུས་ཨིན་ཟེར་ཞུ་ནི་ལགས། ཏེ་སློབ་གྲྭ་ཆུང་བ་ཚུ་སྒོ་བསྡམ་ནི་གི་སྲིད་བྱུས་རྩ་དང་པོ་ལས་མེད་ཟེར་ཞུ་ནི། ད་ཅི་ནཱ་བེ་པམ་གྱི་ལོ་རྒྱུས་ཅིག་ཏེ་གསུངས་གནང་ཡི། ཏེ་བེ་པམ་གྱི་ཏེ་ང་ར་གིས་ཏེ་འདི་དྲི་བ་བཀོདཔ་ད་ལུ་ཏེ་འདི་སློབ་ཕྲུག་གྱངས་ཁ་མ་ལངམ་ལས་བརྟེན་ཏེ་གིས་སྦེ་ས་གནས་གཞུང་དང་ཕམ་གྱིས་ཏེ་ཁོང་ར་བསྟུན་གྲོས་འབད་དེ་གིས་སྦེ་ཏེ་འདི་སྒོ་བསྡམ་བསྡམ་ཨིན་ཟེར་གསུངས་གནང་ཡི་ཟེར་ཞུ་ནི་ལགས། ལགས། ད་འདི་དྲི་བ་སྦེ་ཨིན་ན་ལགས། ལགས་ལགས། ལགས་ལགས། ལགས། ད་འདི་ད་ལྟོ་ལན་གསུང་ནིའི་གོ་སྐབས་འདི་འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་ཐོབ་པའི་དེ་འབདཝ་ལས་བརྟེན་ཏེ་སྦེ་དང་པ་ར་ད་ལྟོ་ནཱ་མི་སེར་དམངས་གཙོའི་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་དྲི་བ་འབད་རུང་བསམ་འཆར་འབད་རུང་གསུང་གནང་སྟེ་དེ་འབདཝ་ལས་བརྟེན་ཏེ་སྦེ་སྐར་མ་2གོ་སྐབས་ནཱ་ལུ་ཐོབ་ལགས། ད་མ་པ་དྲི་བ་འདི་མེན་པས། བསམ་འཆར་བཟུམ་ཅིག་གསུང་གནང་སྟེ་ད་མི་སེར་ཉམ་ཆུང་འདི་ཚུ་ལུ་ཏེ་མ་པ་ཕན་འདི་མ་པ་ར་ཐོགས་པས་ཟེར་ཞུ་ནི་ལགས། ཕན་ཐོགས་ཡི་ལགས། ད་ཕན་ཐོགས་ཏེ་འབད་ས་ཅི་རུང་དཀའ་ངལ་ཡང་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་སློབ་གྲྭ་ལྟེ་བ་བཙུགས་ཞིནམ་ལས་ཏེ་ད་ཕར་ཐོབ་ཁུངས་འདི་ཚུ་ག་ར་བཟའ་ནི་གི་ལྟོ་མར་བཙུགས་ནི་གི་ལྷམ་གྱོན་ནི་གི་གོ་ལས་འགོ་བཟུང་སྟེ་སྟོང་པ་རིན་མེད་སྟོང་པ་སྦེ་ཕུལ་བའི་སྒང་ལས་ཏེ་མཐའ་ཟུར་གྱི་སློབ་གྲྭ་གི་མི་འདི་ཚུ་གིས་ཏེ་ཕར་སློབ་གྲྭ་ལྟེ་བ་ལུ་བཙུགས་མས་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ར་ཏེ་མཐའ་ཟུར་གྱི་སློབ་གྲྭ་ནང་ལུ་མི་མི་འོང་པས་ཟེར་ཞུ་ནི་ལགས། མི་མེདཔ་ད་ར་གདམ་དགོཔ་ཐོན་མས་ཟེར་ཞུ་ནི་ལགས། དེ་འབདཝ་ད་ག་ལུ་ར་ཕནམ་ཟེར་སླབ་ཅིན་མི་ཕནམ་ལགས། ག་ཅི་སྨོ་ཟེར་བ་ཅིན་ད་མི་ལགས་ད་རང་གི་བུ་གཞི་འབད་ནི་འདི་གིས་ལོ་དྲུག་ལངམ་མ་ལངམ་ལས་སེན་ཊར་སི་ཀུལ་ལུ་བཏངམ་ད་ལུ་ཕམ་གྱི་གཅེས་སྐྱོང་དང་ཨ་ནི་ཚུ་མ་པ་ལས་མི་ཐོབ་པས་ལགས། ཨ་ནི་འབད་ནི་འདི་གིས་ཐག་རིང་ས་གི་གཡུས་སྒོ་འདི་ཚུ་གི་ཨ་ལོ་འདི་ཚུ་མ་བཏང་པར་བཞག་སྟེ་འདུག་ཟེར་ང་གིས་མཐོང་ཡི་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་སློབ་གྲྭ་ལྟེ་བ་བཙུགས་ཞིནམ་ལས་འདི་མ་པ་ར་ད་མཐའ་ཟུར་གྱི་སློབ་གྲྭ་འདི་ཚུ་གི་གྱངས་ཁ་འདི་མ་པ་ར་འགྱོཝ་མས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་གདམ་དགོཔ་ཐོན་མས། དེ་འབད་ནི་གིས་ད་ང་གིས་ད་ལྟོ་གསོལ་འདེབས་བཟུམ་ཅིག་ཞུ། ད་ག་གཞུང་སྐྱོང་ག་བྱོན་ཏེ་འབད་ས་ཅི་རུང་གསོལ་འདེབས་བཟུམ་ཅིག་ཞུ་བ་ཅིན་ཞུ་དོ་བཟུམ་འབད་བ་ཅིན་ད་སློབ་རིམ་དྲུག་པ་ཚུན་ཚོད་འདི་གཡུས་སྒོ་ནང་ར་བཞག་གནང་ཟེར་མ་བསྡམ་པར་སྦེ་ཨ་ནི་སྦེ་འབད་བ་ཅིན་ག་ལུ་ར་ཕན་ཐོགས་ནི་མས་ཟེར་ཞུ་ནི་ལགས། ལགས། ད་འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་དྲི་བ་མཇུག་འདི་ར་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ་ལགས། ད་མི་དབང་མངའ་བདག་རིན་པོ་ཆེ་གི་དགོངས་བཞེད་དང་འཁྲིལ་ཏེ་གིས་སྦེ་ང་བཅས་ར་གི་སློབ་གྲྭ་ལྟེ་བ་གི་ལམ་ལུགས་འདི་ད་མི་སེར་དམངས་གཙོ་ཚོགས་པ་གཞུང་གིས་འགོ་བཙུགས་གནང་ཡི། མི་སེར་འདི་ཚུ་ལུ་གནམ་མེད་ས་མེད་ཕན་ཐོགས་ཡི། བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་གལ་སྲིད་འབྲུག་ཕུན་སུམ་ཚོགས་པ་གིས་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ད་རེས་ཀྱི་ལམ་ལུགས་དང་འཁྲིལ་བ་ཅིན་ ད་སློབ་གྲྭ་ལྟེ་བ་གི་ནང་འཁོད་ནང་ལུ་ཀི་ལོ་མི་ཊར་5གི་ནང་འཁོད་ནང་གི་ཨ་ལུ་འདི་ཚུ་ད་ཁོང་ཉིན་མ་གི་ལྟོ་ཡང་མི་ཐོབ་པས། གཞན་སེན་ཊར་སི་ཀུལ་གྱི་སློབ་གྲྭ་ལྟེ་བ་གི་ཞབས་ཏོག་འདི་ཚུ་མི་ཐོབ་པས། ཏེ་ཨ་ནི་འབདཝ་ད་ལུ་ད་ལ་ལུ་ཅིག་འདི་ནང་ནཱ་གིས་ཡང་གསུངས་གནང་སྟེ་ལ་ལུ་བལྟ་མི་མེད་པར་ཏེ་རང་གི་མགུ་ཏོ་གུ་ཤི་ད་ལ་ལུ་ཆབ་གསང་བདག་འཛིན་འབད་མ་ཚུགས་པའི་གི་དཀའ་ངལ་འདི་ཚུ་ཨ་ནེ་སྦེ་འདུག་ཟེར་ནཱ་གིས་གསུངས་མི་མས། ད་ཨ་ནི་འབདཝ་ད་ལུ་ནཱ་གིས་ད་འདི་བཟུམ་གྱི་ལམ་ལུགས་འདི་ཚུ་ག་དེ་སྦེ་ལེགས་བཅོས་འབད་དེ་གིས་སྦེ་ད་ང་བཅས་ར་གི་ད་མི་སེར་འདི་ཚུ་སློབ་གྲྭ་ལྟེ་བ་ནང་ནང་འཁོད་ནང་ཨིན་རུང་གཡུས་སྒོ་ལུང་ཕྱོགས་སོ་སོ་ནང་ཨིན་རུང་ག་ར་འབྲུག་པའི་མི་གཅིག་ཨིནམ་བཟུམ་སྦེ་གི་སྣང་བ་ཐོབ་བཅུག་ནི་གི་འཆར་གཞི་དང་ད་ལས་རིམ་འདི་ཚུ་ཏེ་ག་དེ་སྦེ་ཡོདཔ་སྨོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ད་ང་བཅས་མི་སེར་ག་ཅི་ལོ་ད་ཕུན་སུམ་ཚོགས་པ་གི་ལྟ་བ་དང་དམིགས་ཡུལ་འདི་ར་འདྲ་མཉམ་དང་དྲང་བདེན་ཨིན་ཟེར་ཞུ་ནི་ལགས། ད་སློབ་གྲྭ་ལྟེ་བ་གི་མཐའ་འཁོར་ནང་གི་ད་ཀི་ལོ་མི་ཊར་5གི་ནང་འཁོད་ལུ་ད་ལྟོ་འདི་མ་ཐོབ་ཀྱི་སྲིད་བྱུས་ཅིག་ཨིན་པས། ཏེ་ང་གིས་བལྟ་བ་ཅིན་ཧེ་མ་ར་ཁོང་ཐོབ་དགོ་པས་ཟེར་ཞུ་ནི་ལགས། འདི་ནང་གི་ཕམ་འདི་ཚུ་དཀའཝ་སྤྱད་སྤྱད་འོང་ལགས། ཁོང་གི་མཐའ་འཁོར་གྱི་ས་ཡང་ཁོང་གིས་ཕུལ་ཕུལ་འོང་ལགས། ཨ་ནི་འབད་ནི་འདི་གིས་ཧེ་མ་ཧེ་མ་ར་ཏེ་སློབ་གྲྭ་མཐའ་འཁོར་གྱི་མི་འདི་ཚུ་ལུ་ཐོབ་དགོ་པས་ཟེར་ཐོབ་ར་ཐོབ་དགོ་པ་ཅིན་ཏེ་ཨ་ནི་དང་བསྟུན་སྦེ་དེ་ལས་ཕར་མཐའ་ཟུར་གྱི་སློབ་གྲྭ་འདི་ཚུ་ད་འབྲུག་ཕུན་སུམ་ཚོགས་པ་གི་སྒང་ལུ་ག་ཅི་སྦེ་ཨིན་ཟེར་སླབ་པ་ཅིན་ད་ག་ལུ་ར་ཡོན་ཏན་སྤྲོད་ནི་གི་དོན་ལས་ཨ་ལུ་འདི་ཚུ་ལུ་དཀའ་ངལ་མ་འབྱུང་ནི་གི་དོན་ལས་ག་ཏེ་གུ་ཏེ་མེད་པར་སི་ཀུལ་རྐྱབ། སློབ་གྲྭ་རྐྱབ། སློབ་གྲྭ་གིས་མ་ཚང་པར་ཨེགསི་ཊེན་ཌེཌ་ཀི་ལཱསི་རུམ་ཟེར་འདི་ནང་ཡང་ཕར་སློབ་དཔོན་འདི་ཚུ་ཕར་བཏང་སྦེ་ཏེ་ག་ར་གོ་སྐབས་ཡོན་ཏན་གོ་སྐབས་བྱིན་ནི་གི་དོན་ལས་ཏེ་ཧེ་མ་འགོ་བཙུགས་གནང་ནུག་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་ང་བཅས་ཐོབ་པ་ཅིན་ད་སེན་ཊར་སི་ཀུལ་ཆ་མེད་བཏང་ནི་ཟེར་མ་པ་ར་མེན། དེ་འབདཝ་ད་ལུ་ཨ་ཙི་ཅིག་ཨ་ལུ་འདི་ཚུ་ལྕོགས་གྲུབ་ཁོང་ར་གི་ཨ་ཙི་ཅིག་ལྕོགས་གྲུབ་ཐོབ་ཞིནམ་ལས་ཨ་ཙི་ཅིག་ཁོང་ར་གིས་བདག་འཛིན་འབད་ཞིནམ་ལས་ཏེ་ཡོདཔ་ཅིག་སློབ་གྲྭ་བདུན་དང་ཅིག་ལས་ཏེ་སེན་ཊར་སི་ཀུལ་ནང་འགྱོ་ནི་ཡོད་པས། དེ་ལས་གཞན་སློབ་གྲྭ་འདི་ཚུ་ལུ་གཞན་མཐུན་རྐྱེན་བྱིན་མ་ཚུགས་རུང་ང་བཅས་ཀྱིས་ཉིནམ་གི་ལྟོ་ཚ་ཏོམ་ཅིག་ཐོབ་ཚུགསཔ་སྦེ་ཏེ་བཟོ་ནི་གི་ང་བཅས་ཀྱི་འཆར་གཞི་ཡོད་ཟེར་ཞུ་ནི་ལགས། ལགས། ད་ང་བཅས་ཀྱི་ལས་རིམ་ཁག་གཉིས་པ་ལགས། ལས་རིམ་ཁག་གཉིས་པ་འདི་ནང་ལུ་རྩ་ཚན་གཅིག་གུ་ལུ་རྩ་དོན་བཞི་བཞག་སྟེ་སྦེ་ཏེ་ཁོང་ར་སྲིད་ཚོགས་ཀྱི་ངོ་ཚབ་བཞི་ཆ་ར་ལུ་རྩ་དོན་རེ་གདམ་ཁ་རྐྱབ་སྟེ་གུ་གསལ་བཤད་གནང་། དེ་ལས་དེ་གུ་ལུ་ད་སྲིད་ཚོགས་གཞན་མི་གསུམ་གྱི་ཁ་ཐུག་ལས་དྲི་བ་རེ་བཀོད་ཞིནམ་ལས་ལན་གསུང་ནི་གོ་སྐབས་ཚུ་ཕུལ་ཚར་ཡི་ལགས། མཇུག་བསྡུ་ཚར་ཡི། ཏེ་མ་པ་ད་ལྟོ་སློབ་གྲྭ་ལེགས་བསྒྱུར་གྱི་ཐད་ཁར་ཡོདཔ་ད་ལུ་ག་ར་སློབ་གྲྭ་ལྟེ་བ་གུ་ཡར་སོ་ཡི་ལགས། སློབ་གྲྭ་ལྟེ་བ་རྐྱངམ་ཅིག་སློབ་གྲྭ་ལེགས་བསྒྱུར་གྱི་གྲངས་སུ་ཚུདཔ་མེན། དེ་ནང་ལུ་ཏེ་ད་ལེ་ཤ་ར་འདུག། དབྱེ་བ་དེ་ར་འབད་ཟེར་རུང་ཏེ་ཁོང་ར་སྲིད་ཚོགས་བཞི་ཆ་རའི་ཁ་ཐུག་ལས་དོན་ཚན་དེ་གདམ་ཁ་རྐྱབ་སྟེ་སྦེ་གསུངས་ཏེ་ང་བཅས་ཀྱིས་ཏེ་གསུང་མི་ཆོག་ཟེར་བའི་གི་ལམ་ལུགས་མེདཔ་ལས་བརྟེན་ཏེ་སྦེ་གོ་སྐབས་ཕུལ་ཡི་ཞུ་ནི་ལགས། ད་ཏེ་ང་བཅས་ཀྱི་ལས་རིམ་དང་འཁྲིལཝ་ད་ལུ་མཇུག་བསྡུ་ནི་གི་དོན་ལུ་སྐར་མ་གཉིས་གཉིས་གོ་སྐབས་རེ་ཕུལ་དགོཔ་ཡོད། ད་དེ་རིམ་པ་བཞིན་དུ་ཕུལ་གེ། དང་པ་ར་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་སྐར་མ་གཉིས་ཀྱི་གོ་སྐབས་དེ་བཞེས་བཀའ་དྲིན་བསྐྱང་། ལགས་སོ་ལགས། ད་མཇུག་ར་ཏེ་འབྲུག་ཀུན་མཉམ་ཚོགས་པ་གི་ཁ་ཐུག་ལས་ག་ཅི་ཡང་ཞུ་ནི་མེད་ཟེར། ཏེ་ད་ཚོགས་རྒྱན་འདི་བཙུགས་ནི་གི་རེ་འདོད་ཞག་10དེ་ཅིག་འདུག་ཟེར་ཞུ་ནི་ཨིན་ལགས། ད་དུས་ཅི་གི་ཚོགས་རྒྱན་འདི་ད་ཚོགས་རྒྱན་ཐེངས་གསུམ་པ་ཨིན་ཟེར་ཞུ་ནི་ཨིན་ལགས། ཏེ་མི་དབང་མངའ་བདག་རིན་པོ་ཆེ་གིས་ལོ་གཅིག་གི་ཧེ་མ་དམངས་གཙོའི་རིང་ལུགས་འགོ་མ་བཙུགསཔ་ད་ལུ་ང་བཅས་མི་སེར་ཚུ་ལུ་ག་ཅི་གསུངས་ཡི་ཟེར་སླབ་པ་ཅིན་ཏེ་ངན་ལྷད་འདི་མར་ཕབ་དགོ། ཏེ་ད་ཚོགས་རྒྱན་བཙུགས་ནི་གི་རནམ་ད་ལུ་ད་ང་བཅས་སྲིད་ཚོགས་ལེ་ཤ་ར་ཡི་གྱལ་ནི་གི་ཤུགས་འདི་ལངས་པའི་སྒང་ལུ་དེ་ལས་ཏེ་ཨ་ནཱ་ལུ་ཏེ་ཡར་ཨིན་ལོ་མར་ཨིན་ལོ་དེ་ལས་གནམ་མེད་ས་མེད་འཇིགས་སྐུལ་གྱི་ཐོག་ལས་དེ་ལས་གཡོ་སྒྱུ་གི་ཐོག་ལས་དབང་ཚད་ཀྱི་ཐོག་ལས་ཏེ་ཨ་ནི་བཟུམ་མའི་གི་མི་སེར་འདི་ཚུ་གིས་ཨ་ནི་བཟུམ་མའི་གི་དབང་དུ་ལུ་འགྱོ་བ་ཅིན་ཏེ་ང་བཅས་ར་མི་སེར་འདི་ཚུ་གིས་གཞུང་འདི་དགོ་མི་གི་གཞུང་འདི་རྒྱལ་ཁབ་ལུ་ཤ་ཚ་མི་གི་མི་སེར་ལུ་ཤ་ཚ་མི་གི་གཞུང་འདི་གདམ་ཁ་རྐྱབ་མི་ཚུགས་ཟེར་ཨིན། ད་མི་དབང་མངའ་བདག་རིན་པོ་ཆེ་གིས་དབང་ཚད་ཕུད་རྡོག་ཅིག་གནང་མི་འདི་ད་རང་དབང་གིས་ཨིན། ད་ང་བཅས་ར་མི་སེར་ག་ར་ཨིན་རུང་ཏེ་རང་གིས་སྦེ་མནོ་བསམ་ལེགས་ཤོམ་སྦེ་བསམ་པ་སེམས་ཀྱི་ལེགས་ཤོམ་སྦེ་ཏེ་གཞུང་འདི་གདམ་ཁ་རྐྱབ་གནང་ཟེར་སླབ་ནི་ཨིན། དེ་འབད་བ་ཅིན་ཏེ་ང་བཅས་མི་སེར་དང་རྒྱལ་ཁབ་ལུ་ཕན་ཐོགས་ལགས། སྐར་མ་གཉིས་ཀྱི་ལགཔ་བཟེད་ཚུགས་པ་ཅིན་དེ་ལས་ང་བཅས་ར་ལོ་ལྔ་འདི་དེ་ལས་གནམ་མེད་ས་མེད་བློ་འགྱོད་སྐྱེས་སྦེ་ར་སྡོད་འོང་ཟེར་ཨིན་ལགས། ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ལགས། ད་མཇུག་བསྡུ་ནི་གི་སྐར་མ་གཉིས་གོ་སྐབས་འདི་མི་སེར་དམངས་གཙོའི་ཚོགས་པའི་ངོ་ཚབ་ལགས། བཀའ་དྲིན་ཆེ། ང་བཅས་སྲིད་དོན་ཚོགས་པ་བཞི་གིས་ཏེ་མི་སེར་ལུ་ཁས་བླངས་ཕུལ་ཕུལ་འབདཝ་ད་ལུ་ཧ་ལས་སི་སི་སྦེ་ད་ཁས་བླངས་ཚུ་ག་ར་ཅོག་འཐདཔ་སྦེ་འགྱོ་དོ་ཟེར་ཞུ་ནི་ལགས། ཏེ་ག་ར་གིས་སློབ་གྲྭ་ལྟེ་བ་ལུ་ངན་ལྷད་འབདཝ་ཨིན་མས། ག་ར་གིས་རྒེད་འོག་གནང་སྦྱིན་མ་དངུལ་གནང་ནི་ཟེར་སླབ་ཨིན་མས། ག་ར་གིས་ད་སྨན་ཁང་ལེགས་ཤོམ་བཟོ་ནི་ཟེར་སླབ་ཨིན་མས། ཏེ་ཆ་མཉམ་གྱིས་ང་བཅས་ཀྱི་གྲོང་གསེབ་ནང་ལུ་བཞུགས་མི་གི་དོན་ལས་ཏེ་ཁོང་ར་གི་སོ་ནམ་གྱི་ཞིང་ལམ་དང་དེ་ལས་ཞིང་ཆུ་ཚུ་ལེགས་ཤོམ་སྦེ་བཏོན་བྱིན་ནི་ཟེར་ཅོག་འཐདཔ་སྦེ་འགྱོ་དོ་ཟེར་ཞུ་ནི་ལགས། ཏེ་ཁས་བླངས་འདི་ཏེ་ལེགས་ཤོམ་ཨིན་མས་ཟེར་ཞུ་ནི། ཏེ་ཨིནམ་ད་ལུ་འགན་ཁུར་ཅན་གྱི་ཁས་བླངས་དང་ཏེ་འགན་འཁྲི་ཅན་གྱི་ཁས་བླངས་འདི་ཏེ་དབྱེ་བ་ཕྱེ་དགོཔ་ཁག་ཆེ་ཟེར་ཞུ་ནི། ཁས་བླངས་ཕུལ་ནི་གི་འདི་མ་པ་འདི་ཁག་ཆེ། དེ་བ་ཁག་ཆེཝ་འདི་སྒྲུབ་ནི་འདི་ཁག་ཆེ་ཟེར་ཞུ་ནི་ལགས། ཏེ་ང་བཅས་མི་སེར་དམངས་གཙོ་ཚོགས་པ་གི་ཧོངས་ལས་རྩིས་རྐྱབ་ཅི་ཟེར་ཞུ་ནི་ལགས། ཏེ་རྩིས་རྐྱབ་འབདཝ་ད་ལུ་ང་བཅས་ར་གི་གཞུང་གི་ཏེ་ནང་འཁོད་ཀྱི་འོང་འབབ་དང་དེ་ལས་གནང་སྦྱིན་གྱི་ཏེ་གོ་སྐབས་ཚུ་ཏེ་རྩིས་རྐྱབ་འབདཝ་ད་ལུ་ཏེ་ཐེར་འབུམ་336་དེ་ཅིག་གནས་འོང་མས་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་མི་སེར་ཚུ་གིས་མི་སེར་དམངས་གཙོ་ཚོགས་པ་ལུ་ཏེ་ཐུགས་གཏད་དེ་གིས་སྦེ་མི་སེར་དམངས་གཙོ་ཚོགས་པ་གིས་འབད་ནི་ཟེར་མི་འདི་ཏེ་འབདཝ་མས་ཟེར། མི་སེར་དམངས་གཙོ་ཚོགས་པ་གིས་ཏེ་མི་དབང་མངའ་བདག་རིན་པོ་ཆེ་ལུ་ཕྱག་ལེགས་ཤོམ་སྦེ་ཞུ་ཡི་ཟེར། མི་སེར་དམངས་གཙོ་ཚོགས་པ་གིས་ཆགས་སྡང་ཕྱོགས་རིས་མེད་པར་ངན་ལས་ལས་འཛེམ་སྟེ་གིས་སྦེ་ཏེ་ཕྱག་ཞུ་ཡི་ཟེར་བ་ཅིན་ཏེ་གོ་སྐབས་ང་བཅས་ལུ་གནངམ་འདྲཝ་ཅིག་འབད་བ་ཅིན་ཨ་ནི་ང་བཅས་མི་སེར་དང་གཞུང་གི་ཏེ་དམ་ཚིག་གི་ཏེ་འགན་ཡིག་འདི་ང་བཅས་ཀྱིས་སྒྲུབ་ཐབས་ལུ་ཏེ་ཁས་བླངས་དམ་བཅའ་ཕུལཝ་ཨིན་ཟེར་ཞུ་ནི། ཏེ་མཇུག་ར་ནཱ་བཀང་ལུང་བསམ་མཁར་ཨོ་རྫོང་རོང་གི་མི་སེར་ཡོངས་ལུ་ཏེ་ཁྱེད་ཀྱི་འཐུས་མི་སྦེ་ཏེ་ལོ་ལྔ་ཕྱག་ཞུ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ། ད་ལས་ཕར་འབད་དེ་འབད་རུང་ར་ལྷག་བསམ་རྣམ་དག་གི་ཐོག་ལས་ཕྱག་ཞུ་ནི་གི་ཁས་བླངས་ཕུལཝ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་སྐར་མ་གཉིས་ཀྱི་མཇུག་བསྡུ་ནི་གོ་སྐབས་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ལགས། ལགས་སོ་ལགས། ད་ང་བཅས་ར་གི་རང་མགོ་རང་འདྲོངས་ཀྱི་སྲིད་བྱུས་སྒྲུབ་ནི་གི་དོན་ལུ་ཏེ་ང་བཅས་ཀྱིས་གློག་མེ་ལས་འགུལ་གསརཔ་གཞི་བཙུགས་སྦེ་ལྟ་བཤལ་དང་སྒེར་སྡེ་གོང་འཕེལ་བཏང་། དེ་ལས་ས་གནས་གཞུང་གི་ཏེ་རྒྱལ་ཡོངས་གནང་སྦྱིན་མ་དངུལ་འདི་ཚུ་ཡང་འཆར་གཞི་12པའི་ནང་ལུ་ས་ཡ་གཉིས་ལས་ལྔ་ཡར་སེང་འབད་ནི་འབད་མི་འདི་རང་འཇགས་སྦེ་ར་བཞག། དེ་ལས་འཛིན་སྐྱོང་ལྷན་སྡེ་དང་ཏེ་གཙུག་སྡེ་དང་ལས་སྡེ་ཚུ་ནང་ལུ་ཕྱག་ལཱ་གནང་མི་ཏེ་ང་བཅས་ར་གི་ལས་བྱེདཔ་འདི་ཚུ་ལུ་ཏེ་དངུལ་ཕོགས་ཡར་སེང་གི་ཞབས་ཏོག་དང་དེ་རིམ་ཆུང་བའི་གི་ཏེ་ལས་བྱེདཔ་འདི་ཚུ་ལུ་ད་འབྲེལ་མཐུད་དང་ཉིན་མཐུད་ཀྱི་ད་ཞབས་ཏོག་འདི་ཚུ་ཡང་འདྲ་མཉམ་སྦེ་ཕུལ། དེ་ལས་ད་མཇུག་ར་ད་ང་བཅས་ར་གི་དམངས་གཙོ་རྩ་ཁྲིམས་ཅན་གྱི་རྒྱལ་པོ་གི་གཞུང་གི་ཁྱད་ཆོས་བཟང་པོ་ཅིག་འདི་ག་ཅི་སྨོ་ཟེར་བ་ཅིན་སྲིད་དོན་ཚོགས་པ་གསརཔ་ལོ་ལྔའི་བར་ན་སོ་ཡི་སོ་ཡི་གོ་སྐབས་གནང་དགོཔ་འདི་ཁག་ཆེ་ནི་མས། ད་སྲིད་དོན་ཚོགས་པ་གསརཔ་ལུ་རིག་པ་དང་ཐབས་ཤེས་གསརཔ་ཡོདཔ་ལས་བརྟེན་ཏེ་གིས་སྦེ་འདི་གིས་རྒྱལ་ཁབ་དང་མི་སེར་རྩ་བ་གསུམ་ལུ་ཕྱག་ཞུ་ཚུགས་པའི་གི་ཏེ་གོ་སྐབས་འདུག་ཟེར་ཞུ་ནི་ཨིན་ལགས། ད་བཙག་འཐུ་གྲུབ་ནི་གི་གོ་སྐབས་འདི་བཙག་འཐུ་འབད་ནི་གི་གོ་སྐབས་འདི་ལོ་ལྔའི་རྒྱབ་ལས་ཚར་གཅིག་ལས་བརྒལ་མེད་མི་འདི་ད་རིས་འདི་བཟུམ་ཅིག་གི་ད་འདི་སྐབས་ལུ་ལྷོད་ཅི་ལགས། དེ་འབདཝ་ལས་བརྟེན་ཏེ་ང་བཅས་ར་དཔལ་ལྡན་འབྲུག་པའི་མི་སེར་འདི་ཚུ་གིས་ད་བཙག་འཐུ་གི་གནས་སྐབས་ནང་ལུ་མི་རྒྱུ་ཅན་དབང་ཅན་ད་སྟོབས་ཤུགས་ཡོད་མི་གི་དབང་ལུ་མ་ཐལ་བར་ད་རང་གི་རང་དབང་གི་ཚོགས་རྒྱན་འདི་རང་ལྷག་བསམ་རྣམ་དག་རང་མོས་རྣམ་དག་གི་ཐོག་ལས་རྒྱལ་ཁབ་ལུ་དགའ་གི་ཤ་ཆེ་འདི་གིས་ཕྱག་ཞུ་ནི་གི་ཏེ་གོ་སྐབས་འདུག་ག། འདི་ལུ་གཟིགས་ཏེ་གིས་སྦེ་ཚོགས་རྒྱན་གྱི་རྒྱབ་སྐྱོར་གནང་ད་པ་ཅིན་ཏེ་ང་བཅས་ར་གི་ད་དཔལ་ལྡན་འབྲུག་པའི་གི་ཏེ་སྲོག་ཤིང་བྱང་ཆུབ་སེམས་དཔའ་མིའི་རྣམ་པ་ལུ་བྱོན་གནང་མི་མི་དབང་མངའ་བདག་རིན་པོ་ཆེ་ཡབ་སྲས་གཉིས་ཀྱི་ཐུགས་བཞེད་དང་དགོངས་པ་ང་བཅས་ར་གི་རྒྱལ་ཁབ་ནང་ལུ་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་ད་ཞི་བདེ་དང་ད་རང་དབང་འབྱུང་ནི་གི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་དེ་ཚུ་ཐུགས་ཁར་བསྣམས་ཏེ་གིས་སྦེ་ཚོགས་རྒྱན་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན་ལགས། ལགས། ད་མཇུག་ར་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱིས་སྐར་མ་གཉིས་ཀྱི་མཇུག་བསྡུ་ནི་གོ་སྐབས་ལགས། མཇུག་ར་ད་ང་གིས་ག་ཅི་ཞུ་ནི་ཟེར་བ་ཅིན་ད་ང་བཅས་ནཱ་ག་ར་ཏེ་བཅའ་མར་གཏོགསཔ་ད་ལུ་ད་གཅིག་གིས་གཅིག་གིས་ད་ང་འདི་ད་མཐའ་འཁྱོལ་མི་ཚུགས་འོང་ཟེར་བཅའ་མར་གཏོགས་མི་མེན་ཟེར་ཞུ་ནི་ལགས། ག་ར་ད་ཁོ་ང་མི་དྲག་ག་ཟེར་ཞུ་སྦེ་ད་ག་ར་ང་བཅས་ཞིབ་ཆ་ར་ནཱ་སྡོད་དེ་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ང་གིས་ནཱ་ལུ་གསོལ་འདེབས་ཅིག་ག་ཅི་ཞུ་ནི་ཟེར་བ་ཅིན་མི་སེར་དམངས་གཙོ་གི་རིམ་ལུགས་ནང་ལུ་ད་གསོལ་འདེབས་ངོ་མ་ར་ང་གིས་ག་ཅི་སྨོ་ཟེར་བ་ཅིན་ད་ངན་ལྷད་ཀྱི་དབང་དུ་ཏེ་མ་པ་ལས་ར་བྱོན་མ་ད་ཟེར་ཞུ་ནི་སྦེ་ཨིན་ལགས། ད་ཕར་ལས་ནང་གསུག་རྐྱབ་ཤོབ་རྐྱབ་འཇིགས་སྐུལ་ལ་ཨ་ནི་སྦེ་འབད་འོང་པ་ཅིན་ཏེ་ཨ་ནི་གི་དབང་དུ་ཐོན་སྦེ་རང་གི་ལོ་ལྔ་གི་དབང་ཚད་ག་ར་འདྲན་འདྲ་སྦེ་གནང་སྟེ་ལགས། མངའ་བདག་རྒྱལཔོ་གིས་གསལ་ར་སྦེ་ཨ་ནི་འདི་ཕར་ལུ་བཙོང་མ་ད་ཟེར་ཞུ་ནི་སྦེ་ལགས། བདག་འཛིན་ལེགས་ཤོམ་སྦེ་འཐབ། ཚོགས་རྒྱན་འདི་བཙུགསཔ་ད་ལུ་དཀོན་མཆོག་གསུམ་དཔང་ལུ་བཙུགས་སྦེ་དཔང་བཞག་བཙུགས་སྦེ་གདམ་ངོ་ག་གིས་ཕན་ཐོགས་ག་གཞུང་ག་གིས་ཕན་ཐོགས་ག་ཨ་ནི་ལུ་གདམ་ཁ་རྐྱབ་སྦེ་བཙུགས་གནང་ཟེར་ཞུ་ནི་སྦེ་ལགས། ད་ག་དེམ་ཅིག་སྦེ་ནཱ་གི་ངན་ལྷད་ཀྱི་ཐོག་ལུ་ང་བཅས་ཀྱི་ཚོགས་རྒྱན་འདི་བཙོངམ་བཙོངམ་འབད་བ་ཅིན་ད་རིས་ཚོགས་ཐེངས་གསུམ་པ་རྐྱངམ་ཅིག་འགྱོ་བས་ལགས། ནངས་པ་གནངས་ཚེ་ལས་འབདཝ་ད་ལུ་ང་བཅས་མི་ཉམ་ཆུང་གི་བུ་ཚ་དང་ལྕོགས་གྲུབ་ག་དེ་ཅིག་ཡོད་དེ་འབད་ས་ཅི་རུང་ཡོན་ཏན་ག་དེ་ཅིག་ཡོད་དེ་འབད་ས་ཅི་རུང་ང་བཅས་མི་ཉམ་ཆུང་གིས་བཅའ་མར་གཏོགས་མི་ཚུགས་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་དེ་གིས་ཏེ་ཚོགས་རྒྱན་བཙུགསཔ་ད་ལུ་གནམ་མེད་ས་མེད་རིག་སྒྲིམ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས། ད་ད་རིས་ང་བཅས་ནཱ་བཀའ་ལུང་བསམ་མཁར་དབུ་རུང་གི་ད་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ཤེས་རབ་རྩེ་མཐོ་རིམ་སློབ་གྲྭ་གི་སྤྱི་དོན་ཁང་ནང་ལས་སྦེ་ཏེ་ ཏེ་ཕུལ་ནི་ཡོད་མི་འདི་ཏེ་ཨ་ནེམ་ཅིག་མཇུག་བསྡུ་ཡི་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ད་ནཱ་སྲིད་དོན་ཚོགས་པ་བཞི་གི་ངོ་ཚབ་བཞི་ནཱ་གི་དང་པ་ཅིག་དུས་ཚོད་ཁར་བྱོན། གཉིས་པ་ཟེརཝ་ད་ལུ་ང་བཅས་ཀྱིས་སྒྲིག་གཞི་བཟོ་སྟེ་ཡོད་མི་འདི་གུ་ལུ་ཏེ་ད་གནས་ཏེ་གི་སྦེ་ཏེ་ད་དེ་ལུ་གནས་ཏེ་གི་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ། དེ་བཟུམ་སྦེ་ར་ནཱ་ང་བཅས་ར་བཀའ་ལུང་བསམ་མཁར་དབུ་ཟུར་རོང་གི་ད་འདེམས་ཁོངས་ཀྱི་དེ་ནང་ལས་ཏེ་ད་མི་སེར་ལེ་ཤ་ར་ནཱ་སྤྱི་དོན་ཁང་ནང་ལུ་འཛོམས་ཏེ་གི་སྦེ་ད་ད་རེས་ཀྱི་འདེམས་ཁོངས་གྲོས་བསྡུར་གྱི་ལས་རིམ་དེ་ནང་ལུ་བཅའ་མར་གཏོགས་པར་བྱོན་གནང་ནུག་ལགས། མ་པ་ནཱ་བུ་ཁ་ཐུག་ལས་ག་ནི་གསུང་ནི་གི་གོ་སྐབས་ང་བཅས་ཀྱིས་མ་ཕུལ། ཨིན་དེ་ར་འབད་ཞུ་རུང་སྲིད་ཚོགས་གསུམ་སྲིད་ཚོགས་བཞི་གི་ཏེ་ངོ་ཚབ་ཚུ་ཁ་ཐུག་ལས་གསུང་ནི་བཅར་ནི་ཡོད་མི་འདི་ཚུ་ཏེ་ནཱ་བུ་གི་གདོང་ཁར་ཏེ་གསུང་ཡོད་མི་འདི་ལེགས་ཤོམ་སྦེ་ར་ཏེ་གསན་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ད་ཅི་ང་བཅས་ཀྱིས་དེ་བཟུམ་གྱི་ལས་རིམ་འཐབ་མི་འདི་ག་ཏེ་ར་འགོ་འདྲེན་འཐབ་སྟེ་སྦེ་ང་བཅས་ལས་རིམ་ཕུལཝ་ད་ལུ་ང་བཅས་འགོ་འདྲེན་འཐབ་མི་ཚུ་ཁ་ཐུག་ལས་ཏེ་ཞུ་དོ་ལགས། ཐུགས་ཀྱི་དྲན་གསོ་སྦེ། ད་དེ་བཟུམ་གྱི་ལས་རིམ་འདི་ང་བཅས་ཀྱི་སྲིད་ཚོགས་བཞི་གི་ད་ངོ་ཚབ་བཞི་དེ་ལས་དེ་བཟུམ་ར་སྲིད་ཚོགས་བཞི་གི་ཁས་བླངས་དམ་བཅའ་འབད་རུང་འདྲ་ཁོང་རའི་གི་ལྟ་བ་གཞི་རྩ་འདི་ཚུ་ད་མི་སེར་ཚུ་ལུ་གསལ་རི་རི་སྦེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་འདེམས་ཁོངས་ལུ་གཞི་བཞག་སྟེ་འབད་རུང་འདྲ་རྒྱལ་སྤྱི་རྒྱལ་ཁམས་ལུ་གཞི་བཞག་སྟེ་འབད་རུང་འདྲ་ཏེ་དེ་ཚུ་ལེགས་ཤོམ་སྦེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་མི་སེར་ཚུ་གིས་འཛོལ་བ་དང་ནོར་བ་འཁྲུལ་བ་མེད་པར་ཞིནམ་ལས་ལེགས་ཤོམ་སྦེ་གདམ་ཁ་གནང་ཚུགས་ནི་གི་གོ་སྐབས་ཅིག་ཐོབ་ནི་འདྲས་མནོ་སྟེ་གི་སྦེ་ད་ང་བཅས་ཀྱིས་དམིགས་དོན་འདི་བསྐྱེད་དེ་སྦེ་ལས་རིམ་དེ་སྦེ་ར་འགོ་འདྲེན་འཐབ་ཅི། དེ་འབདཝ་ལས་བརྟེན་ཏེ་སྦེ་མི་སེར་ག་ར་མཁྱེན་པའི་གི་བརྡ་ཨིན། མི་སེར་ག་ར་མཁྱེན། ཏེ་དེ་འབདཝ་ལས་བརྟེན་ཏེ་སྦེ་ཚོགས་རྒྱན་ཕུད་རྡོག་གཅིག་ཡོད་མི་འདི་ལེགས་ཤོམ་སྦེ་ཏེ་ད་ཐུགས་བཞེད་གནང་སྟེ་སྦེ་ལེགས་ཤོམ་སྦེ་ཏེ་གདམ་ཁ་གནང་སྟེ་སྦེ་འགོ་ཐོག་བཙག་འཐུ་གི་ནང་ལུ་ཏེ་བཅའ་མར་གཏོགས་ཏེ་སྦེ་ཏེ་ད་མཛད་གནང་འོང་མནོ་བའི་རེ་བ་སྦོམ་སྦེ་ར་ཡོད། ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ང་བཅས་ཁ་ཐུག་ལས་བཀའ་དྲིན་དགའ་ཚོར་ཞུ་ནི་ལགས། བཀའ་དྲིན་ཆེ།